རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་གཞུང་གྲྭ་ཚང་གི་མཁན་འགོཔ་ཆུང་ཤོས་དང་ལམ་དཔོན་ཚུ་ལུ་བསྐོ་བཞག་གནང་སྟེ་བདའ་གནང་ཡི། དབང་འདུས་ཕོ་བྲང་དྭངས་ཆུ་ལས་སྐྱེས་ལོ་40ལང་མི་འཇིགས་མེད་འདི་མཁན་འགོཔ་ཆུང་ཤོས་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་གཞུང་གྲྭ་ཚང་གི་ལམ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞི་དགོན་པ་ལུ་བཅད་ཡོདཔ་ཨིན་མས། དེ་ལས་སྤ་རོ་བཙན་ཏོ་ལས་སྐྱེས་ལོ་43ལང་མི་རིན་ཆེན་འདི་གཞུང་གྲྭ་ཚང་གི་ལམ་དཔོན་གསརཔ་སྦེ་བསྐོ་བཞག་གནང་ནུག། ལམ་དཔོན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་བུ་འདྲེན་པའི་སློབ་དཔོན་ཅིག་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་རྣམ་རྒྱལ་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤེ་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དང་གཅིག་ཁར་ད་རེས་ཐིམ་ཕུག་ལུ་སྦེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། ཏེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་དེ་ཡོངས་གྲགས་ལུ་བང་ལ་དེཤ་གི་ཡབ་རྗེ་དང་པ་སྦེ་བརྩི་མཐོང་བསྐྱེདཔ་ཨིན་མས། འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་ཚབ་ཡང་ཨིན་མས། དེ་སྦེ་བང་ལ་དེཤ་གི་ཀི་དེབ་ཅིག་རྫོང་ཁ་ནང་སྐད་སྒྱུར་འབད་མི་དེ་འགོ་དང་པ་ཨིནམ་ད་སྐད་སྒྱུར་གྱི་ལཱ་ཚུ་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དེ་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། ཏེ་ཀི་དེབ་དེ་གིས་འབྲུག་དང་བང་ལ་དེཤ་གི་བར་ན་ལམ་སྲོལ་གྱི་མཉམ་འབྲེལ་ཚུ་ཧེང་སྐལ་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྫོང་ཁག་ལ་ལུ་ཅིག་ནང་ལུ་ཞི་གཡོགཔ་ལ་ལུ་ཅིག་ལུ་དམིགས་བསལ་གྱི་ངལ་གསོ་ཚུ་རྫོང་ཁག་གཞན་ཚུ་ནང་བཟུམ་སྦེ་བྱིན་མ་བཏུབ་པའི་གི་གནད་དོན་གྱི་ཐད་ཁར་སྟབས་མ་བདེཝ་ཚུ་སེལ་ཐབས་ལུ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་འོང་ཟེར་ཨིན་མས། ཏེ་རྫོང་ཁག་ཚུ་ནང་ལས་ཕར་ཞི་གཡོགཔ་ཚུ་ལུ་དམིགས་བསལ་གྱི་ངལ་གསོ་བྱིན་ནི་གི་དབང་ཆ་དེ་ལས་སྡེ་ཚུ་ཡི་མི་སྟོབས་ཚོགས་ཆུང་ལུ་ཡོདཔ་ཨིན་མས། ཨིན་རུང་ཞི་གཡོགཔ་ལ་ལུ་ཅིག་གིས་འབད་བ་ཅིན་རྫོང་ཁག་ནང་འཁོད་ལུ་ལམ་ལུགས་དེ་ཕྱོགས་མཚུངས་སྦེ་ལག་ལེན་མི་འཐབ་དོ་ཡོདཔ་ལས་ཁོང་ལ་ལུ་ཅིག་ཐབས་མེད་པར་དགོངསམ་ཞུ་དགོཔ་ཐོནམ་མས་ཟེར་ཨིན་མས། ད་ཅོག་ར་འཐདཔ་སྦེ་མ་ཐོབ་མི་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་འབད་ཏེ་ང་བཅས་ཀྱིས་ད་ཞི་གཡོག་ལྷན་ཚོགས་ལུ་ཏེ་ང་བཅས་ཀྱིས་སྙན་ཞུ་ཕུལ་འོང་ཟེར་ཞུ་ནི། ཞི་གཡོག་ལྷན་ཚོགས་ཀྱི་ལཱ་ཨིན། ཏེ་ཞི་གཡོག་ལྷན་ཚོགས་ལུ་ང་བཅས་ཀྱིས་སྙན་ཞུ་བསྐྱལ་འོང་ཟེར་ཞུ་ནི། བཏུབ་གོ་ཤིག། ནི་འབདཝ་ད་ལུ་སྟབས་མ་བདེཝ་སྦོམ་མེད་པ་ཅིན་ད་ང་བཅས་ཀྱིས་གསོལ་འདེབས་ཨིན། ལོ་གཉིས་འདི་ང་བཅས་ག་ར་གིས་རྩ་འགེངས་ཏེ་ཕྱག་ཞུ་གེ་ཟེར་ཞུ་ནི། རྒྱལ་ཁབ་ནང་ལུ་ད་སྟབས་མ་བདེཝ་ལེ་ཤ་ཡོད། སེལ་ཚུགས། འཆར་གཞི་བརྩམ་དོ། ཏི་རུ་མཁོ་སྒྲུབ་འབད་དོ། ང་བཅས་ཀྱིས་གཅིག་ཁར་སྦེ་འབད་ར་འབད་ཚུགས་ཟེར་ཞུ་ནི། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གི་འཕྲལ་ཁམས་ཅིག་ཁར་སྤ་རོ་ལས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་48ལུ་བཙོན་ཁྲིམས་ཚུ་བཀལ་ས་ལས་མི་ངོམ་16གིས་ཧེ་མ་གི་འཁྲུན་ཆོད་དེ་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡང་བཙོན་ཁྲིམས་ཕོག་མི་མི་ངོམ་གཅིག་ལུ་ཉེས་ཁྲིམས་ཁ་སྐོང་བཀལ་དགོཔ་སྦེ་མཐོ་གཏུགས་ཞུ་ནུག། དེ་ནང་སུ་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོད་མི་གི་གནད་དོན་ནང་ལུ་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་21ལྷགཔ་ཅིག་བཀལ་ཡོདཔ་མ་ཚད་རྩོད་གཞི་དེ་ནང་ལུ་འབྲེལ་བ་ཡོད་མི་གཞན་མི་48ལུ་ཡང་བཙོན་ཁྲིམས་ཚུ་བཀལ་ཡོདཔ་ཨིན་མས། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཁྲུན་ཆོད་གནང་བའི་ཤུལ་ཕ་ཇོ་དངོས་གྲུབ་ཀྱིས་ཁོ་ལུ་ནང་གསུག་སྤྲོད་མི་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོད་པའི་ཉེས་འཛུགས་བཀལ་མི་ཚུ་གི་ཐད་ཁར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། དེ་ཡང་ཕ་ཇོ་དངོས་གྲུབ་ཀྱིས་ཁོ་ལུ་བཙོན་ཁྲིམས་བཀལ་མི་གི་ཚབ་ལུ་ཁྲིམས་ཐིག་ཕུལ་ཆོག་པའི་ཟེར་གནང་དགོ་པའི་ཞུ་བ་ཕུལ་ནུག། ད་རུང་ཕ་ཇོ་དངོས་གྲུབ་ཀྱིས་མཐོ་གཏུགས་ཞུ་ཡིག་དེ་ནང་དངུལ་ཁང་ནང་ལཱ་འབད་མི་ཚུ་ལུ་ཏི་རུ་བྱིན་མི་ཚུ་ནང་གསུག་སྦེ་མེན་པར་སྐྱི་བཅུག་བཅུགཔ་ཨིན་ཟེར་བཀོད་ནུག། དེ་བཟུམ་སྦེ་ཕུན་ཚོགས་གླིང་འབྲུག་གི་དངུལ་ཁང་ནང་ལས་སྐྱིན་འགྲུལ་ལེན་པའི་སྐབས་ས་ཡིག་རྫུན་མ་རྐྱབ་ཡོད་པའི་ཉེས་བྱ་བཀལ་མི་དེ་གི་ཐད་ཁར་ཡང་སྒྲུབ་བྱེད་བསྐྱར་ཞིབ་གནང་དགོཔ་སྦེ་ཨིན་མས། ད་རུང་ཁོ་གིས་ས་ཡིག་རྫུན་མ་རྐྱབ་ཡོད་པའི་ཉེས་བྱ་ཕོག་མི་གི་ཐད་ཁར་ཡང་ས་ཆ་དེ་ཁོ་ར་གི་ཉོ་ཉོཝ་ཨིནམ་མ་ཚད་ས་ཡིག་ཇོ་བདག་ཚུ་གིས་ཁོ་ལུ་ཉོགས་བཤད་ག་ནི་ཡང་བཀོད་བཀོདཔ་མེདཔ་ལས་ས་ཆ་དེ་གཏའ་མ་སྦེ་ལག་ལེན་འཐབ་ནི་གི་དབང་ཚད་ཁོ་ལུ་ཡོད་ཟེར་ཨིན་མས། དེ་གུ་ཕ་ཇོ་དངོས་གྲུབ་ཀྱིས་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཞུང་བཞེས་འབད་དེ་ཡོད་མི་སྣུམ་འཁོར་མ་ཧིན་དྲ་བ་ལ་ཛོ་ཊརཀ་གཉིས་ཀྱི་གོང་ཚད་ལྷག་ལུས་དེ་ཡང་ཁོ་ལུ་ཐོབ་ཐང་ཡོད་ཟེར་ཨིན་མས། དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དགོ་མི་དེ་ཡང་སྣུམ་འཁོར་མ་ཧིན་དྲ་བ་ལ་ཛོ་ཊརཀ་གཉིས་དེ་འབྱུང་ཁུངས་གསང་ནིའི་དོན་ལས་བཙོན་ཁྲིམས་ཕོག་ཡོད་མི་རྡོ་རྗེ་དབང་ཕྱུག་གི་སྤུན་ཆ་ཚུ་གི་མིང་ཐོག་གུ་རྐྱབ་སྟེ་འདུག་ཟེར་ཨིན་མས། འབྲུག་གི་དངུལ་ཁང་ནང་ལཱ་འབད་མི་རྡོ་རྗེ་དབང་ཕྱུག་ལུ་ནང་གསུག་དང་ཡིག་ཚང་གི་ཚུལ་མིན་བྱ་སྤྱོད་ལུ་བརྟེན་བཙོན་ཁྲིམས་ལོ་6དང་ཟླཝ་11བཀལ་ཡོདཔ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་ཁོ་ལུ་དངུལ་འཛོལ་གྱི་ཉེས་ཁྲིམས་ཡང་ཕོག་དགོཔ་འདུག་ཟེར་མཐོ་གཏུགས་ཞུ་ནུག། ཨིན་རུང་རྡོ་རྗེ་དབང་ཕྱུག་གིས་ཁོ་ལུ་ཏི་རུ་བྱིན་ཡོད་མི་གི་ཐད་ཁར་དངུལ་དེ་སྐྱི་བཅུག་ཨིན་པའི་ཁར་ཏི་རུ་དུམ་གྲ་ཅིག་ལོག་སྤྲོད་དེ་ཡོད་པའི་ཞུ་བ་ཕུལ་ནུག། དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་ལས་བདེ་སྐྱིད་དང་འཆི་མེད་ལྷ་སྒྲོན་ལུ་ནང་གསུག་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་ཡིག་ཆ་རྫུན་མ་བཟོ་བའི་ཉེས་པ་ལུ་བཙོན་ཁྲིམས་ལོ་3ལས་5གི་བར་ན་ཕོག་ཡོདཔ་ད་ཁོང་གཉིས་ཀྱིས་ཡང་མཐོ་གཏུགས་ཞུ་སྟེ་འདུག། དེ་ཡང་བདེ་སྐྱིད་ཀྱིས་མོ་གིས་ཕ་ཇོ་དངོས་གྲུབ་ལས་ཐོབ་མི་མ་དངུལ་དེ་ནང་གསུག་ལེན་ལེནམ་མེན་པར་སྐྱི་བཅུག་ཨིནམ་སྦེ་བཀོད་ཡོདཔ་ད་ཕ་ཇོ་དངོས་གྲུབ་ཀྱིས་འཛིན་དབང་གི་ཡིག་ཆ་བྱིན་མི་དེ་ཡང་ཁྲིམས་ཀྱི་བཀའ་རྒྱ་དང་དངུལ་ཁང་གི་བཀོད་རྒྱ་ཚུ་དང་འཁྲིལ་ཏེ་བྱིན་བྱིནམ་ཨིན་ཟེར་བཀོད་ནུག། དེ་བཟུམ་སྦེ་འཆི་མེད་ལྷ་སྒྲོན་གྱིས་ཡང་ཕ་ཇོ་དངོས་གྲུབ་ཀྱིས་མོ་གི་དངུལ་ཁང་གི་རྩིས་ཁྲ་ནང་ཏི་རུ་བཙུགས་མི་དེ་མོ་གིས་མ་ཤེསཔ་སྦེ་བཙུགས་ཡོདཔ་ལས་ནང་གསུག་གི་གྲངས་སུ་མི་ཚུད་ཟེར་ཨིན་མས། ད་རུང་མོ་གིས་སྐྱིན་འགྲུལ་བདའ་འདེད་ཡིག་ཚང་ལས་སྙན་ཞུ་བཏོན་ནི་དེ་མོ་ལུ་དབང་ཚད་མེད་ཟེར་ཨིནམ་ད་ལག་ཁྲམ་སྤོ་སོར་དེ་ཡང་འབྲེལ་བ་ཡོད་པའི་དངུལ་ཁང་ཚུ་ལས་གནང་བ་ལེན་ཁྲོམ་སྡེ་འཛིན་སྐྱོང་ཡང་གྲལ་ཁར་བཙུགས་ཏེ་འབད་འབདཝ་ཨིན་ཟེར་བཀོད་ནུག། དེ་ཕུན་ཚོགས་གླིང་དྲུང་ཁག་ནང་ལས་བསོད་ནམས་རབ་རྒྱས་དང་ལྷ་མོ་སྒྲོལ་མ་གཉིས་ལུ་བཙོན་ཁྲིམས་ལོ་2ལྷགཔ་རེ་བཀལ་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། གནས་སྐབས་ཁྲིམས་ཁྲི་གིས་ཁོང་གཉིས་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་དངུལ་ཀྲམ་600,000་རེ་གཞུང་ལུ་ལོག་བཏབ་དགོ་པའི་བཀའ་གནང་ཡོདཔ་ཨིན་མས། ཁོང་འགོ་དཔོན་གཉིས་ཀྱིས་ཕ་ཇོ་དངོས་གྲུབ་ལས་དངུལ་ཀྲམ་400,000་རེ་ལེན་ཡོདཔ་ཨིན་མས། བསོད་ནམས་རབ་རྒྱས་ཀྱིས་ཁོ་ལུ་ཏི་རུ་སྤྲོད་མི་དེ་ཡང་ཁོ་གིས་ཡིག་ཚང་གི་དུས་ཚོད་ཁར་ལཱ་འབད་ཡོད་མི་གིས་མེན་པར་ཡིག་ཚང་གི་དུས་ཚོད་མེན་མི་ནང་ལཱ་འབད་མི་དེ་གིས་ཨིནམ་སྦེ་མཐོ་གཏུགས་ཞུ་ནུག། དེ་བཟུམ་སྦེ་ལྷ་མོ་སྒྲོལ་མ་གིས་ཡང་མོ་ལུ་ཏི་རུ་བྱིན་མི་དེ་ཞལ་འདེབས་སྦེ་བྱིན་ཡོདཔ་ལས་ཁོང་དྲུང་ཁག་གི་ལཱ་འབད་མི་གཉིས་ཆ་ར་གིས་ཕ་ཇོ་དངོས་གྲུབ་དང་འབྲེལ་བའི་ལཱ་ཚུ་ལམ་ལུགས་དང་འཁྲིལ་ཏེ་ར་འབད་ཡོདཔ་ཨིན་མས། དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་མི་ཅིག་འབྲུག་གོང་འཕེལ་དངུལ་ཁང་ནང་ལས་རྟ་མགྲིན་རྡོ་རྗེ་ཨིནམ་ད་ཁོ་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་2དང་ཟླཝ་5ཕོག་ནུག། ཁོ་གིས་འབད་བ་ཅིན་ཕ་ཇོ་དངོས་གྲུབ་ཀྱིས་དངུལ་ཀྲམ་100,000ལེན་མི་དེ་ནང་གསུག་སྦེ་མེན་པར་དངུལ་ལོར་གསརཔ་དང་གཅིག་ཁར་སོར་ཡོདཔ་ཨིནམ་ད་དེ་གི་དོན་ལས་སྒྲུབ་བྱེད་ཁ་སྐོང་ཡང་ཡོདཔ་ཨིན་མས། དེ་ལས་ཁྲིམས་སྲུང་འགག་པ་ཐུབ་བསྟན་ཆོས་བཟང་དང་ཀརྨ་འཕྲིན་ལས་གཉིས་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་ལོ་ཕྱེད་དང་གཉིས་ལྷགཔ་ཅིག་ལས་ལོ་5མ་ལངམ་ཅིག་གི་བཙོན་ཁྲིམས་ཕོག་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། དེ་ཡང་ཐུབ་བསྟན་ཆོས་བཟང་གིས་འབད་བ་ཅིན་ཁོ་དང་ཕ་ཇོ་དངོས་གྲུབ་ཀྱི་བར་ན་ཏི་རུ་གི་འབྲེལ་བ་ཡོད་མི་དེ་ཁོ་གིས་ཕ་ཇོ་དངོས་གྲུབ་ལུ་བའིཀ་ཅིག་བཙོང་ཡོད་མི་གི་རིན་མ་གཏོགས་གཞན་མི་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ཀརྨ་འཕྲིན་ལས་ཀྱིས་ཁོ་གིས་ཕ་ཇོ་དངོས་གྲུབ་ལས་ཏི་རུ་ལེན་ཡོད་མི་དེ་སྐྱི་བཅུག་འབདཝ་ལས་ཡིག་ཚང་གི་བྱ་སྤྱོད་ལས་འགལ་བའི་ཉེས་པ་མེད་ཟེར་བཀོད་ནུག། དེ་ལས་འབྲུག་གི་དངུལ་ཁང་ནང་ལཱ་འབད་མི་ཀརྨ་འོད་ཟེར་ལུ་ཡིག་ཚང་གི་རྒྱ་ཆད་ལས་འགལ་བའི་ཉེས་པ་ལུ་བཙོན་ཁྲིམས་ལོ་གཅིག་དང་ཟླཝ་གསུམ་ཕོག་ཡོདཔ་ད་ཁོ་གིས་མཐོ་གཏུགས་ཞུ་མི་ནང་ཁོ་ལུ་ཉེས་ཁྲིམས་བཀལ་མི་ཚུ་ཁྲིམས་ལུགས་དང་འཁྲིལ་ཏེ་མེན་པས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་ནག་རྡོར་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་བརྒྱད་དང་ཟླཝ་ལྔ་ཕོག་ཡོདཔ་ད་དེ་ནང་ལས་ལོ་ཕྱེད་དང་བཞི་ཉེས་ཅན་གྱི་དབྱེ་རིམ་དང་ལྷག་ལུས་དེ་ཁྲིམས་མཐུན་ཕུལ་ཆོགཔ་སྦེ་ཨིན་མས། ཁོ་གིས་མཐོ་གཏུགས་ཞུ་མི་དེ་ཡང་སྒྲུབ་བྱེད་ཚུ་བཏོན་ཏེ་འབད་རུང་ཏི་རུ་གི་གྱངས་ཁ་དེ་ནང་སོ་ལེན་ཡོད་མི་གི་གྲས་ལས་མ་གཏོགས་པས་ཟེར་ཨིནམ་ད་དབང་འཛིན་གྱི་ལམ་ལུགས་ནང་གནས་སྡུད་ཐོ་བཀོད་དེ་ཡང་སྣུམ་འཁོར་ཉོ་བཙོང་འཐབ་མི་ཚུ་གིས་ཡིག་ཆ་བྱིན་མི་གུ་གཞི་བཞག་སྟེ་འབད་འབདཝ་ཨིན་ཟེར་བཀོད་ནུག། དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལཱ་འབད་མི་གནས་བརྟན་ཚེ་རིང་གིས་ཁོ་ལུ་ཉེས་འཛུགས་བཀལ་མི་ཚུ་འབད་འབདཝ་མེན་ཟེར་མཐོ་གཏུགས་ཞུ་ཡོདཔ་ད་བསོད་ནམས་དར་རྒྱས་ཀྱིས་ཁོ་གིས་སྣུམ་འཁོར་གྱི་ཉེན་བཅོལ་ཚུ་ཡིག་ཆ་དང་འཁྲིལ་ཏེ་བཙུགས་ཡོད་རུང་དེ་ལས་ཚུར་ཡིག་ཆ་བསྐྱར་གསོ་མ་འབད་ཟེར་ཨིན་མས། བཙོན་ཁྲིམས་ཕོག་མི་སྒེར་གྱི་མི་ངོམ་12ཀྱི་གྲས་ལས་ཀརྨ་བསྟན་འཛིན་དང་འཇིགས་མེད་ཀྱིས་ཡང་མཐོ་གཏུགས་ཞུ་ནུག། ཀརྨ་བསྟན་འཛིན་གྱིས་བཀོད་མི་ནང་ཁོ་གིས་སྐྱིན་འགྲུལ་གྱི་ཡིག་ཆ་ཚུ་ས་ཡིག་རྐྱབ་ཡོདཔ་ལས་རྫུན་མའི་ཉེས་འཛུགས་ཕོག་དགོཔ་མེད་ཟེར་ཨིནམ་ད་ཁོ་རའི་ཧོངས་ལས་ཁྲིམས་དོན་ལུ་ཞུ་མི་ཚུ་བདེན་པ་ཡོད་ཟེར་ཨིན་མས། དེ་ལས་འཇིགས་མེད་ཀྱིས་འབད་བ་ཅིན་ཁོ་གིས་ཡིག་ཆ་གི་ལཱ་ཚུ་ཡང་ཕ་ཇོ་དངོས་གྲུབ་ཀྱིས་སླབ་བཞིན་དུ་འབད་ཡི་ཟེར་ཨིནམ་ད་དེ་ཡང་ཁོ་གིས་ས་དེ་ཧེ་མ་ལས་ཉོ་ཚར་ནུག་ཟེར་ཨིན་མས། རྫུན་མའི་ཉེས་འཛུགས་ཕོག་མི་རྩེ་རྒྱལ་གྱིས་ཡང་མཐོ་གཏུགས་ཞུ་ཡོདཔ་ད་དེ་ཡང་ཁོ་གིས་འབད་བ་ཅིན་ཁྲིམས་ཀྱི་འདུན་ས་ལུ་ཞུ་བ་ཕུལ་མི་ཚུ་བདེན་པ་ཨིནམ་མ་ཚད་དེ་བཟུམ་རྩོད་རྙོག་ཚུ་ཡོད་པའི་སྐོར་ལས་ཤེས་ར་མ་ཤེས་ཟེར་ཨིན་མས། མཐོ་གཏུགས་ཞུ་ནིའི་ཚེས་གྲངས་མཇུག་འདི་གཟའ་སྤེནམ་གྱི་ཚེས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་དང་དབུས་ཕྱོགས་ལུ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་2པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་12དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336 454དང་ཀླད་ཀོར་2336 523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ཅང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4ཀླད་ཀོར་27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟན་ཐོག་ལས་རྩེ་ནི་འདི་ཁག་ཆེ། འདི་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the children. འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་ཟློས་གར་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧེ་མ་གི་གཟའ་ཉི་མའི་ཚེ་རྒྱ་གར་གྱི་བློན་ཆེན་ལུ་མངའ་བདག་དཔལ་གྱི་འཁོར་ལོ་གི་རྟགས་མ་འདི་གནང་ཡི། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ལྷགཔ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་ནང་གྲལ་བཞུགས་གནང་ཡི། རྒྱ་གར་གྱི་བློན་ཆེན་གྱིས་འབྲུག་ལུ་ལོ་ལྔའི་འཆར་གཞི་13པའི་གི་དོན་ལུ་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཧེ་མ་གི་གཟའ་ཉིམ་ལུ་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་ལུ་རྒྱལ་ཁབ་ནང་ལུ་རྟགས་མ་མཐོ་ཤོས་ཅིག་ཨིན་མི་མངའ་བདག་དཔལ་གྱི་འཁོར་ལོ་གི་རྟགས་མ་འདི་གནང་ཡི། སྤྱི་ལོ་2021 གི་རྒྱལ་ཡོངས་དུས་ཆེན་སྐབས་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་ལུ་མངའ་བདག་དཔལ་གྱི་འཁོར་ལོའི་རྟགས་མ་གནངམ་ཨིནམ་སྦེ་གསུངས་ཡོདཔ་ཨིན། ཏེ་ད་རིས་རྟགས་མ་མངོན་སུམ་སྦེ་གནང་ས་ལུ་མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ན་རེན་དྲ་མོ་དི་འདི་ཁྱད་དུ་འཕགས་པའི་དབུ་ཁྲིདཔ་བཟངམ་ཅིག་ཨིནམ་མ་ཚད་འབྲུག་རྒྱལ་ཁབ་ཀྱི་མཉམ་རོགས་མཐུན་ཤོས་ཅིག་ཨིན་ཟེར་གསུངས་ཡི། ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་དོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། རྟགས་མ་ཞུ་གནང་མི་དང་འབྲེལ་བློན་ཆེན་ན་རེན་དྲ་མོ་དི་གིས་དེ་སྦེ་རྒྱལ་ཁབ་གཞན་མི་ཅིག་གིས་དེ་བཟུམ་མའི་གཟེངས་བསྟོད་ཀྱི་ངོས་འཛིན་གནང་མི་དེ་ལུ་དམིགས་བསལ་གྱི་ཁག་ཆེ་དང་སྐལ་བ་བཟང་ཨིན་ཟེར་ཨིན་མས། རྟགས་མ་དེ་གིས་འབྲུག་དང་རྒྱ་གར་གྱི་མཐུན་ལམ་དེ་ཧེང་སྐལ་ར་དར་ཞིང་རྒྱས་ནི་གི་བརྡ་སྟོནམ་ཨིན་ཟེར་གསུངས་ཡི། मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। कदरिंछे, ताशी देले। རྟགས་མ་གནང་ས་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡི། རྟེན་འབྲེལ་དེ་ཁར་ལུ་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་དང་སྐུ་མགྲོན་དེ་ལས་སློབ་ཕྲུག་སྟོང་ཕྲག་ལས་བཅད་མི་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། དེ་ཁར་ལུ་རྒྱ་གར་གྱི་བློན་ཆེན་འབྲུག་ལུ་བྱོན་པའི་དགའ་ཚོར་ལུ་འབྲུག་པའི་ལམ་སྲོལ་དང་ཧིན་དི་དང་གུ་ཇ་ར་ཏི་གི་དམིགས་བསལ་སྤྲོ་སྟོན་གྱི་ལས་རིམ་ཚུ་ཡང་སྤྱན་འབུལ་ཕུལ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ལྷགཔ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་ནང་དབུ་བཞུགས་མཛད་གནང་ནུག། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་མོ་ཧ་མད་ཤ་ཧ་བུ་དིན་དང་བློན་ཆེན་ཤེག་ཧ་སི་ན་དང་གཅིག་ཁར་སྤྱི་ལོ་1971ལུ་བང་ལ་དེཤ་ལུ་དམག་རྐྱབ་པའི་སྐབས་ཚེ་འདས་ཚུ་གི་དོན་ལུ་གུས་འདུད་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་བང་ལ་དེཤ་ལུ་སེ་ཝར་རྒྱལ་ཡོངས་རྗེས་དྲན་ནང་དམིགས་བསལ་གྱི་སྐུ་མགྲོན་སྦེ་ཨིན་མས། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་དང་བློན་ཆེན་དང་གཅིག་ཁར་མེ་ཏོག་གི་ཕྲེང་བ་ཡང་ཕུལ་གནང་ནུག། ད་རུང་མི་དབང་མཆོག་གིས་རྒྱལ་ཡོངས་རྗེས་དྲན་གྱི་ཐང་ཚུ་ནང་ཤིང་གི་ལྕངམ་བཙུགས་གནང་བའི་ཁར་སྤྱི་ལོ་1984ལུ་མི་དབང་འབྲུག་རྒྱལ་བཞི་པ་མཆོག་བང་ལ་དེཤ་ལུ་གཞུང་དོན་གྱི་གཟིགས་སྐོར་ནང་བྱོན་པའི་སྐབས་བཙུགས་གནང་མི་གི་ཤིང་དེ་ཡང་གཟིགས་ཞིབ་གནང་ཡི། དེ་ལས་ཕྱི་རུ་ཁམས་བང་ལ་དེཤ་གི་སྲིད་འཛིན་མོ་ཧ་མད་ཤ་ཧ་བུ་དིན་གྱིས་གཞུང་དོན་གྱི་སྲིད་འཛིན་གྱི་གཟིམ་ཅུང་ནང་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་ཕྱི་རུ་གི་ཚོགས་ཡང་དྲངས་ཡོདཔ་ད་དེ་སྒང་བློན་ཆེན་ཤེག་ཧ་སི་ན་གིས་ཡང་གྲལ་བཞུགས་གནང་ནུག། ཏེ་དྲོ་པ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཤེག་ཧ་སི་ན་རྒྱལ་ཡོངས་གཤག་བཅོས་སྤེལ་ཁང་ནང་ལུ་གཟིགས་ཞིབ་གནང་ཡོདཔ་ཨིན། ད་རུང་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་རྩིས་ཏེ་གསོ་བའི་ལས་སྡེ་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ལས་མི་དབང་མཆོག་གིས་ཧ་པ་གཤག་བཅོས་འབད་བའི་སྒང་ཡོད་མི་ནདཔ་ཀརྨ་སྒྲོལ་མ་དང་གཅིག་ཁར་ཡང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་དང་མི་དབང་རྒྱལ་བཙུན་དེ་ལས་མི་དབང་རྒྱལ་སྲས་དང་མི་དབང་རྒྱལ་སྲསམོ་ཚུ་ཌཱ་ཀ་ལུ་བཞུགས་པའི་སྐབས་ལུ་ཇ་མུ་ན་མགྲོན་ཁྱིམ་ནང་ལུ་བློན་ཆེན་ཤེག་ཧ་སི་ན་དང་བློན་ཆེན་གྱི་བཟའ་ཚང་ཚུ་དང་གཅིག་ཁར་མཇལ་འཕྲད་གནང་སྟེ་གསུང་གྲོས་ཚུ་མཛད་གནང་ནུག། དེ་དང་གཅིག་ཁར་བང་ལ་དེཤ་གི་བློན་ཆེན་ཤེག་ཧ་སི་ན་གིས་བློན་ཆེན་གྱི་གོ་གནས་ནང་བཞུགས་པའི་སྐབས་ལུ་འབྲུག་ལུ་ཚར་གསུམ་བྱོན་ཡོདཔ་ད་བློན་ཆེན་གྱི་གཟིགས་སྐོར་མཇུག་དེ་ར་སྤྱི་ལོ་2017ལུ་བྱོན་ཡོདཔ་ཨིན་མས། ཏེ་བང་ལ་དེཤ་གི་མི་དབང་འབྲུག་རྒྱལ་གསུམ་པ་མཆོག་གིས་བང་ལ་དེཤ་རྒྱལ་ཁབ་ཀྱི་རང་དབང་རང་བཙན་གྱི་དོན་ལས་རྒྱབ་སྐྱོར་དང་མཐུན་ལམ་མཛད་གནང་མི་ལུ་སྤྱི་ལོ་2012ལུ་མི་དབང་ཞིང་གཤེགས་མཆོག་ལུ་Bangladesh Liberation War Honour གི་ངོས་འཛིན་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་མི་དང་འབྲེལ་ཏེ་སྦེ་འབྲུག་དང་བང་ལ་དེཤ་གི་བར་ན་ལུ་གོ་བརྡ་གི་ཆིངས་ཡིག་བཞི་གུ་མཚན་རྟགས་བཀོད་གནང་ནུག། དེ་བཟུམ་སྦེ་བང་ལ་དེཤ་གི་དྲུང་འཚོ་གི་སྦྱོང་བརྡར་འབད་བར་འགྱོ་མི་འབྲུག་པའི་སློབ་ཕྲུག་གི་གྱངས་ཁ་དེ་ཡང་ཡར་སེང་འབད་ཡོདཔ་ཨིན་མས། ད་རུང་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ལུ་ལྕོགས་གྲུབ་གོང་འཕེལ་གཏང་ནི་གི་ཐད་ཁར་མཉམ་འབྲེལ་ཡར་དྲག་གཏང་ནི་སྦེ་ཡང་ཞལ་འཆམ་བྱུང་ནུག། གོ་བརྡའི་ཆིངས་ཡིག་ཚུ་ཡང་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་དང་གསོ་བའི་མཉམ་འབྲེལ་འབད་ནི། དེ་ལས་བང་ལ་དེཤ་གི་ཁྲོམ་ཚོགས་ཀུ་རི་གྲམ་ལུ་འབྲུག་པའི་དམིགས་བསལ་གྱི་དཔལ་འབྱོར་ལྟེ་བ་གཞི་བཙུགས་འབད་ནི་དང་བང་ལ་དེཤ་གི་རྒྱལ་ཡོངས་ཉོ་སྤྱོད་དབང་ཆ་ཉེན་སྲུང་དང་འབྲུག་གི་དོ་འགྲན་དང་ཉོ་སྤྱོད་དབང་འཛིན་གྱི་མདོ་ཆེན་ཡིག་ཚང་གི་བར་ན་ཡང་གོ་བརྡའི་ཆིངས་ཡིག་ཚུ་ཨིན་མས། ད་རུང་འབྲུག་དང་བང་ལ་དེཤ་གི་བར་ན་ལམ་སྲོལ་མཉམ་འབྲེལ་གྱི་གན་ཡིག་དེ་ཡང་བསྐྱར་གསོ་གནང་ནུག། ཏེ་བང་ལ་དེཤ་གི་གསོ་བའི་མཐོ་རིམ་སློབ་གྲྭ་ཚུ་ནང་དྲུང་འཚོ་གི་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་གི་གྱངས་ཁ་20འབད་ས་ལས་30ལུ་ཡར་སེང་འབད་དེ་འདུག། དེ་ལས་རྒྱལ་ཁབ་གཉིས་ཀྱི་བར་ན་སྤྱི་གཡོགཔ་ཚུ་གི་ལྕོགས་གྲུབ་ཡར་དྲག་གཏང་ནི་གི་ཐད་ཁར་བང་ལ་དེཤ་གི་ཕྱི་འབྲེལ་ཞབས་ཏོག་སློབ་སྡེ་ནང་ལོ་ལྟར་བཞིན་དུ་ར་འབྲུག་པའི་ཕྱི་འབྲེལ་ཞབས་ཏོག་འགོ་དཔོན་གཉིས་ལུ་སྦྱོང་བརྡར་གྱི་གོ་སྐབས་བྱིན་ནི་སྦེ་ཁས་ལེན་འབད་དེ་ཡོདཔ་ཨིན་མས། དེ་བཟུམ་སྦེ་ཕྱི་འབྲེལ་ཞབས་ཏོག་སློབ་སྡེ་གིས་འབྲུག་ལུ་ཕྱི་འབྲེལ་སྲིད་སྐྱོང་སྦྱོང་བརྡར་ཁང་བཙུགས་ནི་ནང་ཡང་ཁག་ཆེ་བའི་རྒྱབ་སྐྱོར་འབད་ནི་སྦེ་ངོས་ལེན་འབད་དེ་འདུག། ད་རུང་བང་ལ་དེཤ་གིས་ལོ་ཨ་རྟག་ར་བང་ལ་དེཤ་གི་སོ་ནམ་ཞིབ་འཚོལ་ཚོགས་སྡེ་ནང་ཤོ་ཐེངས་གསུམ་སྦེ་འབྲུག་པའི་འགོ་དཔོན་བདུན་དང་10གྱི་བར་ན་དམིགས་བསལ་གྱི་སྦྱོང་བརྡར་བྱིན་ནི་སྦེ་ཁས་ལེན་འབད་དེ་འདུག། དེ་དང་གཅིག་ཁར་འཕྲུལ་རིག་གི་ལས་དོན་ནང་བང་ལ་དེཤ་ལུ་བཟོ་ཡོད་པའི་ལེབ་ཊོབ་དང་ཊེབ་ལེཊ་ཚུ་འབྲུག་པའི་སྤྱི་གཡོགཔ་ཚུ་གི་དོན་ལས་ཆོངམ་སྦེ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ལུ་བྱོན་པའི་གི་སྐབས་ལུ་རྒྱ་གར་གཞུང་གི་ཁ་ཐུག་ལས་འབྲུག་གི་ལོ་ལྔ་འཆར་གཞི་13པའི་གི་དོན་ལུ་རུ་པི་ཐེར་འབུམ་100གྲོགས་རམ་འབད་ནི་སྦེ་གསལ་བསྒྲགས་གནང་ཡི། ད་རུང་བློན་ཆེན་གྱིས་གསུངས་མི་ནང་ལུ་འབྲུག་རྒྱལ་ཁབ་དེ་སྤྱི་ལོ་2034ལས་འོང་འབབ་ཆེ་བའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་ཡུལ་ལུ་ཡང་རྒྱ་གར་གྱི་རྒྱལ་ཁབ་ཀྱི་ཧོངས་ལས་རྒྱབ་སྐྱོར་འབད་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་གནམ་གྲུ་དང་གྲུ་དེ་ལས་རེ་ལི་གིས་མ་དོ་བར་གཞི་རྟེན་མཐུན་རྐྱེན་དང་ནུས་ཤུགས་ལས་སྡེ་ཚུ་ནང་ཡང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་འོང་ཟེར་ཨིན་མས། हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग। ཨ་རྟག་བཟུམ་སྦེ་ར་འབྲུག་གཞུང་ལུ་ལོ་ལྔའི་འཆར་གཞི་13པའི་དོན་ལུ་གྲོགས་རམ་འབད་ནི། དེ་ཡང་རྒྱ་གར་གཞུང་གི་ཁ་ཐུག་ལས་ཤུལ་མའི་ལོ་ལྔ་གི་འཆར་གཞི་གི་དོན་ལས་རུ་པི་ཐེར་འབུམ་100བྱིན་ནི། རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་རྐྱངམ་ཅིག་མེན་པར་མི་སེར་དང་མི་སེར་གྱི་བར་ན་ཡང་ཡོདཔ་ཨིན། ཏེ་རྒྱ་འབྲུག་གཉིས་ཀྱི་བར་ན་ས་དང་ཆུ་དང་འབྲེལ་བའི་གནད་དོན་ཚུ་གིས་མ་དོ་བར་གནམ་སྟོང་གི་ཐད་ཁར་ཡང་མཉམ་འབྲེལ་ཚུ་འབདཝ་ཨིན། सीमित नहीं है। भूटान अब स्पेस में भी भारत का पार्टनर है। ད་རུང་བློན་ཆེན་ན་རེན་དྲ་མོ་དི་དང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐིམ་ཕུག་ལུ་གོ་བརྡ་གི་ཆིངས་ཡིག་ཁག་ལེ་ཤ་ཅིག་བརྗེ་སོར་འབད་ས་ལུ་དབུ་བཞུགས་མཛད་གནང་ཡི། ཏེ་རེ་ལི་གི་ལམ་མཐུད་འབྲེལ་དང་ན་གཞོན་དང་རྩེད་རིགས་ཀྱི་མཉམ་འབྲེལ་དེ་ལས་སོ་ནམ་དང་སྒོ་ནོར་ཚུ་རྩིས་ཏེ་གིས་སྦེ་གོ་བརྡ་གི་ཆིངས་ཡིག་ཁག་མ་འདྲཝ་ཚུ་ཡང་འབྲུག་དང་རྒྱ་གར་གྱི་ཕྱི་འབྲེལ་དྲུང་ཆེན་གཉིས་ཀྱི་བར་ན་བརྗེ་སོར་འབད་ནུག། གོ་བརྡའི་ཆིངས་ཡིག་ཚུ་གི་གྲས་ལས་གཅིག་འདི་རྒྱ་འབྲུག་གཉིས་ཀྱི་བར་ན་རེ་ལིའི་ལམ་མཐུད་འབྲེལ་འབད་ནི་འདི་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་ན་གཞོན་དང་རྩེད་རིགས་ཀྱི་ལས་དོན་ནང་མཉམ་འབྲེལ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་དེ་འདུག། དེ་ལས་སོ་ནམ་དང་སྒོ་ནོར་གྱི་ཐད་ཁར་རྒྱལ་ཁབ་གཉིས་ཀྱི་བར་ན་འཕྲུལ་རིག་དང་ཁྱད་རིག་གི་མཉམ་འབྲེལ་འབད་ནི་སྦེ་གོ་བརྡའི་ཆིངས་ཡིག་ཡང་བརྗེ་སོར་འབད་ཡོདཔ་ཨིན་མས། ད་རུང་གཞན་མི་གོ་བརྡའི་ཆིངས་ཡིག་ཚུ་ཡང་ནུས་ཤུགས་དང་ནུས་ཤུགས་ཉེན་སྲུང་གི་ཐབས་ལམ་དེ་ལས་རྒྱ་གར་ལས་འབྲུག་ལུ་སོ་ནམ་དང་འབྲེལ་བའི་མཐུན་རྐྱེན་བཀྲམ་ནི་ཚུ་ཨིན་མས། ཏེ་བཟའ་འཐུང་དང་སྨན་རིགས་རྒྱུན་སྐྱེལ་གྱི་ཐད་ཁར་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ལཱ་དང་ལས་རིམ་ཚུ་རྒྱ་གར་གྱི་བཟའ་འཐུང་ཉེན་སྲུང་གནས་ཚད་དབང་འཛིན་གྱིས་ངོས་འཛིན་འབད་ནི་གི་ཆིངས་ཡིག་དང་སྨན་རིགས་དང་འབྲེལ་བའི་ལས་དོན་ནང་ཡང་མཉམ་འབྲེལ་ཚུ་འབད་ནི་གི་ཆིངས་ཡིག་ཚུ་ཡང་བརྗེ་སོར་འབད་ནུག། དེ་བཟུམ་སྦེ་གཞན་མི་གོ་བརྡའི་ཆིངས་ཡིག་ནང་རྒྱལ་ཁབ་གཉིས་ཀྱི་བར་ན་ལཱ་ཚུ་མཉམ་འབྲེལ་སྦེ་འབད་ནི་དང་གནམ་སྟོང་གི་ལས་དོན་ནང་མཉམ་འབྲེལ་གྱི་དང་ལེན་འཆར་གཞི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་ཉི་མའི་ཚེ་ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་དེ་སྒོ་འབྱེད་མཛད་གནང་ཡི། ཏེ་ཉལ་ཁྲི་150ཤོང་པའི་གི་སྨན་ཁང་དེ་ཡང་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་དེ་སྤྱི་ལོ་2017ལས་གོ་རིམ་གཉིས་སྦེ་རྐྱབ་མི་དང་བསྟུན་དུས་ཅི་སྤྱི་ཟླ་གསུམ་པའི་ནང་མཇུག་བསྡུ་ནུག། ཏེ་སྨན་ཁང་གསརཔ་དེ་གིས་རྒྱལ་ཁབ་ནང་ཨའི་དང་ཨ་ལུ་དང་འབྲེལ་བའི་གསོ་བའི་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ཚུགས་ནི་ཨིནམ་མ་ཚད་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མ་ཤོང་བའི་དཀའ་ངལ་ཡང་སེལ་ཚུགས་ནི་ཨིན་མས། སྨན་ཁང་འདི་ནང་ལས་ཨ་ལུ་དང་མོ་ནད་དེ་ལས་ཨ་ལུའི་ཚབས་ཆེན་སྨན་བཅོས་ཚུ་བརྩིས་ཏེ་གནས་ཚད་དང་ལྡན་པའི་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་བྱིན་ནི་ཨིན་མས། ཏེ་སྤྱི་ལོ་2015ལུ་སྨན་ཁང་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་འདི་མི་དབང་རྒྱལ་བཙུན་མཆོག་གིས་བརྩི་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་ནུས་ཤུགས་མཉམ་འབྲེལ་གུ་མཉམ་འབྲེལ་གྱི་སྙན་ཞུ་བཏོན་མི་དང་འཁྲིལ་བ་ཅིན་རྒྱ་གར་དང་འབྲུག་གི་བློན་ཆེན་གཉིས་ཆ་ར་གིས་ནུས་ཤུགས་གུ་ལུ་མཉམ་འབྲེལ་འབད་མི་དེ་གིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་འབྱུང་ནི་གི་འོས་འབབ་ཡོད་མི་ལུ་ཁས་ལེན་འབད་དེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལུ་ནུས་ཤུགས་ཉེན་སྲུང་ཡོདཔ་སྦེ་བཟོ་ནི་དང་དཔལ་འབྱོར་ཡར་དྲག་བཏང་ནི་ལཱ་གཡོག་གི་གོ་སྐབས་བཟོ་ནི་དང་ཕྱིར་ཚོང་ཡར་དྲག་བཏང་ནི་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་དང་དངུལ་འབྲེལ་གྱི་ལྕོགས་གྲུབ་གོང་འཕེལ་བཏང་མི་དེ་གིས་དམིགས་ཡུལ་ཚུ་འགྲུབ་ཚུགས་ཟེར་བཀོད་དེ་འདུག། ད་རུང་རྒྱལ་ཁབ་གཉིས་ཀྱིས་ནུས་ཤུགས་ཀྱི་ལས་འགུལ་གསརཔ་དང་གློག་མེ་ཚོང་འབྲེལ་བརྒྱུད་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་ནི་ཨིན་མི་ནུས་ཤུགས་མཉམ་འབྲེལ་དེ་ཡར་དྲག་བཏང་ནི་གི་ཁས་ལེན་ཡང་འབད་ནུག། རྒྱ་འབྲུག་རྒྱལ་ཁབ་གཉིས་ཀྱི་མཉམ་འབྲེལ་སྙན་ཞུ་དང་འཁྲིལ་བ་ཅིན་བློན་ཆེན་གཉིས་ཀྱིས་གློག་མེ་འཕྲུལ་ཁང་དང་ཉིམ་དྲོད་ལས་བརྟེན་པའི་གློག་མེ་དེ་ལས་ཆུ་ལས་བརྟེན་པའི་ནུས་ཤུགས་བཏོན་ནི་ནང་མཉམ་འབྲེལ་འབད་ནི་གི་ཁས་ལེན་གནང་ནུག། ད་རུང་བློན་ཆེན་གྱིས་གནད་དོན་ལེ་ཤ་ཅིག་གུ་གསུང་གྲོས་གནང་ས་ལས་རྒྱ་གར་གཞུང་གི་ཧོངས་ལས་རྒྱ་གར་གྱི་དངུལ་འབྲེལ་གཙུག་སྡེ་ཚུ་ནང་ལས་མ་དངུལ་ཐོབ་ནི་ནང་ཁག་ཆེ་བའི་རྒྱབ་སྐྱོར་འབད་ནི་དང་ད་རེས་འབྲུག་ལུ་གློག་མེ་ལས་འགུལ་རྐྱབ་པའི་བསྒང་ཡོད་མི་དང་གསརཔ་རྐྱབ་ནི་སྦེ་ཡོད་མི་ཚུ་གིས་གློག་མེ་ཚོང་འབྲེལ་འཐབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་བྱུང་ནུག། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་གློག་མེ་བརྗེ་སོར་འདི་འཕྲོ་མཐུད་དེ་ར་འབད་ནི་གི་གནད་དོན་འདི་གུ་ལུ་ཡང་ཞལ་འཆམ་བྱུང་ཡོདཔ་ཨིན་མས། ཏེ་སྙན་ཞུ་འདི་ནང་ལུ་འབྲུག་ལུ་ནུས་ཤུགས་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་དོན་ལས་རྒྱལ་ཁབ་གཉིས་ཀྱི་བར་ན་བསྟུན་གྲོས་མ་ཆད་པར་འབད་ནི་དང་ས་མཚམས་བདའ་སྟེ་གློག་མེ་ཚོང་འབྲེལ་གྱི་ཐད་ཁར་ཡང་ཁྱད་དེ་ཡོདཔ་ཨིན་མས། དེ་དང་གཅིག་ཁར་ལུང་ཕྱོགས་ནུས་ཤུགས་ཀྱི་མཉམ་འབྲེལ་ཡར་དྲག་གཏང་ནིའི་དོན་ལས་ལྕོགས་གྲུབ་ཡར་དྲག་དང་སྲིད་བྱུས་དང་འཕྲུལ་རིག་གུ་བརྡ་དོན་བརྗེ་སོར་འབད་ནི་དེ་བཟུམ་སྦེ་ནུས་ཤུགས་ཡར་དྲག་གཏང་ནི་གི་འཕྲུལ་རིག་གོང་འཕེལ་དང་ཞིབ་འཚོལ་ཚུ་བརྒྱུད་དེ་ནུས་ཤུགས་ཡར་དྲག་གཏང་ནི་གི་གནད་དོན་གུ་ལུ་ཡང་ཞལ་འཆམ་བྱུང་ནུག། ད་རུང་བློན་ཆེན་གཉིས་ཀྱིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་པའི་མཉམ་འབྲེལ་གྱི་ལས་འགུལ་ཚུ་མགྱོགས་སུ་ཅིག་སྦེ་འབད་ནི་ལུ་ཁས་ལེན་གནང་ཡོདཔ་ཨིན། ཏེ་མཉམ་འབྲེལ་སྙན་ཞུ་དང་འཁྲིལཝ་ད་མེ་ག་ཝཊ་721འབད་མི་མང་སྡེ་ཆུ་གློག་མེའི་ལས་འགུལ་ལེགས་ཤོམ་སྦེ་མཇུག་བསྡུ་ཡོད་མི་དང་བསྟུན་ད་ལས་ཕར་གཞུང་གི་དབུ་ཁྲིདཔ་གཉིས་ཀྱིས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་གཉིས་པ་འདི་ཡང་དུས་ཅི་ལས་གཡོག་བཀོལ་ཚུགསཔ་སྦེ་འབད་ནི་གི་རེ་བ་འདུག། དེ་དང་གཅིག་ཁར་ད་ལས་ཕར་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེའི་ལས་འགུལ་དང་པའི་འཕྲུལ་རིག་དང་ཟད་འགྲོ་སྦོམ་སྦེ་མ་གནས་པའི་ཐབས་ལམ་ཚུ་གུ་ལུ་ཡང་གསུང་གྲོས་ཚུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དུས་ཅི་ན་གཞོན་གསེར་གྱི་རྟགས་མ་ཐེངས་16པའི་ནང་ལས་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ཀྱི་སློབ་ཕྲུག་གཡུ་སྒྲོན་ལ་སྐྱེས་མཚོ་མོ་གིས་རྒྱལ་ཁ་ཐོབ་ནུག། ད་ལས་ཕར་མོ་གིས་ཕྱིའི་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་ཐོབ་ནི་ཨིནམ་ད་ལས་རིམ་འདི་ནང་རྫོང་ཁག་20ནང་ལས་སློབ་ཕྲུག་80གིས་གྲལ་ཁར་གཏོགས་ནུག། ཏེ་གཟའ་ཉིམ་ལུ་མཐའ་དཔྱད་ཀྱི་ལས་རིམ་འདི་ནང་བློན་ཆེན་ཚེ་རིང་སྟོབས་རྒྱས་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། ལོ་ལྟར་གྱི་ལས་རིམ་ཅིག་ཨིན་མི་ན་གཞོན་གསེར་གྱི་རྟགས་མའི་ལས་རིམ་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་80ལྷགཔ་ཅིག་ཐིམ་ཕུག་ལུ་འཛོམས་ནུག། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་རྩེད་རིགས་དེ་ལས་བློ་རིག་དང་རིག་རྩལ་དེ་བཟུམ་སྦེ་བརྡ་དོན་སྤྲོད་ལེན་གྱི་རིག་རྩལ་ཚུ་བལྟ་ཞིབ་འབད་ཡོདཔ་ཨིན་མས། Special congratulations to this year's Golden Youth Award winner, Eden Lucky Tsomo. དུས་ཅི་ན་གཞོན་གསེར་གྱི་རྟགས་མ་འདི་ཨི་ཌེན་ལ་ཀི་མཚོ་མོ་གིས་ཐོབ་ཡོདཔ་ད་མོ་གིས་སླབ་མི་ནང་གྲུབ་འབྲས་དེ་སྦེ་ཐོན་མི་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་བཤད་ཅི། I did not even think that I stood a chance because I could see that every other nominees were equally competent. གཞན་མི་མཉམ་རོགས་ཚུ་ཡང་ལྕོགས་གྲུབ་ཅན་ཙང་ཙ་ར་འབདཝ་ལས་རྒྱལ་ཁ་འདི་ང་གིས་ཐོབ་འོང་ཟེར་རེ་བ་ར་མ་དེ། ལས་རིམ་འདི་ནང་འགྲན་བསྡུར་གྱི་དབྱེ་ཁག་ལེ་ཤ་ཡོདཔ་ལས་གྲལ་ཁར་གཏོགས་ཡོད་པའི་ངོས་འཛིན་གྱི་ལག་ཁྱེར་འདི་རྐྱངམ་ཅིག་ཐོབ་འོང་ཟེར་མནོ་ཡི། ཨིན་རུང་ད་རེས་རྒྱལ་ཁ་ཐོབ་ཡོདཔ་ལས་ལྟ་རྒྱ་མཐོང་རྒྱ་ཚུ་ཡར་དྲག་འགྱོ་ནི་ཨིནམ་མ་ཚད་མ་འོངས་པའི་ནང་ཡང་གོ་སྐབས་ལེགས་ཤོམ་ཚུ་ཐོབ་པའི་རེ་བ་ཡོད། I'm looking forward to greater opportunities in the future. དེ་དང་གཅིག་ཁར་བུམ་ཐང་ཏང་སློབ་གྲྭ་ལྟེ་བའི་སློབ་ཕྲུག་དཔལ་ལྡན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ད་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་སློབ་ཕྲུག་འཕྲིན་ལས་འོད་ཟེར་ཕུན་ཚོགས་ཀྱིས་ཨང་གསུམ་པ་ཐོན་ནུག། དེ་བཟུམ་སྦེ་པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་སློབ་ཕྲུག་ཐེག་མཆོག་བློ་གྲོས་ཀྱིས་ཨང་བཞི་པ་ཐོན་ཏེ་འདུག། ན་གཞོན་གསེར་གྱི་རྟགས་མ་འདི་སྤྱི་ལོ་2005ལུ་འགོ་བཙུགས་ཡོད་རུང་གཞུང་འབྲེལ་དུ་སྤྱི་ལོ་2008ལུ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ན་གཞོན་ཚུ་ལུ་ཤེས་ཡོན་གྱིས་མ་དོ་བར་གཞན་མི་གནད་དོན་ག་ཅི་གི་ཐད་ལས་འབད་རུང་ཁྱད་པར་གྱི་གྲུབ་འབྲས་ཚུ་སྟོན་ནི་ནང་སེམས་ཤུགས་བྱིན་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་རྒྱང་མཐོང་གི་རྒྱུན་ལམ་བརྟན་ཏོག་ཏོ་མེད་པའི་དཀའ་ངལ་འདི་གྲོང་གསེབ་ཀྱི་གཡུས་སྒོ་ནང་ལུ་སྡོད་མི་ཚུ་གིས་མ་དོ་བར་རྒྱལ་ས་ཐིམ་ཕུག་ལུ་སྡོད་མི་ཚུ་ལུ་ཡང་བྱུང་དོ་ཡོདཔ་ཨིན་མས། དེ་ཡང་གྲོང་གསེབ་གཡུས་སྒོ་ཚུ་ནང་ལས་ཕར་རྒྱང་མཐོང་གི་རྒྱུན་ལམ་གྱི་ཞབས་ཏོག་ཚུ་ཁྱབ་མ་ཚུགས་པར་ཡོདཔ་ད་ཁྲོམ་སྡེ་ཚུ་ནང་ལས་ཕར་འབད་བ་ཅིན་རྒྱང་མཐོང་གི་རྒྱུན་ལམ་འདི་འཕྲལ་འཕྲལ་ར་མེདཔ་སྦེ་འགྱོ་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་ཐོན་མི་ལུ་བརྟེན་ཏེ་སྦེ་མི་ཚུ་གིས་རྒྱང་མཐོང་ནང་ལས་ཕར་གནས་ཚུལ་དང་སྤྲོ་སྟོན་གྱི་ལས་རིམ་ཚུ་ལེགས་ཤོམ་སྦེ་བལྟ་མི་ཚུགས་པས་ཟེར་བཤད་ཅི། རྒྱང་མཐོང་གི་རྒྱུན་ལམ་མེད་པའི་སྒང་ལས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་སྡོད་མི་ཚུ་འཕྲལ་ཁམས་ཅིག་ཁར་རྒྱ་གར་གྱི་བློན་ཆེན་འབྲུག་ལུ་བྱོན་མི་གི་སྐོར་ལས་དང་དེ་བཟུམ་སྦེ་འཛམ་གླིང་རྒྱལ་ཁབ་ཚུ་ནང་གི་གནས་ཚུལ་ཁག་ཆེ་ཏོག་ཏོ་ཚུ་བལྟ་མ་ཚུགས་པར་ལུས་དོ་ཡོདཔ་ཨིན་མས། ཀེ་བཱལ་མེད་པར་ང་བཅས་ཊི་ཝི་ལའིན་མེད་པར་2 ཡར་ཅིག་འགྱོ་ཡི་ད་ལྟོ། 2 ཡར་འགྱོ་ཡི། ཏེ་ང་བཅས་ཀྱིས་ག་དེམ་ཅིག་ཁོང་ཚུ་ལུ་རི་ཀུ་ཨེསཊ་འབད་རུང་ང་བཅས་ཀེ་བཱལ་ལའིན་མིན་འདུག་ཟེར་སླབ་སྦེ་རི་ཀུ་ཨེསཊ་འབད་རུང་ཁོང་ཚུ་གིས་འགྱོ་མ་བྱིན། ད་ལྟོ་ཚུན་ཚོད་འགྱོ་མ་བྱིན་ལགས། ཀེ་བཱལ་མ་ལིག་གིས་སླབ་ན་ང་བཅས་ཀྱིས་ཏི་རུ་ཊའིམ་ནང་པེ་མེནཊ་མ་རྐྱབ་ཟེར་སླབ་སྟེ་ཨ་ནི་བཟུམ་ཡང་ ཁོང་ཚུ་གིས་ཨ་ནི་བཟུམ་རུ་མར་ཡང་འདུག། དེ་འབདཝ་ད་ང་བཅས་ཀྱིས་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་སྦེ་ཨིན་ལགས། ད་ཚུན་ཚོད། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་ཁོང་གིས་ལན་གསལ་ཅིག་ག་ནི་ཡང་མེད། ཏེ་ཁྲལ་བསྡུ་ཁྲལ་ཨིན་ཟེར་ཁྲལ་བསྡུ་འོང་ནི་མེད་སྦེ་སྦེ་ད་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། གནས་ཚུལ་བལྟ་ནི་དང་ཨ་ནི་ཚུ་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་བཟུམ་སྟབས་མ་བདེཝ་ཐོན་སྦེ་སྦེ་ཡོདཔ་ཅིག་ལོ་ངོ་གཅིག་ཧ་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་འཕྲལ་ཁམས་ཅིག་ཁར་ཁོང་གིས་ཨ་ནི་སེཊ་ཊོབ་བོགསི་ཟེར་མི་ཅིག་བཙུགས་སྦེ་སྦེ་ཏེ་ད་ད་རེས་ནངས་པ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་རྒྱལ་ས་ལུ་ཁྱིམ་ག་ར་ནང་ལས་ཕར་རྒྱང་མཐོང་གི་བརྒྱུད་ལམ་ཚུ་མཐུད་དེ་ཡོད་རུང་འཕྲལ་འཕྲལ་ར་བརྒྱུད་ལམ་ལེགས་ཤོམ་མེད་མི་དང་ཆད་འགྱོ་མི་དེ་གིས་མི་ཚུ་དབུགས་སྒམ་དགོཔ་ཐོན་དོ་ཡོདཔ་ཨིན་མས། ད་རུང་མི་ཚུ་གིས་བརྒྱུད་ལམ་ལེགས་ཤོམ་མེད་པར་ཟླ་རིམ་དངུལ་ཀྲམ་300་རེ་སྤྲོད་དགོ་མི་དེ་འོས་འབབ་ཅིག་མ་མཐོང་ཟེར་བཤད་ཅི། ཊི་ཝི་གི་བཟུམ་ཅིག་འབད་བ་ཅིན་འཕྲལ་འཕྲལ་སྐབས་ཏེ་ཏེ་ཨ་ནི་སིག་ནཱལ་འདི་ཚུ་བྱིན་མས། ཏེ་ཟ་རི་ཟི་རི་ཐོན་མས། ལེགས་ཤོམ་སྦེ་ཅིག་ཐོན་མི་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ག་ཅི་ལོ་ང་བཅས་ཀྱིས་ཟླཝ་མ་ཤུལ་ལས་འཕྲལ་འཕྲལ་སྐབས་ཉིནམ་གཅིག་སླབ་ད་ཁོང་གིས་བཏོག་འབག་སྦེ་ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་ཚུ་ནེཊ་ཀོམ་བྷུ་ཊཱན་གྱི་འཐུས་མི་ཚུ་ཡོདཔ་ཨིན་མས། ནེཊ་ཀོམ་བྷུ་ཊཱན་ཟེར་མི་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལས་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་ཚུ་ལུ་ཌི་ཇི་ཊལ་ཞབས་ཏོག་སྤྲོད་ནི་གི་ཆོག་ཐམ་འཆང་མི་ལས་སྡེ་ཅིག་ཨིན་མས། ཏེ་ནེཊ་ཀོམ་བྷུ་ཊཱན་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་ཁྱིམ་ཚུ་ཁ་སྟོང་སྟེ་སྦེ་ཡོདཔ་ལས་དེ་ཚུ་ནང་རྒྱང་མཐོང་གི་བརྒྱུད་ལམ་བཙུགས་ནི་གི་དོན་ལས་ཟད་འགྲོ་སྦོམ་གནས་ནི་ཨིན་མི་ལུ་བརྟེན་རྒྱང་མཐོང་གི་ཞབས་ཏོག་བྱིན་མི་ཚུ་གིས་ཞབས་ཏོག་ཚུ་བྱིན་མ་ཚུགས་པར་འདུག་ཟེར་ཨིན་མས། Due to weather conditions, especially in the south, southern Bhutan. ལྷོ་ཕྱོགས་ཁ་ཐུག་ལུ་གནམ་གཤིས་གནས་སྟངས་ལུ་བརྟེན་གནམ་བྱཱར་དཀའ་ངལ་ལེ་ཤ་ར་ཐོནམ་མས། དེ་སྒང་ང་བཅས་ཀྱི་ཕའི་བར་གྱི་ཐགཔ་ཚུ་མེདཔ་ཐལ་དོ་ཡོདཔ་མ་ཚད་ལ་ལུ་བཏོག་བཏངམ་མས། I mean, cut off of our fiber. ད་རུང་ཁོ་གིས་སླབ་མི་ནང་རྒྱལ་ཁབ་ནང་ལུ་རྒྱང་མཐོང་ཞབས་ཏོག་གི་འཐུས་འདི་དངུལ་ཀྲམ་300་སྦེ་ལོ་ངོ་བཅུ་ཕྲག་ལས་བཅད་དེ་སོང་ཡི་ཟེར་ཨིནམ་ད་དེ་ཡང་མི་ཚུ་ལས་ཟླ་རིམ་འཐུས་བསྡུ་མི་དེ་གིས་ཁྲལ་བཏབ་ནི་དང་གཞན་མི་འཐུས་ཚུ་སྤྲོད་ནི་དེ་ལས་བརྒྱུད་ལམ་ཚུ་ཉམས་བཅོས་འབད་ནི་གི་དོན་ལས་ཟད་འགྲོ་ར་བདའ་མི་ཟུན་པས་ཟེར་ཨིན་མས། དེ་བཟུམ་ནེཊ་ཀོམ་བྷུ་ཊཱན་ལུ་ADSS་ཟེར་ཕའི་བར་གྱི་ཐགཔ་མེདཔ་ལས་རྒྱང་མཐོང་གི་སྤུས་ཚད་ཀྱི་ཐད་ཁར་དུམ་གྲ་རེ་ཐོ་ཕོགཔ་མས་ཟེར་བཤད་ཅི། We are trying to reach out with regard to ADSS fiber to the government and ADSS་ཟེར་མི་ཕའི་བར་གྱི་ཐགཔ་གི་ཐད་ཁར་ང་བཅས་ཀྱིས་གཞུང་ལུ་ཞུ་བ་ཕུལ་ནི་སྦེ་ཡོད། ད་རུང་ང་བཅས་ཀྱིས་འཕྲལ་ཁམས་ཅིག་ཁར་འཕྲུལ་ཆས་ཚུ་ཡར་སེང་འབད་དེ་བཙུགས་ཡི། ད་རུང་རྒྱ་གར་ལས་འཕྲུལ་ཆས་གཉིས་འབག་འོང་སྟེ་ཡོདཔ་ལས་ལཱ་ཚུ་འབད་བའི་སྒང་ར་ཡོད། India just recently, and we have completed the data migrations also. ཏེ་ད་རེས་རྒྱལ་ཁབ་ནང་རྒྱང་མཐོང་གི་ཞབས་ཏོག་བྱིན་མི་བྱ་དཀའ་ཁག་ཅིག་ཡོདཔ་ཨིན། དེ་དང་གཅིག་ཁར་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་ཀྱི་བཅའ་ཁྲིམས་2018་ཅན་མ་དང་འཁྲིལ་བ་ཅིན་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བརྡ་དོན་བརྒྱུད་འབྲེལ་འཕྲུལ་རིག་དང་བརྡ་བརྒྱུད་མཐུན་རྐྱེན་དང་ཞབས་ཏོག་ཚུ་བརྩིས་ཏེ་རྒྱང་མཐོང་གི་བརྒྱུད་ལམ་སྤེལ་ནི་ཚུ་འཛིན་སྐྱོང་དང་ལྟ་རྟོག་འབད་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པ་ལས་12པའི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་རྒྱང་མཐོང་བརྒྱུད་ལམ་ཞབས་ཏོག་གི་སྙན་ཞུ་ནང་ལུ་ཡང་དབང་འཛིན་འབད་ས་རྒྱང་མཐོང་གི་བརྒྱུད་ལམ་དང་འབྲེལ་བའི་ཉོགས་བཤད་བཀོད་མི་27་ལྷོད་ནུག། ཨིན་རུང་རྒྱལ་ཁབ་ནང་ལུ་རྒྱང་མཐོང་གི་ཞབས་ཏོག་བལྟ་མི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གནད་དོན་འདི་ཚུ་གི་ཐད་ཁར་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གནས་ཚུལ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་དོར་ཁ་འགྱུར་མེད་སློབ་དཔོན་དངོས་གྲུབ་ཀྱིས་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233653ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4ཀླད་ཀོར་27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ང་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེ་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་དེ་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་འདུག་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་ རྩེད་རིགས་སྣ་ཚོགས་བསྟེན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལུ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལུའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལུའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བྱིན་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་གཅིག་ཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད་ད། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་ཁོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གེ་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གེ་རེ་ཇུ་ཨེཊ་ད་ཡི་ཁོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། བཏུབ་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཆེ་འོང་། ཡ་ཡ། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གཞུང་གྲྭ་ཚང་གི་རྒན་འགོཔ་ཆུང་ཤོས་དང་ལམ་དཔོན་ཚུ་བསྐོ་བཞག་གནང་ནུག། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལོ་མཆོད་དོ་ཆེན་སའི་མ་ཝ་ཛིད་དང་གཅིག་ཁར་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་གཞུང་གྲྭ་ཚང་གི་རྒན་འགོཔ་ཆུང་ཤོས་དང་ལམ་དཔོན་ཚུ་བསྐོ་བཞག་མཛད་དེ་བཏང་གནང་ཡི། དབང་འདུས་ཕོ་བྲང་དྭངས་ཆུ་ལས་སྐྱེས་ལོ་40ལང་མི་འཇིགས་མེད་འདི་རྒན་འགོཔ་ཆུང་ཤོས་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་གཞུང་གྲྭ་ཚང་གི་ལམ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞི་དགོན་པ་ལུ་བཅད་ཡོདཔ་ཨིན་མས། དེ་ལས་སྤ་རོ་བཙན་ཏོ་ལས་སྐྱེས་ལོ་43ལང་མི་རིན་ཆེན་འདི་གཞུང་གྲྭ་ཚང་གི་ལམ་དཔོན་གསརཔ་སྦེ་བསྐོ་བཞག་གནང་ནུག། ལམ་དཔོན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་བུ་འདྲེན་པའི་སློབ་དཔོན་ཅིག་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་རྣམ་རྒྱལ་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལོ་མཆོད་དོ་ཆེན་སའི་མ་ཝ་ཛིད་དང་གཅིག་ཁར་ད་རེས་ཐིམ་ཕུག་ལུ་སྦེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། ཏེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་དེ་ཡོངས་གྲགས་ལུ་བང་ལ་དེཤ་གི་ཡབ་རྗེ་དམ་པ་སྦེ་བརྩི་མཐོང་བསྐྱེདཔ་ཨིན་མས། འཛམ་གླིང་གསོ་བའི་ཚོགས་པའི་ལོ་མཆོད་དོ་ཆེན་སའི་མ་ཝ་ཛིད་དེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཚམས་ཡང་ཨིན་མས། དེ་སྦེ་བང་ལ་དེཤ་གི་ཀི་དེབ་ཅིག་རྫོང་ཁ་ནང་སྐད་སྒྱུར་འབད་མི་དེ་འགོ་དང་པ་ཨིནམ་ད་སྐད་སྒྱུར་གྱི་ལཱ་ཚུ་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དེ་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། ཏེ་ཀི་དེབ་དེ་གིས་འབྲུག་དང་བང་ལ་དེཤ་གི་བར་ན་ལམ་སྲོལ་གྱི་མཉམ་འབྲེལ་ཚུ་ཧེང་སྐལ་ཡར་དྲག་གཏང་ནི་གི་རྩིས་རྐྱབ་ཨིན་མས། གཟའ་སྤེནམ་གི་ཚེ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་གཞུང་གིས་བཀོད་མི་ནང་ལུ་སྤུ་ན་ཁ་ལུ་ལྕང་ཡུལ་བུམོ་དགའ་ལེམ་གྱི་ཁྱིམ་བཅོ་ཁ་རྐྱབ་ནི་གི་དོན་ལུ་མ་དངུལ་ཧ་ལམ་ཐོབ་སྟེ་ཡོད་ཟེར་ཨིན་མས། མ་དངུལ་དངུལ་ཀྲམ་ས་ཡ་17་འབུམ་6་དེ་ཡང་འཇར་མ་ནི་གི་དོན་གཅོད་སྒྲིག་གཞི་གིས་བྱིན་ནི་སྦེ་ཨིན་མས། ཏེ་ལྕང་ཡུལ་བུམོ་དགའ་ལེམ་གྱི་ཁྱིམ་དེ་ཉམས་ཆག་ཤོར་ཏེ་རམ་ས་ས་སྦེ་ཡོདཔ་ཨིན་མས། དེ་དང་གཅིག་ཁར་གཞུང་གིས་རང་ལུགས་ཀྱི་ཁྱད་ཆོས་ལྡན་པའི་གི་ཁྱིམ་16བཅོ་ཁ་རྐྱབ་དགོཔ་ཡོདཔ་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་ཕར་གྱི་དགའ་ལེམ་གྱི་ཁྱིམ་འདི་ཁག་ཆེ་བ་ལས་བརྟེན་ཏེ་སྦེ་ད་ཨ་ནི་གི་ས་ཁྲ་འདི་ཚུ་ཡང་ད་ཡོདཔ་ཅིག་ཧ་ལམ་ཐག་བཅད་དེ་སྦེ། ཏེ་ད་ས་ཁྲ་ཟེརཝ་ད་ལུ་ཏེ་ང་བཅས་ཀྱིས་མར་ལས་གསར་བཞེངས་འབད་དེ་མེན་ཟེར་ཞུ་ནི་ལགས། ད་ཨ་ནཱ་ལུ་ད་ཕར་བཟུམ་ཅིག་འབད་བ་ཅིན་ང་བཅས་ཀྱི་གྱང་འདི་ཚུ་ག་ར་འགག་སྟེ་ཡར་སོ་ནུག། ཨ་ནི་ཚུ་ག་དེ་སྦེ་བཅོ་ཁ་རྐྱབ་ནི་ཨིན་ན། ད་ཕར་ལུ་བཅོ་ཁ་རྐྱབ་དགོཔ་ངོ་མ་ཁག་ཆེ་ཏོག་ཏོ་འདི་ར་ཏེ་ཡར་གྱི་ཁྱིམ་ཐོག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཁྱིམ་ཐོག་འདི་བཅོ་ཁ་རྐྱབ་ནི། དེ་ལས་གྱང་འགག་མི་འདི་ཚུ་བཅོ་ཁ་རྐྱབ་ནི། དེ་ལས་མར་ང་བཅས་རའི་དགའ་ལེམ་གྱི་ཁྱིམ་གྱི་རྩ་བ་ལས་ཕར་ལུ་མི་ལམ་འདི་ཚུ་འགྱོ་ས་བཟོ་དགོ་པས། དེ་ལས་དེ་ནང་ལུ་ཏེ་མེ་འདི་ཚུ་བཙུགས་དགོ་པས། ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཡོདཔ་ཅིག་ང་བཅས་ག་ར་གིས་གྲ་སྒྲིག་ཚུད་དེ་སྦེ་ཡོད། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྫོང་ཁག་ལ་ལུ་ཅིག་ནང་ལུ་ཞི་གཡོགཔ་ལ་ལུ་ཅིག་ལུ་དམིགས་བསལ་གྱི་ངལ་གསོ་ཚུ་རྫོང་ཁག་གཞན་ཚུ་ནང་བཟུམ་སྦེ་བྱིན་མ་བཏུབ་པའི་གི་གནད་དོན་གྱི་ཐད་ཁར་ལུ་སྟབས་མ་བདེཝ་ཚུ་སེལ་ཐབས་ལུ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་འོང་ཟེར་ཨིན་མས། ཏེ་རྫོང་ཁག་ཚུ་ནང་ལས་ཕར་ཞི་གཡོགཔ་ཚུ་ལུ་དམིགས་བསལ་གྱི་ངལ་གསོ་བྱིན་ནི་གི་དབང་ཆ་དེ་ལས་སྡེ་ཚུ་གི་མི་སྟོབས་ཚོགས་ཆུང་ལུ་ཡོདཔ་ཨིན་མས། ཨིན་རུང་ཞི་གཡོགཔ་ལ་ལུ་ཅིག་གིས་འབད་བ་ཅིན་རྫོང་ཁག་ནང་འཁོད་ལུ་ལམ་ལུགས་དེ་ཤོ་ཚོང་སྦེ་ལག་ལེན་མི་འཐབ་དོ་ཡོདཔ་ལས་ཁོང་ལ་ལུ་ཅིག་ཐབས་མེད་པར་དགོངསམ་ཞུ་དགོཔ་ཐོནམ་མས་ཟེར་ཨིན་མས། ད་ཅོག་ར་འཐདཔ་སྦེ་མ་ཐོབ་མི་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་སྦེ་ཏེ་ང་བཅས་ཀྱིས་ད་ཞི་གཡོག་ལྷན་ཚོགས་ལུ་ཏེ་ང་བཅས་ཀྱིས་སྙན་ཞུ་ཕུལ་འོང་ཟེར་ཞུ་ནི། ཞི་གཡོག་ལྷན་ཚོགས་ཀྱི་ལཱ་ཨིན། ཏེ་ཞི་གཡོག་ལྷན་ཚོགས་ལུ་ང་བཅས་ཀྱིས་སྙན་ཞུ་བསྐྱལ་འོང་ཟེར་ཞུ་ནི། བཏུབ་གོ་ཤིག། ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་མེད་པ་ཅིན་ད་ང་བཅས་ཀྱིས་གསོལ་འདེབས་ཨིན། ལོ་གཉིས་འདི་ང་བཅས་ག་ར་གིས་རྩ་འགེངས་ཏེ་ཕྱག་ཞུ་གེ་ཟེར་ཞུ་ནི། རྒྱལ་ཁབ་ནང་ལུ་ད་སྟབས་མ་བདེཝ་ལེ་ཤ་ཡོད། སེལ་ཚུགས། འཆར་གཞི་བརྩམ་དོ། ཏི་རུ་མཁོ་སྒྲུབ་འབད་དོ། ང་བཅས་ཀྱིས་གཅིག་ཁར་སྦེ་འབད་ར་འབད་ཚུགས་ཟེར་ཞུ་ནི། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཕྲལ་ཁམས་ཅིག་ཁར་སྤ་རོ་ལས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་48ལུ་བཙོན་ཁྲིམས་ཚུ་བཀལ་ས་ལས་མི་ངོམ་16གིས་ཧེ་མ་གི་འཁྲུན་ཆོད་དེ་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡང་བཙོན་ཁྲིམས་ཕོག་མི་མི་ངོམ་གཅིག་ལུ་ཉེས་ཁྲིམས་ཁ་སྐོང་བཀལ་དགོཔ་སྦེ་མཐོ་གཏུགས་ཞུ་ནུག། ཏེ་ནང་གསུག་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོད་མི་གི་གནད་དོན་ནང་ལུ་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་21ལྷགཔ་ཅིག་བཀལ་ཡོདཔ་མ་ཚད་རྩོད་གཞི་དེ་ནང་ལུ་འབྲེལ་བ་ཡོད་མི་གཞན་མི་48ལུ་ཡང་བཙོན་ཁྲིམས་ཚུ་བཀལ་ཡོདཔ་ཨིན། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཁྲུན་ཆོད་གནང་བའི་ཤུལ་ཕ་ཇོ་དངོས་གྲུབ་ཀྱིས་ཁོ་ལུ་ནང་གསུག་སྤྲོད་མི་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོད་པའི་ཉེས་འཛུགས་བཀལ་མི་ཚུ་གི་ཐད་ཁར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། དེ་ཡང་ཕ་ཇོ་དངོས་གྲུབ་ཀྱིས་ཁོ་ལུ་བཙོན་ཁྲིམས་བཀལ་མི་གི་ཚབ་ལུ་ཁྲིམས་ཐིག་ཕུལ་ཆོག་པའི་ཟེར་གནང་དགོ་པའི་ཞུ་བ་ཕུལ་ནུག། ད་རུང་ཕ་ཇོ་དངོས་གྲུབ་ཀྱིས་མཐོ་གཏུགས་ཞུ་ཡིག་དེ་ནང་དངུལ་ཁང་ནང་ལཱ་འབད་མི་ཚུ་ལུ་ཏི་རུ་བྱིན་མི་ཚུ་ནང་གསུག་སྦེ་མེན་པར་སྐྱིན་བཅུག་བཅུགཔ་ཨིན་ཟེར་བཀོད་ནུག། དེ་བཟུམ་སྦེ་ཕུན་ཚོགས་གླིང་འབྲུག་གི་དངུལ་ཁང་ནང་ལས་སྐྱིན་འགྲུལ་ལེན་པའི་སྐབས་ས་ཡིག་རྫུན་མ་རྐྱབ་ཡོད་པའི་ཉེས་བྱ་བཀལ་མི་དེ་གི་ཐད་ཁར་ཡང་སྒྲུབ་བྱེད་བསྐྱར་ཞིབ་གནང་དགོཔ་སྦེ་ཨིན་མས། ད་རུང་ཁོ་གིས་ས་ཡིག་རྫུན་མ་རྐྱབ་ཡོད་པའི་ཉེས་བྱ་ཕོག་མི་གི་ཐད་ཁར་ཡང་ས་ཆ་དེ་ཁོ་ར་གི་ཉོ་ཉོཝ་ཨིནམ་མ་ཚད་ས་ཡིག་ཇོ་བདག་ཚུ་གིས་ཁོ་ལུ་ཉོགས་བཤད་ག་ནི་ཡང་བཀོད་བཀོདཔ་མེདཔ་ལས་ས་ཆ་དེ་གཏའ་མ་སྦེ་ལག་ལེན་འཐབ་ནི་གི་དབང་ཚད་ཁོ་ལུ་ཡོད་ཟེར་ཨིན་མས། དེ་གུ་ཕ་ཇོ་དངོས་གྲུབ་ཀྱིས་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཞུང་བཞེས་འབད་དེ་ཡོད་མི་སྣུམ་འཁོར་མ་ཧིན་དྲ་བ་ལ་ཛོ་ཊརཀ་གཉིས་ཀྱི་གོང་ཚད་ལྷག་ལུས་དེ་ཡང་ཁོ་ལུ་ཐོབ་ཐང་ཡོད་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དགོ་མི་དེ་ཡང་སྣུམ་འཁོར་མ་ཧིན་དྲ་བ་ལ་ཛོ་ཊརཀ་གཉིས་དེ་འབྱུང་ཁུངས་གསང་ནིའི་དོན་ལས་བཙོན་ཁྲིམས་ཕོག་ཡོད་མི་རྡོ་རྗེ་དབང་ཕྱུག་གི་སྤུན་ཆ་ཚུ་གི་མིང་ཐོག་གུ་རྐྱབ་སྟེ་འདུག་ཟེར་ཨིན་མས། འབྲུག་གི་དངུལ་ཁང་ནང་ལཱ་འབད་མི་རྡོ་རྗེ་དབང་ཕྱུག་ལུ་ནང་གསུག་དང་ཡིག་ཚང་གིས་ཚུལ་མིན་བྱ་སྤྱོད་ལུ་བརྟེན་བཙོན་ཁྲིམས་ལོ་6དང་ཟླཝ་11བཀལ་ཡོདཔ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་ཁོ་ལུ་དངུལ་འཛོལ་གྱི་ཉེས་ཁྲིམས་ཡང་ཕོག་དགོཔ་འདུག་ཟེར་མཐོ་གཏུགས་ཞུ་ནུག། ཨིན་རུང་རྡོ་རྗེ་དབང་ཕྱུག་གིས་ཁོ་ལུ་ཏི་རུ་བྱིན་ཡོད་མི་གི་ཐད་ཁར་དངུལ་དེ་སྐྱེད་ཀ་ཨིན་པའི་ཁར་ཏི་རུ་དུམ་གྲ་ཅིག་ལོག་སྤྲོད་དེ་ཡོད་པའི་ཞུ་བ་ཕུལ་ནུག། དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་ལས་བདེ་སྐྱིད་དང་འཆི་མེད་ལྷ་སྒྲོན་ལུ་ནང་གསུག་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་ཡིག་ཆ་རྫུན་མ་བཟོ་བའི་ཉེས་པ་ལུ་བཙོན་ཁྲིམས་ལོ་3ལས་5གི་བར་ན་ཕོག་ཡོདཔ་ད་ཁོང་གཉིས་ཀྱིས་ཡང་མཐོ་གཏུགས་ཞུ་སྟེ་འདུག། དེ་ཡང་བདེ་སྐྱིད་ཀྱིས་མོ་གིས་ཕ་ཇོ་དངོས་གྲུབ་ལས་ཐོབ་མི་མ་དངུལ་དེ་ནང་གསུག་ལེན་ལེནམ་མེན་པར་སྐྱེད་ཀ་ཨིནམ་སྦེ་བཀོད་ཡོདཔ་ད་ཕ་ཇོ་དངོས་གྲུབ་ཀྱིས་འཛིན་དབང་གི་ཡིག་ཆ་བྱིན་མི་དེ་ཡང་ཁྲིམས་ཀྱི་བཀའ་རྒྱ་དང་དངུལ་ཁང་གི་བཀོད་རྒྱ་ཚུ་དང་འཁྲིལ་ཏེ་བྱིན་བྱིནམ་ཨིན་ཟེར་བཀོད་ནུག། དེ་བཟུམ་སྦེ་འཆི་མེད་ལྷ་སྒྲོན་གྱིས་ཡང་ཕ་ཇོ་དངོས་གྲུབ་ཀྱིས་མོ་གི་དངུལ་ཁང་གི་རྩིས་ཁྲ་ནང་ཏི་རུ་བཙུགས་མི་དེ་མོ་གིས་མ་ཤེསཔ་སྦེ་བཙུགས་ཡོདཔ་ལས་ནང་གསུག་གི་གྲངས་སུ་མི་ཚུད་ཟེར་ཨིན་མས། ད་རུང་མོ་གིས་སྐྱིན་འགྲུལ་བདའ་འདེད་ཡིག་ཚང་ལས་སྙན་ཞུ་བཏོན་ནི་དེ་མོ་ལུ་དབང་ཚད་མེད་ཟེར་ཨིནམ་ད་ལག་ཁྲམ་སྤོ་སོར་དེ་ཡང་འབྲེལ་བ་ཡོད་པའི་དངུལ་ཁང་ཚུ་ལས་གནང་བ་ལེན་ཁྲོམ་སྡེ་འཛིན་སྐྱོང་ཡང་གྲལ་ཁར་བཙུགས་ཏེ་འབད་འབདཝ་ཨིན་ཟེར་བཀོད་ནུག། ཏེ་ཕུན་ཚོགས་གླིང་དྲུང་ཁག་ནང་ལས་བསོད་ནམས་རབ་རྒྱས་དང་ལྷ་མོ་སྒྲོལ་མ་གཉིས་ལུ་བཙོན་ཁྲིམས་ལོ་2ལྷགཔ་རེ་བཀལ་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། གནས་སྐབས་ཁྲིམས་ཁྲི་གིས་ཁོང་གཉིས་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་དངུལ་ཀྲམ་20,000 རེ་གཞུང་ལུ་ལོག་བཏབ་དགོ་པའི་བཀའ་གནང་ཡོདཔ་ཨིན་མས། ཁོང་འགོ་དཔོན་གཉིས་ཀྱིས་ཕ་ཇོ་དངོས་གྲུབ་ལས་དངུལ་ཀྲམ་40,000 རེ་ལེན་ཡོདཔ་ཨིན་མས། བསོད་ནམས་རབ་རྒྱས་ཀྱིས་ཁོ་ལུ་ཏི་རུ་སྤྲོད་མི་དེ་ཡང་ཁོ་གིས་ཡིག་ཚང་གི་དུས་ཚོད་ཁར་ལཱ་འབད་ཡོད་མི་གིས་མེན་པར་ཡིག་ཚང་གི་དུས་ཚོད་མེན་མི་ནང་ལཱ་འབད་མི་དེ་གིས་ཨིནམ་སྦེ་མཐོ་གཏུགས་ཞུ་ནུག། དེ་བཟུམ་སྦེ་ལྷ་མོ་སྒྲོལ་མ་གིས་ཡང་མོ་ལུ་ཏི་རུ་བྱིན་མི་དེ་ཞལ་འདེབས་སྦེ་བྱིན་ཡོདཔ་ལས་ཁོང་དྲུང་ཁག་གི་ལཱ་འབད་མི་གཉིས་ཆ་ར་གིས་ཕ་ཇོ་དངོས་གྲུབ་དང་འབྲེལ་བའི་ལཱ་ཚུ་ལམ་ལུགས་དང་འཁྲིལ་ཏེ་ར་འབད་ཡོདཔ་ཨིན་མས། དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་མི་ཅིག་འབྲུག་གོང་འཕེལ་དངུལ་ཁང་ནང་ལས་རྟ་མགྲིན་རྡོ་རྗེ་ཨིནམ་ད་ཁོ་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་2དང་ཟླཝ་5ཕོག་ནུག། ཁོ་གིས་འབད་བ་ཅིན་ཕ་ཇོ་དངོས་གྲུབ་ཀྱིས་དངུལ་ཀྲམ་འབུམ་གཅིག་ལེན་མི་དེ་ནང་གསུག་སྦེ་མེན་པར་དངུལ་ལོར་གསརཔ་དང་གཅིག་ཁར་སོར་ཡོདཔ་ཨིནམ་ད་དེ་གི་དོན་ལས་སྒྲུབ་བྱེད་ཁ་སྐོང་ཡང་ཡོདཔ་ཨིན་མས། དེ་ལས་ཁྲིམས་སྲུང་འགག་པ་ཐུབ་བསྟན་ཆོས་བཟང་དང་ཀརྨ་འཕྲིན་ལས་གཉིས་ལུ་ནང་གསུག་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་ལོ་ཕྱེད་དང་གཉིས་ལྷགཔ་ཅིག་ལས་ལོ་5མ་ལངམ་ཅིག་གི་བཙོན་ཁྲིམས་ཕོག་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། དེ་ཡང་ཐུབ་བསྟན་ཆོས་བཟང་གིས་འབད་བ་ཅིན་ཁོ་དང་ཕ་ཇོ་དངོས་གྲུབ་ཀྱི་བར་ན་ཏི་རུ་གི་འབྲེལ་བ་ཡོད་མི་དེ་ཁོ་གིས་ཕ་ཇོ་དངོས་གྲུབ་ལུ་བའིཀ་ཅིག་བཙོང་ཡོད་མི་གི་རིན་མ་གཏོགས་གཞན་མི་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ཀརྨ་འཕྲིན་ལས་ཀྱིས་ཁོ་གིས་ཕ་ཇོ་དངོས་གྲུབ་ལས་ཏི་རུ་ལེན་ཡོད་མི་དེ་སྐྱེད་ཀ་འབདཝ་ལས་ཡིག་ཚང་གི་བྱ་སྤྱོད་ལས་འགལ་བའི་ཉེས་པ་མེད་ཟེར་བཀོད་ནུག། དེ་ལས་འབྲུག་གི་དངུལ་ཁང་ནང་ལཱ་འབད་མི་ཀརྨ་འོད་ཟེར་ལུ་ཡིག་ཚང་གི་བྱ་སྤྱོད་ལས་འགལ་བའི་ཉེས་པ་ལུ་བཙོན་ཁྲིམས་ལོ་1དང་ཟླཝ་3ཕོག་ཡོདཔ་ད་ཁོ་གིས་མཐོ་གཏུགས་ཞུ་མི་ནང་ཁོ་ལུ་ཉེས་ཁྲིམས་བཀལ་མི་ཚུ་ཁྲིམས་ལུགས་དང་འཁྲིལ་ཏེ་མེན་པས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་གནའ་རྡོ་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་བརྒྱད་དང་ཟླཝ་ལྔ་ཕོག་ཡོདཔ་ད་དེ་ནང་ལས་ལོ་ཕྱེད་དང་བཞི་ཉེས་ཅན་གྱི་དབྱེ་རིམ་དང་ལྷག་ལུས་དེ་ཁྲིམས་མཐུན་ཕུལ་ཆོགཔ་སྦེ་ཨིན་མས། ཁོ་གིས་མཐོ་གཏུགས་ཞུ་མི་དེ་ཡང་སྒྲུབ་བྱེད་ཚུ་བཏོན་ཏེ་འབད་རུང་ཏི་རུ་གི་གྱངས་ཁ་དེ་ནང་སོ་ལེན་ཡོད་མི་གི་གྲས་ལས་མ་གཏོགས་པས་ཟེར་ཨིནམ་ད་དབང་འཛིན་གྱི་ལམ་ལུགས་ནང་གནས་སྡུད་ཐོ་བཀོད་དེ་ཡང་སྣུམ་འཁོར་ཉོ་བཙོང་འཐབ་མི་ཚུ་གིས་ཡིག་ཆ་བྱིན་མི་གུ་གཞི་བཞག་སྟེ་འབད་འབདཝ་ཨིན་ཟེར་བཀོད་ནུག། དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལཱ་འབད་མི་གནས་བརྟན་ཚེ་རིང་གིས་ཁོ་ལུ་ཉེས་འཛུགས་བཀལ་མི་ཚུ་འབད་འབདཝ་མེན་ཟེར་མཐོ་གཏུགས་ཞུ་ཡོདཔ་ད་བསོད་ནམས་དར་རྒྱས་ཀྱིས་ཁོ་གིས་སྣུམ་འཁོར་གྱི་ཉེན་བཅོལ་ཚུ་ཡིག་ཆ་དང་འཁྲིལ་ཏེ་བཙུགས་ཡོད་རུང་དེ་ལས་ཚུར་ཡིག་ཆ་བསྐྱར་གསོ་མ་འབད་ཟེར་ཨིན་མས། བཙོན་ཁྲིམས་ཕོག་མི་སྒེར་གྱི་མི་ངོམ་12ཀྱི་གྲས་ལས་ཀརྨ་བསྟན་འཛིན་དང་འཇིགས་མེད་ཀྱིས་ཡང་མཐོ་གཏུགས་ཞུ་ནུག། ཀརྨ་བསྟན་འཛིན་གྱིས་བཀོད་མི་ནང་ཁོ་གིས་སྐྱིན་འགྲུལ་གྱི་ཡིག་ཆ་ཚུ་སའིན་རྐྱབ་ཡོདཔ་ལས་རྫུན་མའི་ཉེས་འཛུགས་ཕོག་དགོཔ་མེད་ཟེར་ཨིནམ་ད་ཁོ་རའི་ཧོངས་ལས་ཁྲིམས་དོན་ལུ་ཞུ་མི་ཚུ་བདེན་པ་ཡོད་ཟེར་ཨིན་མས། དེ་ལས་འཇིགས་མེད་ཀྱིས་འབད་བ་ཅིན་ཁོ་གིས་ཡིག་ཆ་གི་ལཱ་ཚུ་ཡང་ཕ་ཇོ་དངོས་གྲུབ་ཀྱིས་སླབ་བཞིན་དུ་འབད་ཡི་ཟེར་ཨིནམ་ད་དེ་ཡང་ཁོ་གིས་ས་དེ་ཧེ་མ་ལས་ཉོ་ཚར་ནུག་ཟེར་ཨིན་མས། རྫུན་མའི་ཉེས་འཛུགས་ཕོག་མི་རྩེ་རྒྱལ་གྱིས་ཡང་མཐོ་གཏུགས་ཞུ་ཡོདཔ་ད་དེ་ཡང་ཁོ་གིས་འབད་བ་ཅིན་ཁྲིམས་ཀྱི་འདུན་ས་ལུ་ཞུ་བ་ཕུལ་མི་ཚུ་བདེན་པ་ཨིནམ་མ་ཚད་དེ་བཟུམ་རྩོད་རྙོག་ཚུ་ཡོད་པའི་སྐོར་ལས་ཤེས་ར་མ་ཤེས་ཟེར་ཨིན་མས། མཐོ་གཏུགས་ཞུ་ནིའི་ཚེས་གྲངས་མཇུག་འདི་གཟའ་སྤེནམ་གི་ཚེས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་པོའི་ཤེས་ཡོན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཡོངས་གྲགས་ལུ་DigiOps་ཟེར་སླབ་མི་སློབ་ཕྲུག་སྡེ་ཚན་ཅིག་གིས་གླ་འཁོར་བཏང་མི་ཚུ་དང་གཅིག་ཁར་ད་རེས་ཐིམ་ཕུག་ལུ་སྦེ་གླ་འཁོར་ཟེར་མི་རིམ་ལུགས་ཅིག་གཞི་བཙུགས་འབད་ནུག། ཏེ་འགྲུལ་འཕྲིན་གྱི་རིམ་ལུགས་འདི་གིས་སྦེ་གླ་འཁོར་བཏང་མི་དང་འགྲུལ་པ་ཚུ་གི་བར་ན་ལུ་གླ་འཁོར་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་བྱིན་ནི་གི་རྩིས་རྐྱབ་ཨིན་མས། རིམ་ལུགས་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་སྒོ་འབྱེད་མཛད་གནང་ནུག། ཏེ་རིམ་ལུགས་བཟོ་མི་ཚུ་གིས་སླབ་མི་ནང་ཕྱིའི་རྒྱལ་ཁབ་ཚུ་ནང་ཡོངས་གྲགས་ལུ་གརེབ་དང་ཨུ་བར་ཚུ་བཟུམ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། དེ་ཡང་འགྲུལ་པ་ཚུ་གིས་རིམ་ལུགས་འདི་ནང་ལས་རང་ས་གནས་ག་ཏེ་འགྱོ་ནི་ཨིན་ན་དང་དེ་གི་གླ་ག་དེམ་ཅིག་ཕོགཔ་ཨིན་ན་དེ་བཟུམ་སྦེ་ལེན་ནི་དང་སྐྱེལ་ནི་གི་གདམ་ཁ་ཚུ་རྐྱབ་ཚུགས་ནི་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་གིས་ཡང་འགྲུལ་པ་ཚུ་གིས་ཞུ་བ་འབད་མི་འདི་བལྟ་སྟེ་ངོས་ལེན་འབད་ཚུགས་ཟེར་བཤད་ཅི། ཏེ་འགྲོ་འགྲུལ་འབད་ནི་འགོ་མ་བཙུགས་པའི་ཧེ་མ་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་གིས་OTP་ཟེར་གསང་ཨང་བཙུགས་ཏེ་གཅིག་གིས་གཅིག་ངོས་འཛིན་འབད་ནི་དང་ས་གནས་ག་ཏེ་འགྱོ་ནི་ཨིན་ན་ཤེས་ཚུགས་ནི་ཨིན་མས། Real-time geolocation tracking, it tracks the passenger as well as the driver of their whereabouts. འགྲུལ་པ་དང་གླ་འཁོར་གཉིས་ཆ་ར་ས་གནས་ག་ཏེ་ཡོདཔ་ཨིན་ན་འཚོལ་ཐོབ། ཨིན་རུང་གླ་སྤྲོད་ནི་གི་ཐད་ཁར་དངུལ་ཁང་ཚུ་དང་གཅིག་ཁར་ལཱ་ཚུ་འབད་བའི་སྒང་ར་ཡོདཔ་ལས་ལམ་ལུགས་འདི་བཟོ་ཚར་བའི་སྒང་ལས་འགྲུལ་པ་དང་གླ་འཁོར་བཏང་མི་གི་བར་ན་ལུ་གླ་སྤྲོདཔ་འཇམ། ད་རུང་རིམ་ལུགས་འདི་གིས་སྦེ་རང་ཁྱིམ་ནང་དང་ཡིག་ཚང་ནང་སྡོད་སྡོདཔ་འབད་རུང་གླ་འཁོར་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས། That you can book any taxi from the comfort of your home and or your office. ཨིན་རུང་ཧེ་མ་ལས་དེ་བཟུམ་གྱི་རིམ་ལུགས་གཉིས་གཞི་བཙུགས་འབད་དེ་ལེགས་ཤོམ་ཅིག་འགྱོ་མ་བཏུབ་པར་ཡོདཔ་ལས་གླ་འཁོར་བཏང་མི་ཚུ་ད་རེས་ཀྱི་རིམ་ལུགས་གསརཔ་འདི་གུ་ཡང་བསམ་འཆར་འདྲཝ་མ་འདྲཝ་བཤད་ཅི། གླ་འཁོར་བཏང་མི་འབད་རུང་འདྲ་ཏེ་འགྲོ་འགྲུལ་འབད་མི་འབད་རུང་འདྲ་དེ་ནང་ལུ་ཤེས་ཚད་ཡོད་མི་འདུག་མེད་མི་འདུག་ལགས། ཏེ་ཨ་ནི་ཚུ་ལུ་སྟབས་བདེ་ཏོག་ཅིག་ག་དེ་སྦེ་འགྱོ་ཚུགས་ག་ཟེར་མནོ་སྟེ་སྦེ་ཏེ་ཨ་ནི་གི་ཅིག། དཔེ་རང་ལུ་བཟུམ་ཅིག་ཆ་བཞག་པ་ཅིན་འདི་དཔེ་ཆ་མ་ལྟ་ཨ་ནི་འབདཝ་ད་འདི་ཨ་ཙི་ལཱ་ཁག་བཏང་ཏོག་ཏོ་འདི་དེ་འབདཝ་ད་ལྟ་མ་འགྱོ་འགྱོ་འགྱོ་ར་འདི་ཨ་ཙི་དྲག་འོང་ག་མི་ཤེས་ཟེར། ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ་འོངམ་ད་ལུ་དེ་འཕྲོ་ལས་ར་སྐྱོན་བཏགས་འདི་ལུ་དམའ་ཕབ་རྐྱབ་ཁ་བཏང་སྦེ་འབད་ནི་མེན་པར་ཞིནམ་ད་ནཱ་ལས་ཕར་བལྟ་སྟེ་ཏེ་ད་ལེགས་ཤོམ་ག་དེ་སྦེ་བཟོ་ནི་ན་ཨ་ནི་བཟུམ་མའི་གི་ཏེ་རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་བཏོན་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་གཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར་ཏེ་ཁོང་ར་གི་ཡིག་ཚང་ཅིག་ར་གཞི་བཙུགས་ཏེ་འབད་དེ་ཏེ་ད་སོཕཊ་ཝེར་ག་ཅི་ཅིག་མེདཔ་འགྱོ་སྟེ་འབད་རུང་ཨེཔསི་ནང་ལུ་ག་ཅི་ཅིག་ཨཔ་གྲེཌ་འབད་དགོ་སྟེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གི་དུས་གཏན་ཅན་གྱི་ལཱ་གཡོག་བཟུམ་ཅིག་སྦེ་ཏེ་ཨ་ནི་ཨེཔསི་འདི་གུ་ཕོ་ཀཱསི་འབད་དེ་གིས་སྦེ་ཏེ་འདི་གུ་འབད་ནི་ཟེརཝ་ད་ཏེ་ང་བཅས་ལུ་ད་ཏེ་འདི་ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། ཏེ་རིམ་ལུགས་བཟོ་མི་ཚུ་དང་འཁྲིལ་བ་ཅིན་ཁོང་གིས་ཧེ་མ་ལས་གླ་འཁོར་གྱི་དོན་ལུ་རིམ་ལུགས་གཉིས་གཞི་བཙུགས་འབད་ཡོདཔ་ཨིནམ་ཤེས་ཅི་ཟེར་ཨིན་རུང་ད་རེས་ཀྱི་རིམ་ལུགས་འདི་ཕན་ཐོགས་ཡོདཔ་སྦེ་བཟོ་ཡི་ཟེར་ཨིན་མས། We have a dedicated expertise. རིམ་ལུགས་འདི་གི་དོན་ལས་ར་ལཱ་འབད་མི་མཁས་མཆོག་སོ་སོ་སྦེ་ཡོད། དེ་བཟུམ་སྦེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཚུ་ལྟ་བུ་ན་བུ་ཕུལ་ནི་དང་ཞབས་ཏོག་ལེན་མི་ཚུ་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཡི་གུ་ཕར་ཚུར་བཏང་ནི་གི་AI་ཅེཊ་གི་མཐུན་རྐྱེན་ཡང་བཙུགས་ཡི། Aggrieve their grievances ལགས། ད་རུང་རིམ་ལུགས་བཟོ་མི་དེ་གིས་ཤུལ་མའི་ཟླཝ་ཚུན་ཚོད་རིམ་ལུགས་དེ་གི་གྲུབ་འབྲས་ག་དེ་སྦེ་འདུག་ག་ལེགས་ཤོམ་སྦེ་ར་ལྟ་རྟོག་འབད་ནི་ཨིན་མས། ཏེ་རིམ་ལུགས་དེ་ཤུལ་མའི་བདུན་ཕྲག་ནང་ལས་འགྲུལ་འཕྲིན་ཚུ་ནང་ལུ་ཕབ་ལེན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གཞུང་གྲྭ་ཚང་གི་མཁན་འགོཔ་ཆུང་ཤོས་དང་ལམ་དཔོན་ཚུ་བསྐོ་བཞག་གནང་ནུག། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤེ་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དང་གཅིག་ཁར་བང་ག་བནྡྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་ཕྱོགས་དང་དབུས་ཕྱོགས་ལྷོ་ཕྱོགས་ཀྱི་ས་གནས་ལ་ལུ་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་2པའི་22ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་1་དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་རྟེན་འབྲེལ་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་ཁེབས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་12་དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233652 3ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་25འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4ཀླད་ཀོར་27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་MB 110,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་1713130000གྱི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1་དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྲིད་དོན་ནང་ལུ་ད་ཨམ་སྲུ་ཚུ་གི་ཁ་ཐུག་ལས་ད་གྲལ་གཏོགས་འདི་ཚུ་ད་རིས་ནངས་པ་ག་དེ་སྦེ་ར་མཛད་དོ་ཨིན་མི་དང་ཡོདཔ་ཨིན་ན་ད་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་ནང་ལས་ཏེ་འཐུས་མི་ཏེ་རྡོ་རྗེ་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ལགས་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། དང་པ་ར་ད་རིས་བཙག་འཐུ་ནང་ལུ་བཅའ་མར་གཏོགས་བཙག་འཐུ་འདི་གྲུབ། དེ་ནང་དོན་ནི་ལས་ད་རིས་ཏེ་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ད་རིས་གོ་སྐབས་ཅིག་ཐོབ་སྟེ་གིས་སྦེ་ཏེ་སྲིད་དོན་གྱི་ནང་ལུ་བཙག་འཐུ་གྲུབ་སྟེ་གིས་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དང་པ་ར་ཏེ་ང་བཅས་ར་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གཟིགས་བཞུགས་མི་ང་བཅས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་རྒྱང་བསྒྲགས་ལས་འཛིན་ལུ་ཏེ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ཏེ་ང་ར་གི་སྐྱེངས་མཁར་འོད་རིང་ལ་གི་འདེམས་ཁོངས་ཀྱི་མི་སེར་ཆ་ཁྱབ་ལུ་ལགས། ཏེ་ང་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་ཏེ་ང་གདམ་ཁ་འབད་དེ་གིས་ཏེ་ད་རེས་ཀྱི་ས་གོ་ནང་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ལས་འབདན་ཏེ་ང་བཅས་ར་སྐྱེངས་མཁར་རིང་ལ་གི་མི་སེར་ཆ་ཁྱབ་དཔའ་ཉམས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ང་བཅས་ཨམ་སྲུ་གི་ངོ་ཚབ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་གནམ་མེད་ས་མེད་ཧ་གོ་སྟེ་གིས་ཏེ་ཨམ་སྲུ་ཅིག་གདམ་ཁ་འབད་གནང་ཡི། ད་ཨ་ནི་གི་དོན་ལུ་ང་ར་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ལོགས་སུ་སྦེ་ར་ཞུ་གེ་ཟེར་ཞུ་ནི་ལགས། ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་སྲིད་དོན་ནང་ལུ་སྲིད་ནང་ལུ་བཅའ་མར་གཏོགས་ནི་ཟེར་མནོ་བསམ་ཅིག་ག་ཅི་བཟུམ་བཏང་སྟེ་གིས་སྦེ་ད་འདི་ནང་ལུ་གོ་སྐབས་ཅིག་ལེན་ནི་གི་ག་དེ་སྦེ་བཅའ་མར་གཏོགས་ཅི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། མ་པ་ང་ཨ་ནི་ད་ལྟོ་ཚོགས་འདུ་གི་བཅའ་མར་གཏོགས་པའི་གི་ཧེ་མ་ཚོགས་སྡེ་ནང་ཡང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ལགས། དེ་ནང་ཧེ་མ་ཅིག་ཁར་ང་བཅས་ཕར་སྤྱི་སྙོམས་འཛོམས་འདུ་ནང་ལས་ཕར་རྒྱུག་སྟེ་ནུག་ལགས། དེ་སྒང་ཏེ་ང་བཅས་ནཱ་ལུ་ངོ་སྤྲོད་ཀྱི་ལས་རིམ་ཅིག་འབདཝ་ད་ཨ་ནི་གི་དྲི་བ་འདི་དེ་སྒང་ཡང་ཕུལ་ཡི། ཏེ་ད་ཧ་ལམ་ལན་འདི་འདྲ་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁམས་ཀྱི་བཀའ་དྲིན་ལས་སྦེ་ལགས། ཏེ་ང་བཅས་ར་ང་དཔེ་ཆ་ལྷབ་ནི་གི་གོ་སྐབས་སྦེ་ཐོབ་ཅི་ལགས། ཏེ་དཔེ་ཆ་ཡང་ཏེ་ང་ར་གཙུག་ལག་གོང་མའི་ཤེས་ཡོན་ཚུན་ཚོད་ར་ལྷབ་ནི་གི་གོ་སྐབས་ཐོབ་ཅི། དེ་ལས་གཡོག་ནང་ཡང་ཉམས་མྱོང་མ་ཏོག་ཏོ་སྦེ་ཐོབ་ཅི་ལགས། ལགས། ཏེ་ད་ལྟོ་ཚུན་ཚོད་ང་ར་ལས་འཛིན་ཅིག་ནང་ཕྱག་ཞུ་སྟེ་མ་པ་ཨིན་ནི་འདི་ལས་འཛིན་ནང་ཕྱག་ཞུ་སྟེ་ར་འབད་རུང་ང་བཅས་ར་རྒྱལ་ཁབ་ལུ་ཕྱག་ཞུཝ་མས། དེ་འབད་དེ་ར་འབད་རུང་ར་ད་ང་བཅས་ར་གི་མི་སྡེ་དང་རྒྱལ་ཁབ་མི་སེར་རྩ་བ་གསུམ་ལུ་ཨ་ཙི་ཙི་ང་གིས་ཐེབས་ཅིག་ཕྱག་ཞུ་མི་ཚུགས་ག་ཟེར་ཏེ་ང་གིས་ཁེ་ཕན་ཅིག་འབག་འོང་མི་ཚུགས་ག་ཟེར་མནོ་སྟེ་ང་ར་ཅིག་ཨ་ནི་གི་དོན་ཨིན་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་མ་པ་དོན་དག་དག་པ་ཅིག་ར་ཡོད་ལགས། ད་ཨ་ནི་ཨིན་ཞུ་གེ་ལགས། ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ར་ག་ར་གིས་མཁྱེན་ས་ཨིན་སྨོ་ལགས། གཟིགས་ས་ཨིན། ཏེ་ང་བཅས་ཨམ་སྲུ་བཅའ་མར་གཏོགས་མི་གནམ་མེད་ས་མེད་མིན་འདུག་ལགས། ཏེ་ཨམ་སྲུ་བཅའ་མར་གཏོགས་མི་མིན་འདུག། དེ་ལས་ང་ར་ཡང་བུམོ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨམ་སྲུ་བཅའ་མར་གཏོགས་ནི་ཡང་ཁག་ཆེ། ཨ་ལུ་ཚུ་མ་འོངས་པ་ནང་ཨ་ལུ་ཚུ་ལུ་དཔེ་སྟོན་ནི་འདི་ཡང་ཁག་ཆེ། དེ་ལས་ང་བཅས་ར་གི་སྤྱི་ཚོགས་ནང་འབད་རུང་ར་ཏེ་ཨམ་སྲུ་གི་ངོ་ཚབ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་གིས་འབད་ཏེ་ང་ཚོགས་སྡེ་ནང་ཡང་བཅའ་མར་གཏོགས་ཡི། ཏེ་མ་ཐོབ་ཞིནམ་ལས་ཏེ་ཤུལ་ལས་ད་རུང་བྷུ་ཊཱན་ཌེན་ཊལ་པར་ཊི་གི་ཤུལ་ཟེརཝ་ད་ལུ་ད་རུང་ཚོགས་འདུ་ནང་ཡང་འོང་སྟེ་ཏེ་ཨ་ནི་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་སྲིད་དོན་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ག་ཅི་བཟུམ་ཅིག་ར་བྱུངམ་མས་ལགས། ལགས་སོ་ལགས། མ་པ་ད་ང་ར་གི་ཉམས་མྱོང་གུ་སྦེ་ཞུ་བ་ཅིན་ལགས། ཏེ་ང་ར་གིས་ཞིབ་འཚོལ་ཅིག་འབད་དེ་ཨིན་ལགས། ལགས། ཏེ་མ་པ་སྨོ་ད་ཅི་ཞུ་དོ་བཟུམ་སྦེ་ཨམ་སྲུ་གི་བཅའ་མར་གཏོགས་མི་མངམ་མིན་འདུག་ལགས། ཨ་ནི་འདི་ག་ཅི་འབད་ན་ཟེར་མནོ་སྦེ་མནོ་བསམ་ཅིག་ལེགས་ཤོམ་སྦེ་བཏང་ད་ཡི་ཟེར་ཞུ་ནི། ལགས། ལགས། ཏེ་ད་འབདཝ་ད་ལུ་ང་བཅས་ར་གི་ད་ཁྲིམས་ལས་འབད་རུང་སྲིད་བྱུས་ལས་འབད་རུང་ར་གོ་སྐབས་འདི་ག་ར་འདྲན་འདྲ་སྦེ་ར་ཕུལ་ཏེ་འདུག་ལགས། ཏེ་ཆུང་ཀུ་གང་དཔེ་ཆ་ལྟཝ་ད་ལས་འགོ་བཙུགས་ཏེ་ལཱ་གཡོག་མ་ཐོབ་ཚུན་ཚོད་ག་ར་གོ་སྐབས་འདྲ་མཉམ་འདྲ་འདི་གི་ཐོག་ལས་སྦེ་ར་ཨམ་སྲུ་ཚུ་ལུ་བྱིན་ཏེ་གི་འདུག་ལགས། ལགས། དེ་འབདཝ་ད་ལུ་ད་ང་བཅས་ར་ཨམ་སྲུ་ཆ་ཁྱབ་སྨོ་ལགས། ཨ་ཙི་ཙི་ཡར་ཡར་འགྱོ། ཏེ་གཡོག་ནང་འབད་རུང་ར་གསརཔ་ནང་འཛུལཝ་ད་ཏེ་ཧ་ལམ་འདྲན་འདྲ་སྦེ་ར་ཨ་ཙི་ཡར་ཡར་འགྱོ་བའི་སྒང་ལས་ང་བཅས་ཨམ་སྲུ་གི་གྱངས་ཁ་འདི་མང་སུ་ཉུང་སུ་ཉུང་སུ་ཉུང་སུ་སོང་མས་ལགས། ཡར་ལྷོད་མི་གནམ་མེད་ས་མེད་ཅིག་མི་འོང་པས་ལགས། ཏེ་དེ་བཟུམ་སྦེ་ར་ང་བཅས་ར་སྲིད་ནང་བཅའ་མར་གཏོགས་མི་ཡང་གནམ་མེད་ས་མེད་ཅིག་མི་འོང་པས་ལགས། ཏེ་ཨ་ནི་འདི་ད་ག་ཅི་འབད་ན་ཟེར་ལྟཝ་ད་ལུ་ཏེ་ད་གཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་ང་བཅས་ར་གི་སྔར་གྱི་སྲོལ་འདི་ཚུ་མས་སྨོ་ལགས། ལགས། ཏེ་ད་ང་བཅས་ར་གི་དང་ཕུ་ལས་ར་ཨམ་སྲུ་འདི་ཚུ་འདི་ཨ་ཙི་ཙི་མངམ་ཁྱིམ་ནང་གི་ལཱ་འདི་ཚུ་འབད། ཨ་ལུ་བདག་འཛིན་འབད། ཁྱིམ་བདག་འཛིན་འབད། ཏེ་ཕོ་སྐྱེས་འདི་ཚུ་གིས་ཕྱི་ཁ་གི་ལཱ་འབད་འབད་ནི་ཨ་ནི་གིས་ཨ་ཙི་ཙི་ཨ་ནི་ཡང་ང་བཅས་ར་གི་ད་ང་བཅས་ར་གི་ལུགས་སྲོལ་ཅིག་ཡར་སོང་ནུག་ལགས། ལགས། ཏེ་ཨ་ནི་སྦེ་འབདཝ་ད་ཏེ་ཨམ་སྲུ་འདི་ཨ་ནི་རྐྱངམ་ཅིག་མེན་པར་ད་ཕོ་སྐྱེས་དང་ཨམ་སྲུ་འདྲན་འདྲ་སྦེ་གཡོག་ནང་ར་འགྱོ་སྟེ་ར་འབད་རུང་ར། ལགས། ཏེ་འགན་ཁུར་ཐེབས་ཏེ་འདི་ཨ་ཙི་ཨམ་སྲུ་གུ་ར་ཕོགཔ་མས་ལགས། ལགས། ཏེ་ཁྱིམ་ནང་ཨ་ལུ་བལྟ་ནི་གི་ཁྱིམ་གྱི་ལཱ་འབད་ནི་གི་དེ་ལས་གཞན་མི་འདི་ཚུ་སྨོ་ལགས། ཏེ་རང་གི་ཡིག་ཚང་གི་འགན་ཁུར་ཅིག་འབད་བ་ལས་ཨམ་སྲུ་ལུ་ཨ་ཙི་ཙི་མངམ་འགན་ཁུར་ཕོགཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་འདྲས་ཟེར། མ་པ་ངེ་གི་མཉམ་རོགས་ཕོ་སྐྱེས་འདི་ཚུ་གིས་འདི་ལགས། མེན་ང་བཅས་ཨམ་སྲུ་འདི་ཚུ་ལུ་ཆ་རོགས་ང་བཅས་ཀྱིས་འབད་ཡི། ཁྱིམ་ནང་ལུ་ང་བཅས་ཀྱིས་ལཱ་འདྲན་འདྲ་འབད་ཡི་ཟེར་མས། མ་པ་འདི་ཨིན་སྨོ་ལགས། དེ་འབདཝ་ད་ལུ་ང་བཅས་ག་ར་གིས་མཁྱེན་ས་ཨིན་སྨོ། ག་ར་གིས་འདི་མེན་པས་ལགས། ཏེ་འབད་མི་འདི་བརྒྱ་ཆ་ལས་འབད་བ་ཅིན་ཨ་ཙི་ཉུང་སུ་ཅིག་འབད་འབད་ཞིནམ་ལས་ཏེ་གཅིག་འདི་ཨ་ནི་གིས་ར་ང་བཅས་ར་ཨམ་སྲུ་འདི་ཚུ་བཅའ་མར་གཏོགས་ནི་གི་ཨ་ཙི་ཙི་ཨ་ནི་གུ་ཨ་ཙི་ཐོ་ཕོགཔ་མེན་ན་ཟེར་ལགས། ལགས། ཏེ་གཅིག་འདི་ད་ང་བཅས་ར་ད་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ད་ང་བཅས་ར་གི་མི་སྡེ་ནང་ལུ་འབད་རུང་ར་ང་བཅས་མི་སེར་ཆ་ཁྱབ་ཀྱིས་འབད་རུང་ག་གིས་ར་འབད་རུང་ད་ཕོ་སྐྱེས་ཨམ་སྲུ་བ་འདི་ཨ་ཙི་ཙི་ཕོ་སྐྱེས་འདི་དྲག་ཟེར་སྨོ་ལགས། ལགས། ང་བཅས་ར་ཐག་བཅད་ནི་ནང་འབད་རུང་ར་ད་ང་བཅས་ར་གི་འགོ་ཁྲིདཔ་སྦེ་ལི་ཌར་ཟེར་སྨོ་ལགས། ལགས། ད་ཨ་ནི་འགོ་ཁྲིདཔ་འདི་འདི་ཨ་ཙི་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ང་བཅས་ར་གི་ཨ་ནི་ཉེན་ཁ་འབག་ནི་གི་རིསཀ་ཊེ་ཀིང་ནང་ཡང་ཨ་ཙི་ཕོ་སྐྱེས་མི་དྲག་ག་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཁྲེ་ཁྲེ་སྦེ་ཨ་ནི་འབདཝ་ད་ཨམ་སྲུ་ལུ་ཨ་ཙི་རྒྱབ་སྐྱོར་མེདཔ་བཟུམ་སྦེ་ཡང་ཏེ་ཨ་ནི་ཨ་ཙི་ཙི་ཅིག་སྟབས་མ་བདེཝ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་ནང་རང་བཞིན་གྱིས་མས་ལགས། ཨམ་སྲུ་འདི་ཚུ་ལགས། ལགས། ཏེ་དང་ཕུ་ལས་ར་ང་བཅས་དེ་སྦེ་འོང་ནི་འདི་གིས་ད་ང་བཅས་ཀྱི་བློ་སྟོབས་འདི་ཨ་ཙི་ཙི་མིན་འདུག་ལགས། ཏེ་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ཨམ་སྲུ་གི་བློ་སྟོབས་འདི་ཨ་ཙི་ཙི་ཉུང་སུ་ཅིག་ར་མས་ལགས། ལགས། ད་ཕོ་སྐྱེས་ཀྱིས་འདི་པ་ང་བཅས་འབད་ནི་ཟེར་བ་ཅིན་ཕྲང་ཕྲང་ས་འབད་དཔ་མས། ཏེ་ཨམ་སྲུ་འདི་མནོ་བསམ་བརྒྱ་དང་སྟོང་བཏང་དགོ་པས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གི་བློ་སྟོབས་འདི་ཡང་ཅིག་ཨ་ནི་གིས་སྦེ་ཨ་ཙི་ཙི་སྟབས་མ་བདེཝ་ཐོན་ནི་གིས་ཏེ་ང་བཅས་ཀྱིས་བཅའ་མར་གཏོགས་མ་ཚུགས་མི་འདི་འདི་མེན་ན་ཟེར་མི་འདི་མནོཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རིས་ང་བཅས་ར་ད་སྲིད་དོན་ནང་ལུ་ཏེ་བཅའ་མར་གཏོགས་མི་གི་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་མངམ་སྦེ་ཏེ་ཐོན་དགོ་པ་ཅིན་ད་ང་བཅས་ར་གི་སྲིད་བྱུས་དང་ཏེ་ཐབས་བྱུས་གུ་བཀལ་ཏེ་གིས་སྦེ་དུས་ཚོད་ཡང་ལཱ་འབད་དགོཔ་ཅིག་འདུག་ག་ལགས། ག་དེ་སྦེ་ག་དེ་སྦེ་འདུག་ག་ཨ་ནི་ཅིག། ད་ཨ་ནི་འདི་མ་པ་ཨམ་སྲུ་ཉུངམ་ཅིག་ཨམ་སྲུ་བཅའ་མར་གཏོགས་མི་ཉུང་སུ་ཅིག་འདུག་ཉུང་སུ་ཅིག་འདུག་ཟེརཝ་ད་ལུ་ད་ཉུང་སུ་ཅིག་འདུག་ཟེར་རྐྱངམ་ཅིག་མེན་པར་ང་བཅས་ར་གིས་ད་འདི་བཅོ་ཐབས་འདི་ག་དེ་འབད་ན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བལྟ་དགོཔ་འདི་ལགས། ཏེ་ད་སྲིད་བྱུས་དང་ཨ་ནི་གི་ཐོག་ལས་འབད་བ་ཅིན་འདི་ད་ཚོགས་ཁང་ནང་ལུ་ཨམ་སྲུ་ཉུང་སུ་ཅིག་དེ་ཅིག་དགོ་ཟེར་མེན་པ་ལགས། ད་ང་གིས་འབད་བ་ཅིན་ད་ང་བཅས་ར་གི་དང་པ་ར་ང་བཅས་ཀྱི་ཨམ་སྲུ་ག་དེ་དྲག་དྲག་ག་དེ་མང་མང་བཅའ་མར་གཏོགས་བཅུག་ནི་འདི་ཨ་ནི་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་སྲིད་དོན་ཚོགས་པ་གསརཔ་འབད་རུང་རྙིངམ་འབད་རུང་འདྲ་ད་ང་བཅས་ཀྱི་བཙག་འཐུ་གི་སྐབས་ལུ་ལགས། ད་ཨ་ནཱ་ལུ་ད་ཨམ་སྲུ་གྱངས་ཁ་ད་ང་བཅས་ར་གི་འདེམས་ངོ་མེན་སྨོ་ལགས། ད་དེ་ཅན་གྱི་འདེམས་ངོ་འདི་ཚུ་མས། ད་ཨ་ནཱ་ལུ་ད་འདེམས་ཁོངས་ང་བཅས་47ནང་ལས་འབད་བ་ཅིན་ཉུང་སུ་འདི་སྲིད་དོན་ཚོགས་པ་རེ་རེ་གིས་ཉུང་ཤོས་ཅིག་ད་ག་དེམ་ཅིག་ནང་ང་ཞུ་ནི་མེད། དེ་འབདཝ་ད་ཨམ་ཅིག་དགོ་ཟེར་མི་འདི་བཟོ་བ་ཅིན་ཨ་ཙི་ཅིག་མི་ཕན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་ཨམ་སྲུ་ཨ་ཙི་མང་སུ་ཅིག་སྦེ་བཅའ་མར་གཏོགས་མི་འོང་པ་ཅིན་ཏེ་ང་བཅས་ཀྱི་ངོ་ཚབ་འདི་ཨ་ཙི་མངམ་སྦེ་ར་ཐོབ་ནི་མས། ཏེ་ད་ཡར་ཚོགས་ཁང་ནང་ར་ཨམ་ཅིག་དགོ་ཟེར་བ་ཅིན་དེ་ལས་ཧེང་སྐལ་མ་པ་ལས་ར་གནམ་མེད་ས་མེད་ཅིག་བློ་གཏད་ཨ་ཙི་ཅིག་མིན་ནུག་ཟེར། འདི་གུ་ཧེང་སྐལ་ཨམ་སྲུ་གི་ལྕོགས་གྲུབ་གུ་བློ་གཏད་འདི་ཨ་ཙི་ཅིག་མར་ཕབ་བཅུག་ནི་མས་ལགས། ད་ཨ་ནི་འབདཝ་ད་ཕར་བཙག་འཐུ་འགོ་མ་བཙུགས་པའི་ཧེ་མ་ལས་ར་ཏེ་སྲིད་དོན་ཚོགས་པ་འདི་ཚུ་ནང་གྱངས་ཁ་ཉུང་ཤོས་ར་དེ་ཅིག་དགོ་ཟེར་བཟོ་བ་ཅིན་ཨ་ཙི་ཅིག་ལེགས་ཤོམ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། ད་ད་རེས་ཀྱི་བཙག་འཐུ་ནང་ལུ་ད་སྲིད་དོན་གྱི་ནང་ལུ་ད་སྲིད་ཀྱི་ནང་ལུ་ནཱ་གིས་བཅའ་མར་གཏོགས་འབདཝ་ད་ལུ་ད་དེ་གི་སྐབས་ལུ་ལགས་ད་ང་བཅས་ར་ཏེ་སྐུལ་བརྡ་འདི་ཚུ་འབད་དགོ་པས། ཏེ་ལམ་ང་བཅས་ར་ལམ་མེད་ས་ལས་ཕར་ཏེ་ནཱ་ལུ་ཏེ་རྐང་སྟོང་སྦེ་ང་བཅས་ར་ཏེ་དེ་སྦེ་ལམ་འགྱོ་དགོཔ་ཡང་ཐོན་མི་མས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་གདོང་ལེན་ག་ཅི་འདྲཝ་ར་བྱུང་ཡི་ག་ལགས། དེ་ལས་གདོང་ལེན་འདི་ཚུ་ནཱ་གི་ཁ་ཐུག་ལས་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་འབད་ཚུགས་ནི་མས་ཟེར་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཅིག་བྱུང་ཡི་ག་ནཱ་གིས་ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་འདི་ལགས་ཨ་ནི་ད་ལྟོ་ད་རེས་ནངས་པ་འདི་ལགས་ཧེ་མ་དང་ཅིག་ད་ལྟོ་གི་ཨ་ནི་གནས་སྟངས་འདི་ཧ་ལམ་ཅིག་འདྲ་བས་ཟེར་ཞུ་ནི་ལགས། ད་ག་ཏེ་ང་བཅས་ར་གི་འཁོར་ལམ་ལྷོད་ཞིནམ་ལས་ཏེ་ད་ཨ་ནི་འབདཝ་ད་ལུ་ལམ་འགྱོ་དགོཔ་ལུ་ཨ་ནི་ཚུ་གནམ་མེད་ས་མེད་ཅིག་མི་ཐོན་པས། དེ་སྦེ་ར་འབད་རུང་ར་ཁྲེ་ཁྲེ་སྦེ་སྟབས་མ་བདེ་བར་ལམ་འགྱོ་དགོཔ་ཐོན་མས། དེ་འབདཝ་ད་ལུ་ད་ང་ཨམ་སྲུ་ཅིག་ཨིན། འདི་ང་གིས་འབད་མི་ཚུགས་པས་ཟེར་ང་གིས་དམ་བཅའ་དེ་སྦེ་མ་སྡོད་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་འདི་ད་ཕོ་སྐྱེས་འབད་ཚུགས་མི་འདི་ང་གིས་འབད་མ་ཚུགསཔ་མེད་ཟེར། ད་ཁུར་ཆ་འབད་ནི་འདི་ཨ་ཙི་ཏེ་ཕོ་སྐྱེས་ཀྱིས་འབག་ཚུགས་དོ་འོང་སྨོ་ལགས། ཏེ་གཞན་མི་ནང་འདི་ང་བཅས་ཀྱིས་འབད་མ་ཚུགསཔ་མིན་ནུག་ཟེར། ཏེ་ང་ར་གི་ཧོངས་ལས་འདི་ག་དེ་དྲག་དྲག་རྩ་འགེངས་ཏེ་འབད་ཡི་ཟེར་ཞུ་ནི་ལགས། ཏེ་ཅིག་ད་ཨ་ནི་ཞུ་དགོ་པས་ལགས། ད་ང་བཅས་ཨམ་སྲུ་ཨ་ནི་སྦེ་བཅའ་མར་གཏོགསཔ་ད་ལུ་ཅིག་འདི་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་གི་བཟའ་ཚང་དང་མི་སྡེ་ནང་ལས་རྒྱབ་སྐྱོར་འདི་ཁག་ཆེ་ལགས། ཏེ་ང་ར་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ཡི་ཟེར་མནོཝ་མས་ལགས། ད་ང་ར་གི་བཟའ་ཚང་ལགས་ཕམ་སྤུན་ཆ་ང་ར་གི་རྨགཔ་ཨ་ལུ་ག་ར་གིས་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། ད་ང་ར་གི་རྨགཔ་གིས་འདི་ད་ཧེང་སྐལ་ད་ང་ཨ་ནི་སྦེ་ཐོན་ཏེ་ཟེར་བ་ལས་པ་ལེགས་ཤོམ་ཨིན་མས་ཟེར། ཏེ་ཁྱོད་ནཱ་ཁྱིམ་ནང་གི་སྐོར་ལས་ཚ་གྱང་ལང་མི་དགོ། ཨ་ལུ་ཚུ་སྐོར་ལས་ཚ་གྱང་ལང་མི་དགོ། ཏེ་ཁྱོད་ར་གིས་ལཱ་འདི་ར་འབད་མས་ཟེར་ང་ལུ་ཨ་ནེམ་ཅིག་གིས་རྒྱབ་སྐྱོར་གནང་ཡི་ལགས། དེ་ཙམ་ཅིག་མ་ང་ར་གི་སྤུན་ཆ་ནུམོ་ཨ་པ་ག་ར་གིས་གནམ་མེད་ས་མེད་རྒྱབ་སྐྱོར་གནང་། ཏེ་ང་བཅས་ཨམ་སྲུ་འདི་གདོང་ཁར་འགྱོ་དགོ་པ་ཅིན་ཕམ་སྤུན་ཆ་མི་སྡེ་ནང་ལས་རྒྱབ་སྐྱོར་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ད་ང་ར་གི་བཙག་འཐུ་དང་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་བཅའ་མར་གཏོགསཔ་ད་འདི་གནམ་མེད་ས་མེད་ཀྱི་ང་ར་ལུ་ཨ་ནི་དཀའ་ངལ་དང་གདོང་ལེན་ཨ་ནེམ་ཅིག་སྦོམ་སྦེ་འདི་ཨམ་སྲུ་ཅིག་འབད་ནི་འདི་གིས་སྦེ་འོངམ་བཟུམ་མ་ཚོར་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཨམ་སྲུ་ཅིག་འབད་ནི་འདི་གིས་ལགས་ད་ང་བཅས་ཕར་ང་བཅས་ར་གི་ད་ཨི་ལེག་ཊོ་རེཊ་སྨོ་ལགས། ང་བཅས་ཀྱི་ཕར་ང་བཅས་ཚོགས་རྒྱན་བཙུགས་མི་ཆ་ཁྱབ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱིས་ཕར་ཞུཝ་ད་ལུ་ཨ་ཙི་ཅིག་ཕོ་སྐྱེས་བ་འདི་མངམ་ཨ་ཙི་ང་བཅས་རྩ་འགེངས་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ང་བཅས་ཀྱིས་ད་ང་བཅས་ཀྱིས་ཕོ་སྐྱེས་འདྲན་འདྲ་ག་ཅི་སྦེ་འབད་ཚུགསཔ་ཨིན་ན། ཕོ་སྐྱེས་བ་ང་བཅས་ཨ་ཙི་ཅིག་ཉུངམ་ལྕོགས་གྲུབ་ག་ཅི་སྦེ་མེནམ་ཨིན་ན་འདི་ང་བཅས་ཀྱིས་ཕར་ལུ་ཨ་ཙི་ཅིག་ལེགས་ཤོམ་སྦེ་ར་གོ་བ་བརྡ་སྤྲོད་ཕུལ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ཙི་ཅིག་རྩ་འདི་ཐེབས་ཨ་ནི་འདི་འགེངས་དགོཔ་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ལོ་རྒྱུས་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ད་ཕོ་མོ་འདྲ་མཉམ་གྱི་སྐོར་ལས་ལོ་རྒྱུས་འདི་ལེ་ཤ་ར་བཤད་པས་ལགས། ད་ཨ་ནི་འབདཝ་ད་ལུ་ད་ཕོ་འབད་ས་ལུ་མོ་གིས་འབད་མི་ཚུགས་ཟེར། ཨིནམ་ད་ལུ་ད་རིས་ཕོ་འབད་ས་ལུ་ང་བཅས་ཀྱིས་མོ་གིས་འབད་མ་ཚུགསཔ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། གནས་སྟངས་ད་རིས་དཔྱེ་བལྟ་སྟེ་གིས་འབད་ཞུ་རུང་ཏེ་ང་བཅས་ར་ཏེ་ཕོ་ཡོད་ས་ལུ་ཕོ་གིས་འབད་ཚུགས་མི་གི་ས་གོ་ནང་ལུ་མོ་གིས་འབད་ཚུགས་མི་གི་གནས་སྟངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨམ་སྲུ་གི་ཐོབ་དབང་ཚུ་སྤྱོད་ནི་གི་དོན་ལས་ལགས་ཏེ་ནཱ་ལུ་འགན་ཁུར་ཐེབས་ཅིག་ག་ཅི་ཟེར་མས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ལགས། ལགས་ལགས། ཨ་ནི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཕོ་གིས་འབད་ཚུགས་ས་ཨམ་སྲུ་གིས་འབད་མ་ཚུགསཔ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་གྱི་ཐོག་ལས་བལྟ་རུང་ར་ཏེ་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་འདི་མ་པ་ཡོདཔ་ཨིན་པས། དེ་འབདཝ་ད་ནང་འཁོད་ནང་འཛུལ་ཏེ་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་འདི་ཨ་ཙི་ཙི་འདི་མོ་འདི་ཨ་ཙི་ཙི་མར་རྟིང་བདའ་སྟེ་ར་ལུས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ག་དེ་སྦེ་འདྲ་མཉམ་དྲང་བདེན་འདྲན་འདྲ་སྦེ་ཡར་ད་འབག་ནི་འདི་ཨམ་སྲུ་གི་རྐྱངམ་ཅིག་འགན་ཁུར་མེན་པར་ཕོ་སྐྱེས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ག་ར་ལེགས་ཤོམ་འགྱོ་དགོ། ཕོ་མོ་འདྲ་མཉམ་དྲང་བདེན་ག་ར་ལེགས་ཤོམ་སྦེ་འགྱོ་དགོ་པ་ཅིན་དེ་ལས་ང་བཅས་ཨམ་སྲུ་དང་ཕོ་སྐྱེས་གཉིས་ཆ་ར་གིས་ཨ་ནི་འདི་ད་ང་བཅས་ཀྱི་འགན་ཁུར་ཨིན་ཟེར་ཧ་གོ་སྟེ་གིས་ཏེ་ང་བཅས་འགན་ཁུར་འདི་ལེན་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ ཨམ་སྲུ་གི་ཐད་ཁར་འབད་བ་ཅིན་ལགས་ད་ང་བཅས་ཨམ་སྲུ་ད་ང་བཅས་ར་གི་ད་སྤྱི་ཚོགས་ནང་སྨོ་ལགས། ལགས། ཨམ་སྲུ་གི་ངོ་ཚབ་རེ་ཡོད་པ་ཅིན་ང་བཅས་ཀྱིས་སྲིད་བྱུས་དང་ཁྲིམས་ག་ཅི་ར་བརྩམས་ཏེ་འབད་འབད་རུང་ཨམ་སྲུ་འདི་ཚུ་ཨ་ཙི་རང་བཞིན་གྱིས་རང་རང་ཨེ་མེན་པ་ལགས། ཏེ་ག་ཅི་ར་འབད་རུང་ཨ་ཙི་ཞིབ་འཚོལ་འདི་ཚུ་ལེགས་ཤོམ་སྦེ་འབད། ཏེ་དེ་ལས་ཏེ་ང་བཅས་ཀྱིས་འདི་མངམ་ར་ནི་སོ་ཤལ་གུ་ཡང་ཨ་ཙི་ཙི་སུན་ཤུགས་བཀལཝ་མས་པ་ལགས། ལགས། སོ་ཤལ་ཨི་ཤུསི་ཟེརཝ་མས་ལགས། ཏེ་ང་བཅས་ར་མི་སྡེ་ནང་གི་གནས་སྟངས་འདི་ཚུ་ཨ་ནི་ཚུ་ག་ར་ཨ་ཙི་ཙི་ཨམ་སྲུ་གི་གནས་སྟངས་བཟའ་ཚང་གི་གནས་སྟངས་དེ་ལས་ག་ར་ང་བཅས་ཨམ་སྲུ་གིས་ཨ་ཙི་མངམ་སྦེ་ཧ་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གུ་ཨ་ཙི་ཙི་ཤུགས་སྦེ་མངམ་སྦེ་བཀལ་འབདཝ་ལས་ཏེ་ཨ་ནི་གུ་བརྩོན་ཤུགས་བཀལཝ་ད་ར་ད་ཕོ་མོ་འདྲ་མཉམ་དྲང་བདེན་ཨམ་སྲུའི་གནས་སྟངས་འདི་ལགས། ག་དེ་སྦེ་ལེགས་ཤོམ་བཟོ་ན་ལགས། ལགས། གསོ་བའི་གི་ཧོང་ལས་ཤེས་རིག་གི་ཧོང་ལས་འཚོ་བའི་ང་བཅས་ར་གི་འཚོ་བའི་གནས་སྟངས་ཀྱི་ཧོང་ལས་སྨོ་ལགས། ག་དེ་སྦེ་ག་དེ་སྦེ་ལེགས་ཤོམ་བཟོ་ན་འདི་ཨ་ནི་གུ་བརྩོན་ཤུགས་བཀལ་འགྱོ་འོང་ཟེར་ལགས། ཏེ་སྲིད་བྱུས་འདི་ཚུ་གིས་ཨ་ནི་ཚུ་ག་ར་བལྟཝ་ག་ལས་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཕོ་མོ་འདྲ་མཉམ་དྲང་བདེན་གྱི་གནས་སྟངས་འདི་ལེགས་ཤོམ་བཟོ་ནི་གི་དོན་ལུ་འདི་ད་ཨ་ནཱ་ལས་རང་བཞིན་གྱིས་ར་ཐོན་འགྱོ་ནི་མས་ཟེར། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ཅི་ནཱ་ཏེ་གསུངས་མི་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཨམ་སྲུ་ཚུ་གིས་ད་སྤྲོ་བ་ལེན་ནི་གི་དོན་ལས་ལགས། ད་རིས་སྲིད་ནང་ལུ་ཏེ་ཨམ་སྲུ་ཚུ་གི་ཁ་ཐུག་ལས་མངམ་སྦེ་སྤྲོ་བ་ལེན་དགོ་པ་ཅིན་ད་འདི་ནང་ལུ་ང་བཅས་ར་གཞུང་མིན་ཏེ་ལས་ཚོགས་ཀྱི་འདི་ཚུ་གི་ཐོག་ལས་འབད་རུང་འདྲ་འདི་ཚུ་ད་ང་བཅས་ར་གི་ད་རྒྱབ་སྐྱོར་ཅིག་ག་ཅི་བཟུམ་ཅིག་དགོ་པས་ལགས། ལགས། ད་ཨ་ནི་སྦེ་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ཨམ་སྲུ་འདི་ཚུ་མངམ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ལགས། ད་ཨམ་སྲུ་འདི་ཚུ་ཁོང་ར་གིས་ཡང་ང་བཅས་ར་གིས་ཡང་ད་ཝའི་ཨ་ནི་འདི་ང་བཅས་ཁག་ཆེ་མས་ཟེར་མི་ཅིག་ཧེ་མ་ར་ཚོར་སྣང་འདི་ང་བཅས་ར་གིས་ཨ་ནི་འབད་དགོ་པས་ཟེར་ཞུ་ནི་ལགས། ལགས། ད་ང་བཅས་ཨོ་ནར་ཤིབ་ཟེར་སླབ་མས་ལགས། ལགས། ཏེ་ཧེ་མ་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཞིན་ན་ད་ཨ་ནི་འདི་ཝའི་ང་བཅས་ཁག་ཆེ་མས་ཟེར་གདོང་ཁར་འཐོན་ཏེ་འདི་ཁག་ཆེ་ཟེར་ཞུ་ནི། ཏེ་འདི་བཟུམ་སྦེ་ར་ད་ང་བཅས་ར་གཞུང་དང་གཞུང་མིན་ལས་ཚོགས་འདི་ཚུ་གིས་འབད་བ་ཅིན་ལགས། ཏེ་ད་ང་བཅས་ཀྱིས་ཨ་ནི་ཨ་ཝེར་ནེསི་ལགས། ལགས། ང་བཅས་གོ་བ་བརྡ་སྤྲོད་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་གོ་བ་བརྡ་སྤྲོད་ཟེརཝ་ད་ལུ་ད་གོ་བ་བརྡ་སྤྲོད་འདི་ད་ཨམ་སྲུ་རྐྱངམ་ཅིག་ལུ་མེན་པར་ག་ར་ལུ་ལགས། ལགས། ཕོ་སྐྱེས་ཆ་ཁྱབ་ལུ་ཡང་གོ་བ་བརྡ་སྤྲོད་འབད་དགོ་པས། དེ་ལས་ང་བཅས་ར་གི་ཚོགས་རྒྱན་བཙུགས་མི་མི་སེར་ཆ་ཁྱབ་ལུ་ཡང་འབད་དགོ་པས། དེ་ལས་ཨམ་སྲུ་དང་འདོད་ཡོད་མི་ཨམ་སྲུ་ལྕོགས་གྲུབ་ཡོད་མི་གི་ཨམ་སྲུ་ཚུ་ལུ་འབད་དགོ་པས་ལགས། ཏེ་ང་བཅས་ཀྱི་ད་རྒྱལ་ཁབ་གཅིག་གི་མི་སེར་ག་ར་གིས་ཧ་གོ་བ་ཅིན་ཏེ་གཅིག་ཁར་ཨ་ནི་གཅིག་མཐུན་སྦེ་མནོ་བསམ་བཏང་སྦེ་འབད་བ་ཅིན་དེ་ལས་ང་བཅས་ཀྱི་ཨ་ནི་འདི་ལེགས་ཤོམ་འགྱོ་ནི་གི་ཨ་ནི་གོ་སྐབས་འདུག་ཟེར་ཞུ་ནི་ལགས། ལགས། ཏེ་འདི་ཙམ་ཅིག་མེན་པར་གཅིག་འདི་ད་ང་བཅས་ཀྱི་ནེཊ་ཝར་ཀིང་ཟེར་སླབ་མས་སྨོ་ལགས། ལགས། མཐུན་འབྲེལ་འདི་ཚུ་མས་ལགས། ལགས། ཏེ་ཨ་ནི་ཚུ་ག་དེ་དྲག་དྲག་ལགས་ང་བཅས་རུང་ཉམས་མྱོང་ཡོད་མི་གི་ཨམ་སྲུ་འདི་ཚུ་འདུག། ཏེ་ཉམས་མྱོང་མེད་མི་གི་དེ་འབདཝ་ད་ལུ་དང་འདོད་ཡོད་མི་འདི་ཚུ་འདུག་ལགས། ཨ་ནི་ཚུ་གཅིག་ཁར་ག་དེ་དྲག་དྲག་ང་བཅས་ཀྱིས་ཕྱེ་ཞིན་ན་ཏེ་ཨ་ནི་ག་དེ་སྦེ་ཁོང་གཅིག་གཅིག་གཅིག་ལུ་རང་རང་སོ་གི་ཉམས་མྱོང་རེ་ཨ་ནི་སླབ་སྨོ་ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཨ་ནི་ཚུ་ག་ར་འབད་བ་ཅིན་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ཡོདཔ་ད་ཏེ་ང་བཅས་ར་གི་ད་སི་ཨེསི་ཨོ་འདི་ཚུ་གིས་ལགས་གཞུང་དང་མིན་གཞུང་མིན་ལས་ཚོགས་འདི་ཚུ་གིས་གནམ་མེད་ས་མེད་ཨ་ནཱ་ལུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་འདི་ཙམ་ཅིག་མེན་པར་ད་ང་བཅས་ར་གི་ད་མེན་ཊོར་ཤིབ་པོ་རོ་གརམ་ཟེར་སླབ་མས་ལགས། ཏེ་ཨ་ནི་འདི་ད་ང་བཅས་ཀྱི་ད་སློབ་སྟོན་བཟུམ་སྦེ་མེན་སྨོ་ལགས། ཏེ་ང་བཅས་ར་གི་ལྕོགས་གྲུབ་ཡོད་མི་གི་ཉམས་མྱོང་ཡོད་མི་ཅིག་གིས་ད་རུང་མར་ལས་དང་འདོད་ཡོད་མི་ཅིག་ལུ་ཏེ་ཨ་ཙི་ཙི་ག་དེ་དྲག་དྲག་ཆ་རོགས་འབད་ཞིན་ན་མེན་ཊོར་འབད་ཨ་ནི་བཟུམ་འབད་བ་ཅིན་ཏེ་ཨ་ནི་ཡང་རུང་ང་བཅས་ར་གི་གཞུང་མིན་ལས་ཚོགས་འདི་ཚུ་གིས་འབད་དེ་ཁོང་དྲག་འོང་ལགས། ཨ་ཙི་ཙི་ཏེ་ཨ་ནི་ཁོང་གིས་འབད་ཞིན་ན་ཏེ་ག་དེ་དྲག་དྲག་འབད་ནི་གི། དེ་ལས་སློབ་གྲྭ་ནང་ལས་ཕར་འབད་བ་ཅིན་ད་ཆུང་ཀུ་སྒང་ལས་ར་ཨ་ལུ་ཚུ་ལུ་ཨ་ནི་ང་བཅས་ར་གི་ཀ་རི་ཀུ་ལམ་གྱི་སློབ་གྲྭ་གི་རྩ་གཞུང་འདི་ཚུ་གི་ནང་ན་ལས་ཕར་ཏེ་ག་དེ་དྲག་དྲག་ལགས། ཧེ་མ་འབད་བ་ཅིན་ཌི་མོ་ཀི་རེ་སི་ཀ་ལབ་ཟེར་འདི་ནུག་སྨོ་ལགས། ཏེ་བར་ན་ལས་ཨ་ནི་མེདཔ་སྦེ་ཡར་སོ་ནུག། ཏེ་ཨ་ནི་ཚུ་ཡང་ད་ཨ་ནི་ཚུ་ནང་ཡོད་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ཆུང་ཀུ་སྒང་ལས་ར་ཨ་ནི་ཚུ་ནང་བཅའ་མར་གཏོགས་འབད་བ་ཅིན་དེ་ལས་ཁོང་ཨ་ཙི་ཙི་དང་འདོད་བསྐྱེད་ནི་གི་ཨ་ཙི་ཙི་སྤྲོ་བ་བསྐྱེད་ནི་གི་ཨ་ནི་གོ་སྐབས་གནམ་མེད་ས་མེད་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལས་མིན་གཞུང་མིན་ལས་ཚོགས་འདི་ཚུ་གིས་ཨ་ནཱ་ལུ་ལཱ་འབད་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ད་ད་རིས་ནཱ་ཏེ་སྤྱི་ཚོགས་ཀྱི་འཐུས་མི་སྦེ་དེ་ལས་འདི་ནང་དོན་ནི་ལས་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་བཟུམ་ཅིག་སྦེ་ཏེ་འཐུས་མི་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་འབད་བ་ཅིན་ད་ཨམ་སྲུ་འཐུས་མི་གཉིས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གསུང་གྲོས་ག་ཅི་གནང་སྟེ་གིས་འབད་དེ་འབད་ཞུ་རུང་ད་རིས་ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་གསུང་གྲོས་གནང་བའི་གི་སྐབས་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་གནང་བའི་གི་སྐབས་ལུ་ཏེ་ག་དེ་སྦེ་ཅིག་འབད་ཚུགས་ག་ཟེར་མི་མནོ་བསམ་ཅིག་བཏང་དོ་ག་ལགས། འདི་ཚུ་ག་དེ་སྦེ་བཏང་དོ་ཟེར་ཞུ་ནི་ལགས། ཏེ་ད་ང་ར་ད་ལྟོ་འདི་ཡང་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་འདི་ང་ར་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་བཙག་འཐུ་གྲུབ་མི་ནང་ལས་རུང་ཅིག་ཡང་ལྷན་རྒྱས་ཀྱི་འོང་ལགས། ད་གོ་གནས་བཞེས་པའི་རྒྱུ་མཚན་ད་ཨ་ནི་འབདཝ་ད་ང་ར་རྐྱངམ་ཅིག་ར་ཨིན་མས། ཏེ་ང་བཅས་ར་ཚོགས་སྡེ་ནང་འབད་རུང་ར་འཐུས་མི་གཅིག་ར་ཨིན་ལགས། ཏེ་ང་བཅས་ར་གསུམ་མས། ང་བཅས་ར་གསུམ་ནང་ན་ཡང་ཁ་སླབ་དོ་ཟེར་ཞུ་ནི་ལགས། ཏེ་ད་ཆ་ མི་རྗེ་གཅིག་ཁར་ཡང་མཇལ་ཡི། དེ་ལས་ང་བཅས་ར་གི་ཚོགས་སྡེ་གི་འཐུས་མི་གཅིག་ཁར་ཡང་ལགས། ཕྱད་ཞིནམ་དེ་ལས་ང་བཅས་གྲོས་བསྟུན་ཡང་འབད་ཡི་ཟེར་ཞུ་ནི། ད་ང་བཅས་གུ་འགན་ཁུར་ཕོག་ཅི་བཟུམ་སྦེ་ཚོར་ཡི་ལགས། ང་བཅས་ཀྱིས་ཏེ་ནཱ་ལས་ཤུལ་ལས་ག་དེ་སྦེ་ཡར་དྲག་གཏང་ཚུགས་ག་ཟེར་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་གིས་ད་ལྟོ་ང་བཅས་ཨ་ནི་སྐོར་ལས་ལོ་རྒྱུས་སླབ་མི་ག་ར་ཨིན་ཟེར་ཞུ་ནི། ད་ཨ་ནི་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་སྤྱི་ཚོགས་ཀྱི་ནང་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ད་ལྟོ་མ་པ་འཆར་གཞི་འདི་ཚུ་བརྩམ་མི་ག་ར་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ད་ཕོ་མོ་འདྲ་མཉམ་གྱི་ཐད་ལུ་འབད་རུང་ཏེ་ཨམ་སྲུ་ཚུ་གིས་འདི་ནང་ལུ་ཏེ་ད་ལྟོ་ཚུན་ཚོད་འབད་མ་ཚུགས་མི་གི་ཏེ་ལཱ་འདི་ཚུ་འདི་མ་པ་ལས་མེད་ལགས། ཨིན་རུང་གནས་སྟངས་ཅིག་གུ་ཐུག་སྟེ་གིས་སྦེ་འདི་དང་ཕུ་གི་ད་དཔྱེ་བཟུམ་ཅིག་གུ་འདི་ནང་ལུ་ཐུག་སྟེ་གིས་སྦེ་ང་བཅས་ཀྱིས་མནོ་བསམ་བཏང་མི་མས་ལགས། སྤྱིར་བཏང་འབད་མ་ཚུགསཔ་འདི་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱི་ཚོགས་ནང་ལས་ཕར་གསུང་གྲོས་གནང་བའི་གི་སྐབས་ལུ་ཨམ་སྲུ་འདི་ཚུ་གི་ཐོབ་དབང་འབད་རུང་ཏེ་འདི་ནང་ལུ་གསུང་གྲོས་ག་ཅི་ག་ཅི་བཟུམ་ཅིག་གནང་ནི་གི་ནཱ་བུ་གིས་ད་འདི་ནང་ལུ་གསུང་གྲོས་རེ་ག་དེ་སྦེ་རེ་གནང་དོ་ག་ཟེར་མི་ཅིག་ལགས། ལགས་ལགས། མ་པ་ད་ལྟོ་འདི་ང་བཅས་ཨ་ནི་གུ་གནམ་མེད་ས་མེད་ཅིག་གྲོས་བསྟུན་འདི་ད་ལྟོ་འབད་རུང་མེད་ཟེར་ཞུ་ནི་ལགས། ཏེ་ང་བཅས་ར་འདི་འབདཝ་ད་ང་བཅས་ར་གིས་ལཱ་འབད་དགོ་མི་འདི་ཚུ་འབད་ར་ད་ལྟོ། ད་འབད་ཚུགས་མི་གི་ས་གོ་ག་ཅི་ག་ཅི་བཟུམ་ཅིག་འདུག་ག་ཨ་ནི་ཚུ་གི་ཨ་ཙི་རེ་གསུང་གནང་པ་ཅིན་ལགས། ཞུ་དོ་བཟུམ་མས་ལགས། ད་ང་བཅས་ཀྱི་ཁྲིམས་ནང་ལས་འབད་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་འབད་རུང་ར་འདྲ། ད་ང་བཅས་ར་གི་བཙག་འཐུ་གི་ཨ་ནི་འདི་ཚུ་མས་ལགས། སྒྲིག་གཞི་འདི་ཚུ་འབད་རུང་ར་འདྲ། དེ་ལས་ང་བཅས་ར་གི་ལཱ་གཡོག་གི་ཁྲིམས་སྨོ་ལགས། ཨ་ནི་ཚུ་ག་ཅི་ར་འབད་རུང་ར་འདྲ་མཉམ་དྲང་བདེན་འདི་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་ལུ་ཡང་དབྱེ་བ་ག་ནི་ཡང་མེད་པའི་གོ་སྐབས་གནང་དགོ་པས་ར། ཏེ་ད་ཁྲིམས་ཀྱི་ངོས་ལས་འདི་ག་ར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཏེ་ད་ང་བཅས་ར་གིས་ལག་ལེན་འཐབ་སྟེ་གིས་ལགས། ལག་ལེན་འཐབ་ད་ལུ་ཅིག་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ཨམ་སྲུ་འདི་ཚུ་ཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་སྨོ་སྔར་སྲོལ་གྱི་ལུགས་སྲོལ་འདི་ཚུ་མས། ཏེ་ཅིག་འདི་ང་བཅས་ར་གི་བློ་སྟོབས་འདི་མིན་འདུག། ད་ཨ་ནི་འདི་ཚུ་ང་བཅས་ག་དེ་དྲག་དྲག་ཡར་འབག་ནི་གི་དེ་ལས་ང་བཅས་ར་གི་ཨ་ནི་དང་འདོད་ཡོད་མི་ཚུ་ལུ་སྦྱོང་བརྡར་བྱིན་ནི་གི། ཏེ་ཧེ་མ་ལས་ར་ང་བཅས་ཀྱི་ཨམ་སྲུ་ད་བཅའ་མར་གཏོགས་མི་ཧེ་མ་གི་བཅའ་མར་གཏོགས་མི་ད་བཙག་འཐུ་མ་གྲུབ་མི་ལེ་ཤ་ཡོད་ལགས། ཨ་ནི་འདི་ཚུ་ང་བཅས་ཀྱིས་བདག་འཛིན་འབད་ཞིན་ན་ཤུལ་མ་གི་དོན་ལུ་ག་དེ་སྦེ་ད་ཧེང་སྐལ་ལྕོགས་གྲུབ་འདི་ཡར་ཨ་ནི་ཡར་སེང་བཏང་ན་ད་ཨ་ནི་ཚུ་ག་ར་ང་བཅས་ཀྱིས་འབད་ནི་ཁག་ཆེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་སྲིད་དོན་ནང་ཟེར་མི་ང་བཅས་ར་གི་གཞུང་གཡོག་ནང་ཟེར་སྨོ་ལགས། སྒེར་གྱི་གཡོག་ནང་ཟེར་མི་ཏེ་ཨམ་སྲུ་ཕོ་མོ་འདྲ་མཉམ་དྲང་བདེན་འདི་ཡར་ད་བཏང་དགོ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་གོ་གནས་ཡར་ཡར་ཡར་འགྱོ་བ་ལས་ང་བཅས་ཨམ་སྲུ་འདི་ཉུང་སུ་ཉུང་སུ་ཉུང་སུ་འགྱོཝ་མས། ཨ་ནི་གནས་སྟངས་འདི་ག་ཅི་སྦེ་ཨིན་ན་འདི་དང་པ་ར་ཨ་ནི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་བཟའ་ཚང་ཅིག་འགོ་བཙུགས་ཞིན་ན་ཨམ་སྲུ་འདི་ཚུ་ཨ་ལུ་སྐྱེས་འབད་ཞིན་ན་ད་ཨ་ལུ་གི་འགན་ཁུར་ཅིག་དང་ཏེ་ཡིག་ཚང་གི་འགན་ཁུར་ཅིག་འབདཝ་ད་ལུ་ཏེ་གནས་སྟངས་འདི་ཨ་ཙི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ཡིག་ཚང་ནང་ལས་ཕར་ཨ་ལུ་ཆུང་ཀུ་འབག་སྦེ་ཨ་ལུ་ཨོམ་བྱིན་མི་ག་སྟབས་ར་མི་བདེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ཨ་ལུ་གི་ད་གཅེས་སྐྱོང་གི་ཨ་ནི་ལྟེ་བ་ཟེར་མེན་མས་ལགས། ད་མ་པ་ཀྲེཤ་ཟེར་སླབ་མས་པ་ལགས། ཨ་ནི་ཀྲེཤ་སར་བི་སེས་ཚུ་ག་དེ་སྦེ་བྱིན་ཚུགས་ག་ལགས། ཡིག་ཚང་ནང་ལས་ཕར་བཟུམ་བྱིན་ཚུགས་པ་ཅིན་ད་ང་བཅས་ཨམ་སྲུ་འདི་ཚུ་ཡང་ཕོ་སྐྱེས་དང་འདྲན་འདྲ་སྦེ་ང་བཅས་ཀྱིས་ཡར་ད་འགྱོ་ཚུགས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་ཨ་ནི་ལཱ་འབད་ནི་གི་ད་བ་ཟླ་9་ལས་5་ཚུན་ཚོད་འབད་བ་ཅིན་ཏེ་ལ་ལུ་ཅིག་རུང་སྒེར་ནང་ལཱ་འབད་མི་ཚུ་འདི་རུང་ནུབ་མོ་ནུབ་མོ་ཡང་འབད་དགོ་པས་སྨོ་ལགས། ཨ་ནི་ཚུ་འདི་ལུ་ཨམ་སྲུ་གི་དོན་ལུ་ཨ་ཙི་ཙི་ག་དེ་སྦེ་ད་ཨ་ལུ་ཆུང་ཀུ་སྦེ་ཡོདཔ་ཚུན་ཚོད་ལུ་ཨམ་ཅིག་གི་དུས་ཡུན་ནང་ལུ་ད་ཨ་ཙི་ཙི་ག་དེ་སྦེ་ད་ཡང་ཅིན་གྷན་ཊ་གཅིག་དང་ཕྱེད་དང་གཅིག་སར་ལཱ་འབད་བ་ཅིན་དེ་ལས་ཨ་ལུ་ལུ་གྷན་ཊ་ཕྱེད་ཀ་སྨོ་གྷན་ཊ་གཅིག་དང་གཅིག་བྱིན་ནི་གི་ཡང་ཅིན་ཁྱིམ་ནང་ལས་སྦེ་ལཱ་འབད་བཏུབ་པས། ད་ཨ་ནི་བཟུམ་སྦེ་ག་དེ་སྦེ་གནས་སྟངས་ང་བཅས་ཀྱིས་བཟོ་ཚུགས་ག་ཏེ་ང་བཅས་ར་གི་སྒྲིག་གཞི་དང་ལམ་ལུགས་འདི་ཚུ་ནང་ཨ་ནི་ཨ་ཙི་ཙི་བལྟ་དགོཔ་ཁག་ཆེ་ཟེར་ཞུ་ནི། ཏེ་ཅིག་རྐྱངམ་ཅིག་མེན་པར་ད་ཕོ་སྐྱེས་འདི་ཚུ་འབད་བ་ཅིན་ད་ང་བཅས་ཕོ་མོ་འདྲ་མཉམ་དྲང་བདེན་ཟེར་བ་ལས་ད་མངམ་ར་ང་བཅས་ཨམ་སྲུ་གུ་སྦེ་ར་འགྱོ་འོང་པ་ལགས། ཏེ་ཕོ་སྐྱེས་གུ་ཡང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨམ་སྲུ་གི་གནས་སྟངས་འདི་ཡར་དྲག་གཏང་དགོ་པ་ཅིན་ང་བཅས་ཕོ་སྐྱེས་ཡང་བལྟ་དགོཔ་ཁག་ཆེ་ཟེར་ལགས། ཏེ་ད་ང་བཅས་ར་གི་ད་ལྟོ་པ་ཊར་ནལ་ལིབ་ཟེར་སླབ་མས་ལགས། ད་ཨ་ལུ་སྐྱེས་སྦེ་ཆུ་ཊི་ཐོབ་ད་ལུ་ཏེ་ཨམ་སྲུ་འདི་ལུ་ད་དྲུག་ཟེར་ད་ནུག། ཏེ་ད་ཕོ་སྐྱེས་འདི་ད་ལྟོ་ཨ་ནེམ་ཅིག་མིན་འདུག་ཟེར། ཏེ་ཕོ་སྐྱེས་ལུ་ཨ་ཙི་མངམ་སྦེ་བྱིན་ད་པ་ཅིན་དེ་ལས་ཨམ་སྲུ་འདི་ལུ་ཨ་ནི་ཁེ་ཕན་འདི་ཨ་ནཱ་ལས་འོང་ནི་མས་ཟེར་ལགས། ཏེ་ང་བཅས་ར་བཟའ་ཚང་གཅིག་སྦེ་འགྱོ་ཚུགས་ནི་མས། ཏེ་ཅིག་འདི་ང་བཅས་ར་ཡིག་ཚང་ནང་ལུ་སྨོ་ལགས་ལཱ་འབདཝ་ད་ལུ་ཨ་ཙི་ཙི་ཉེན་སྲུང་མེད་པའི་གི་ཏེ་ཨམ་སྲུ་ཚུ་ལུ་ཨ་ནི་ཉེན་སྲུང་མེད་པའི་གི་ safe working environment ཟེར་སླབ་མས་ལགས། ད་ཨ་ནི་ཚུ་ང་བཅས་ཀྱིས་བཟོ་ཚུགས་པ་ཅིན་དེ་ལས་ང་བཅས་ར་གི་ཨམ་སྲུ་གི་གནས་སྟངས་འདི་ཨ་ཙི་ཙི་ལེགས་ཤོམ་འགྱོ་འོང་ཟེར་མནོཝ་མས་ཟེར་ཞུ་ནི། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ས་གནས་གཞུང་གི་ནང་ལས་ཕར་འབད་དེ་འབད་ཟེར་རུང་ད་འདི་ནང་ལུ་ང་བཅས་ར་ཏེ་བཅའ་མར་གཏོགས་མི་འདི་འདི་ནང་ལུ་ཏེ་ག་ཅི་གི་ཐད་ལས་འབད་རུང་ཏེ་ཉུང་སུ་ཅིག་སྦེ་ར་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་བུ་གི་ཁ་ཐུག་ལས་ད་ཏེ་ང་བཅས་ར་མི་སྡེ་ནང་ལས་ཕར་ད་ཨམ་སྲུ་གི་ད་ངོ་ཚབ་ཚུ་ཡང་ཏེ་འདི་ཡར་འདི་ནང་ལུ་ཡར་ཕར་འགྱོ་དགོ་པ་ཅིན་ད་ག་ཅི་ག་ཅི་འབད་དགོཔ་འདུག་ག། ང་བཅས་ར་སྤྱིར་བཏང་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཏེ་ས་གནས་གཞུང་གི་ཁ་ཐུག་ལས་འབད་རུང་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་རུང་མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཏེ་འདི་ཚུ་ཡར་རྒྱས་ཁོང་གི་ནང་ལུ་ད་མནོ་བསམ་བཏང་ཐངས་ར་ཁོ་ར་རང་གིས་རང་བསྒྱུར་བཅོས་འབད་དགོཔ་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་གི་སྐོར་ལས་གསུང་གནང་པ་ཅིན་ལགས། ལགས་ལགས། ཏེ་ད་ས་གནས་གཞུང་ད་ལྟོ་ཚུན་ཚོད་འབདཝ་ད་ལུ་བཙག་འཐུ་ཚར་གསུམ་འབད་ཚར་ནུག་ལགས། ཏེ་བཙག་འཐུ་ཚར་གསུམ་འབདཝ་ད་ལུ་མ་པ་འགོ་དང་པ་2011ལས་འགོ་བཙུགས་ཏེ་ད་ལྟོ་གནས་སྟངས་ཨ་ཙི་ཙི་འདྲ་འདྲ་སྦེ་ཡོད་ཟེར་མས་ལགས། ཏེ་ཧེ་མ་ཨམ་སྲུ་113བཙག་འཐུ་གྲུབ་ནུག་ལགས། དེ་ལས་ད་ལྟོ་འབད་བ་ཅིན་188མས་ལགས། ཏེ་ཨ་ནི་འབདཝ་ད་ལུ་ད་རྒཔོ་ཡང་ཧེ་མ་འདི་གཅིག་ར་མས། ཏེ་ད་འདི་ང་བཅས་རྒཔོ་བདུན་དེ་ཅིག་འདུག་ལགས། དེ་འབདཝ་ད་ཁྲོམ་དཔོན་འདི་ཕུད་རྡོག་ཅིག་མ་ཐོབ་པས་ཟེར་ཞུ་ནི་ལགས། ད་ཚུན་ཚོད། ཏེ་ཨ་ནི་སྦེ་འབདཝ་ད་ད་ང་ར་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་ད་ང་ར་གི་ཧོངས་ལས་གཅིག་དེ་ལས་ང་བཅས་ར་གི་གཞུང་མིན་ལས་ཚོགས་སྡེ་ཚུ་གི་ཧོངས་ལས་གཉིས་སྦེ་སྨོ་ལགས། ཏེ་ད་ཅི་ནཱ་ཞུ་ཡི། ད་ལྟོ་ང་བཅས་འཐུས་མི་ང་བཅས་ར་སྤྱི་ཚོགས་ཀྱི་ང་བཅས་ཨམ་སྲུ་གསུམ་དེ་ང་བཅས་ར་ད་ལྟོ་ཨ་ནི་གྲོས་བསྟུན་འབད་བའི་སྒང་ར་ཡོད་ཟེར་ལགས། ད་ང་བཅས་ར་གི་ཧོངས་ལས་ག་དེ་དྲག་དྲག་ད་ཨམ་སྲུ་བཅའ་མར་གཏོགས་འོང་མི་ཨམ་སྲུ་ཡང་སྤྱི་ཚོགས་ཀྱི་ངོ་ཚབ་སྦེ་ཨམ་སྲུ་གི་ངོ་ཚབ་སྦེ་དགོ་མི་འདི་ག་དེ་ཅིག་ཁག་ཆེ་ཨིན་ན་འདི་ཨ་ནི་གོ་བ་བཏགས་ཏེ་ག་དེ་དྲག་དྲག་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་ང་ར་གི་ཧོངས་ལས་ར་འབད་རུང་ཨ་ནི་འདི་རྩ་འགེངས་ནི། དེ་ལས་ཨམ་སྲུ་ད་ཨ་ནི་ར་ཨིན་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ད་ད་རིས་ང་བཅས་ར་ཏེ་སྤྱི་ཚོགས་ནང་ལུ་འཐུས་མི་སྦེ་དེ་ནང་ལུ་ཏེ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རིས་ནཱ་ཡོད་མི་འདི་ཚུ་གི་ཁ་ཐུག་ལས་འཐུས་མི་ཚུ་གི་ཁ་ཐུག་ལས་འགན་ཁུར་ཁག་ཆེ་ཤོས་ཅིག་ག་ཅི་འབག་ནི་འབག་དགོཔ་བཟུམ་ཅིག་ཚོརཝ་མས་ལགས། འོང་ལགས། ཨ་ནི་ང་ཞུ་དོ་བཟུམ་སྦེ་ལགས། གཅིག་འདི་ང་བཅས་ཀྱིས་ད་ཨ་ནི་དཔེ་བཟངམ་སྟོན་ནི་ཅིག་ཁག་ཆེ་ལགས། ད་ང་བཅས་ཀྱིས་འབད་ཚུགས་ཟེར་ལགས། ང་བཅས་ཀྱིས་འབད་ཚུགས། ང་བཅས་ཀྱིས་འབད་ཚུགས་དོ་བཟུམ་སྦེ་ང་བཅས་ཨམ་སྲུ་གཞན་མི་གིས་འབད་ཚུགས་ཟེར་ང་བཅས་ཨ་ཙི་ཙི་ཐེབས་སྦེ་རྩ་འགེངས་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དཔེ་བཟངམ་འདི་ང་བཅས་ཀྱིས་སྟོན་དགོ་པས་ལགས། ག་ཅི་སྨོ་ཟེར་ན་མི་སེར་ལུ་བློ་སྟོབས་འདི་ང་བཅས་ཀྱིས་སྤྲོད་དགོ་པས་ལགས། དེ་ལས་ཏེ་རོལ་མོ་ཌེལ་བཟུམ་མས། ཏེ་ཨ་ལུ་འདི་ཚུ་ད་ལྟོ་ཆུང་ཀུ་འདི་ཚུ་འདུག། བུམོ་འདི་ཚུ་འདུག་ལགས། ད་ཨ་ནི་འདི་ཚུ་ཡང་ད་ང་བཅས་བལྟཝ་ད་ལུ་ཝའེ་ང་བཅས་ཡང་ཁོང་བཟུམ་སྦེ་འབད་ནི་མས་ཟེར་མི་གི་དང་འདོད་ཅིག་བསྐྱེད་ཚུགསཔ་སྦེ་ཨ་ནི་འབད་ཚུགས་ནི་འདི་ཅིག་ང་བཅས་ཀྱི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྐྱངམ་ཅིག་མེན་པར་ད་ང་བཅས་ར་གི་ད་འགྱོ་ནི་འདི་ག་དེ་སྦེ་འགྱོ་བཏུབ་ག་མ་ཤེས་ལགས། ཏེ་ད་ང་བཅས་ར་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དང་འདོད་བསྐྱེད་ནི་འདི་དེ་ལས་ཨ་ཝེར་ནེསི་འདི་ལགས། ཨ་ནི་འདི་ཁག་ཆེ་བས་ལགས། ད་ད་ལྟོ་ཚུན་ཚོད་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་འདི་ནང་ལུ་ཞི་གཡོགཔ་ནང་ལས་ཕར་ཕྱག་ལཱ་མཛད་སྦེ་བཞུགས་ནུག། ད་རེས་སྤྱི་ཚོགས་ཀྱི་འཐུས་མི་སྦེ་འདི་ནང་ལུ་ཏེ་བཙག་འཐུ་གྲུབ་སྦེ་ཏེ་ཕྱག་ལཱ་མཛད་དགོཔ་འབདཝ་ད་ལུ་ཁྱད་པར་ཅིག་ག་ཅི་གཟིགསཔ་མས་ལགས། མ་པ་ཁྱད་པར་འདི་ངོ་མ་ར་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་མས་ལགས། ད་ང་བཅས་ར་གི་ཡིག་ཚང་ནང་འབད་བ་ལས་ང་བཅས་ཡིག་ཚང་གི་ལཱ་འདི་ར་སྨོ་ལགས། ཏེ་གཅིག་འདི་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ར་གི་སྲིད་བྱུས་དང་ཁྲིམས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དགོ་པ་ཅིན་ད་ལྟོ་ང་བཅས་ཀྱི་ཨ་ནི་ས་གོ་འདི་ནང་ང་བཅས་ཀྱིས་འབད་ཚུགས་ནི་མས་ལགས། ད་ང་བཅས་ཀྱིས་ཁེ་ཕན་ཅིག་སྦོམ་སྦེ་ར་འབག་འོང་བ་ཅིན་ཨ་ནི་འདི་འབད་ཚུགས་ནི་མས་ཟེར་ཞུ་ནི། ཏེ་མ་པ་དོན་དག་ཅིག་འདི་ང་ཨ་ནི་བཅའ་མར་གཏོགས་མི་དོན་དག་ཅིག་ཨ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ཙི་ཙི་ཨིང་སྐད་ནང་འབད་བ་ཅིན་make a difference ལགས། ད་ཨ་ནི་འདི་ང་བཅས་ཀྱིས་ད་ལྟོ་གི་ནང་ན་ལུ་འབད་ཚུགས་ནི་མས་ཟེར་ལགས། ད་ལཱ་འབད་བའི་གི་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ཧ་ལམ་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རིས་འདི་ནང་ལུ་ཏེ་ནཱ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྤྱིར་བཏང་ཨམ་སྲུ་ཚུ་འདི་ནང་ལུ་སྲིད་ཀྱི་ནང་ལུ་བཅའ་མར་གཏོགས་ནི་གི་འབད་རུང་འདྲ། ད་དཔྱེ་བཟུམ་ཅིག་འབད་བ་ཅིན་ས་སྟོང་གསལ་བསྒྲགས་ཅིག་འཐོན་ནི་གི་འབད་དེ་འབད་རུང་ད་འདི་ནང་ལུ་འབད་བའི་སྒང་ལུ་ང་བཅས་ར་ཨམ་སྲུ་དང་ཕོ་སྐྱེས་ཟེར་ས་སྟོང་གསལ་བསྒྲགས་འབད་ནི་རྩ་ལས་ར་མེད་ལགས། ཏེ་ས་སྟོང་གསལ་བསྒྲགས་ཟེར་བའི་སྒང་ལས་གོ་སྐབས་འདི་ག་ར་ལུ་ཏེ་འདྲ་མཉམ་སྦེ་ར་ཐོབ་ཨིན། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་གོ་སྐབས་ནང་ལུ་འབད་དེ་འབད་རུང་འདྲ་ནཱ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཨམ་སྲུ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་སྡོད་ནི་མེན་པར་འབད་ཞིནམ་ལས་ད་འདི་ནང་ལུ་ཏེ་རང་གིས་འབད་ཚུགས་ཚུགས་མནོ་བསམ་བཏང་སྟེ་གི་སྦེ་འགྲན་བསྡུར་གྱི་ག་ཅི་གི་ཐད་ལས་འབད་རུང་འབད་དགོ་ཟེར་བའི་གི་ད་འདི་ནང་ལུ་བསླབ་བྱ་ཅིག་འབད་རུང་འདྲ་ཞུ་ཅིག་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་ཨམ་སྲུ་འདི་ཚུ་ག་ར་ལྕོགས་གྲུབ་མེདཔ་མེན་ཟེར་ཞུ་ནི་ལགས། ང་བཅས་ཨམ་སྲུ་སྒྲིང་སྒྲིང་ལྕོགས་གྲུབ་ཡོདཔ་ཤེས་ཡོན་ཡོདཔ་ཉམས་མྱོང་ཡོདཔ་ལེ་ཤ་ཡོད་ལགས། དེ་འབདཝ་ད་ང་བཅས་འདི་ཚུ་གི་བློ་སྟོབས་ཨ་ཙི་ཙི་མིན་ནུག་ཟེར་ཞུ་ནི། ཏེ་ཧེ་མ་ང་ར་ཡང་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་བློ་སྟོབས་འདི་ང་བཅས་ར་བསྐྱེད་དགོ་པས། ཏེ་ང་བཅས་ཀྱིས་ཡང་ངོ་ཚབ་འདི་མངམ་སྦེ་དགོ་ཟེར་ང་བཅས་ར་གིས་ར་ཧ་གོ་ཞིནམ་ད་ང་བཅས་ར་གདོང་ཁར་ཐོན་ནི་འདི་ཁག་ཆེ་ཟེར། ཏེ་གཞུང་གི་སྲིད་བྱུས་དང་ཨ་ནི་ག་ཅི་ར་བཟོ་སྟེ་ར་འབད་རུང་ར་ད་ང་བཅས་ར་གིས་ཨིན་མས་ཟེར་ད་ང་བཅས་ར་གིས་འབད་དགོ་ཟེར་ང་བཅས་ཀྱིས་གདོང་ཁར་མ་ཐོན་པ་ཅིན་དེ་ལས་གནས་སྟངས་འདི་ག་བཟུམ་ར་བཟོ་སྟེ་ར་འབད་རུང་ང་བཅས་ཀྱི་ངོ་ཚབ་འདི་ཡར་ད་འདི་འགྱོ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འབད་ཚུགསཔ་ཟེར་མི་འདི་ང་བཅས་ར་གིས་ར་ཧ་གོ་ཞིནམ་ལས་ཏེ་ང་བཅས་གདོང་ཁར་ཐོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་གདོང་ཁར་ཐོནམ་ད་ལུ་ཨམ་སྲུ་རྐྱངམ་གཅིག་གི་དོན་ལུ་མེན་པར་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ལུ་ཕྱི་ཁ་ལས་ད་ལྟ་སྟེ་ར་འབད་རུང་ར་འཐུས་མི་གནམ་མེད་ས་མེད་ཅིག་ཉུངམ་ག་ལས་ལས་མཇལ་ཡང་མི་མཇལ་སྨོ་ལགས། ཏེ་ང་བཅས་ར་ནང་འཁོད་ནང་ར་འབད་རུང་ར་ཏེ་ང་བཅས་ཀྱི་ལམ་ལུགས་སྲིད་བྱུས་ག་ཅི་ར་བཟོ་སྟེ་ར་འབད་རུང་ར་ཏེ་ཨམ་སྲུ་དང་ཕོ་སྐྱེས་ཀྱི་འབདཝ་ད་ལུ་མ་པ་ཕོ་སྐྱེས་ཀྱིས་མི་མཛེས་པས་ཟེར་འདི་མེན་ལགས། དེ་འབདཝ་ད་ང་བཅས་ཀྱི་ཨ་ནི་གོ་བ་ལེན་ཐངས་དང་ཏེ་ང་བཅས་ཀྱི་ལྟ་བ་ཨ་ཙི་ཙི་མི་འདྲ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐོན་དགོ་པས། རོགས་ཀྱིས་འབད་འབད་གི་མི་བཏུབ་པས། དེ་ལས་ཨ་ཙི་དང་འདི་གིས་འདི་འགྱོ་ན་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་འདི་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་ད་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་ཏེ་འབྲེལ་གཏོགས་མཛད་ནི་ཨིན་མི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233623ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4ཀླད་ཀོར་27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་110,050གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་ རྩེད་རིགས་སྣ་ཚོགས་བསྟན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལུ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལུའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལུའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གཞུང་གྲྭ་ཚང་གི་རྒན་འགོཔ་ཆུང་ཤོས་དང་ལམ་སྟོན་ཚུ་བསྐོ་བཞག་གནང་ནུག། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དང་གཅིག་ཁར་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། བློན་ཆེན་གྱིས་གསུངས་མི་ནང་ལུ་རྫོང་ཁག་ཚུ་ནང་ལུ་ཞི་གཡོགཔ་ལ་ལུ་ཅིག་ལུ་དམིགས་བསལ་གྱི་ངལ་གསོ་ཚུ་བྱིན་མ་བཏུབ་པའི་གི་གནད་དོན་གྱི་ཐད་ཁར་ལུ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་འོང་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་སྦེ་གཞུང་གྲྭ་ཚང་གི་རྒན་འགོཔ་ཆུང་ཤོས་དང་ལམ་སྟོན་ཚུ་བསྐོ་བཞག་མཛད་དེ་བཏང་གནང་ཡི། དབང་འདུས་ཕོ་བྲང་དྭངས་ཆུ་ལས་སྐྱེས་ལོ་40ལང་མི་འཇིགས་མེད་འདི་རྒན་འགོཔ་ཆུང་ཤོས་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཁོ་གིས་གཞུང་གྲྭ་ཚང་གི་ལམ་སྟོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་ཐིམ་ཕུག་སྤྱི་གཞིས་དགོན་པ་ལུ་བཅར་ཡོདཔ་ཨིན་མས། དེ་ལས་སྤ་རོ་བཙན་ཏོ་ལས་སྐྱེས་ལོ་43ལང་མི་རིན་ཆེན་འདི་གཞུང་གྲྭ་ཚང་གི་ལམ་སྟོན་གསརཔ་སྦེ་བསྐོ་བཞག་གནང་ནུག། ལམ་སྟོན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་བུ་འདྲེན་པའི་སློབ་དཔོན་ཅིག་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་རྣམ་རྒྱལ་ཆོས་གླིང་སྒྲུབ་སྡེ་ནང་བཅར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དང་གཅིག་ཁར་ད་རེས་ཐིམ་ཕུག་ལུ་སྦེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསར་བཏོན་མཛད་གནང་ཡི། ཏེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་དེ་ཡོངས་གྲགས་ལུ་བང་ལ་དེཤ་གི་ཡབ་རྗེ་དམ་པ་སྦེ་བརྩི་མཐོང་བསྐྱེདཔ་ཨིན་མས། འཛམ་གླིང་གསོ་བའི་ཚོགས་པའི་གི་ལུང་ཕྱོགས་མདོ་ཆེན་སའི་མ་ཝ་ཛིད་དེ་བང་ག་བན་དྷུ་ཤེག་མུ་ཇི་བུར་ར་མཱན་གྱི་ཚབ་ཡང་ཨིན་མས། དེ་སྦེ་བང་ལ་དེཤ་གི་ཀི་དེབ་ཅིག་རྫོང་ཁ་ནང་སྐད་སྒྱུར་འབད་མི་དེ་འགོ་དང་པ་ཨིནམ་ད་སྐད་སྒྱུར་གྱི་ལཱ་ཚུ་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དེ་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། ཏེ་ཀི་དེབ་དེ་གིས་འབྲུག་དང་བང་ལ་དེཤ་གི་བར་ན་ལམ་སྲོལ་གྱི་མཉམ་འབྲེལ་ཚུ་ཧེང་སྐལ་ཡར་དྲག་གཏང་ནིའི་རྩིས་རྐྱབ་ཨིན་མས། གཟའ་སྤེནམ་གི་ཚེ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གཞུང་གིས་བཀོད་མི་ནང་ལུ་སྤུ་ན་ཁ་ལུ་ལྕང་ཡུལ་བུམོ་དགའ་ལེམ་གྱི་ཁྱིམ་བཅོ་ཁ་རྐྱབ་ནི་གི་དོན་ལུ་མ་དངུལ་ཧ་ལམ་ཐོབ་སྟེ་ཡོད་ཟེར་ཨིན་མས། མ་དངུལ་དངུལ་ཀྲམ་ས་ཡ་17་འབུམ་6་དེ་ཡང་འཇར་མ་ནི་གི་དོན་གཅོད་བགྲེསཔ་ཅིག་གིས་བྱིན་ནི་སྦེ་ཨིན་མས། ཏེ་ལྕང་ཡུལ་བུམོ་དགའ་ལེམ་གྱི་ཁྱིམ་དེ་ཉམས་ཆག་ཤོར་ཏེ་རམ་ས་ས་སྦེ་ཡོདཔ་ཨིན་མས། དེ་དང་གཅིག་ཁར་གཞུང་གིས་རང་ལུགས་ཀྱི་ཁྱད་ཆོས་ལྡན་པའི་གི་ཁྱིམ་16བཅོ་ཁ་རྐྱབ་དགོཔ་ཡོདཔ་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ད་ཕར་གྱི་ག་ལི་མི་གི་ཁྱིམ་འདི་ཁག་ཆེ་བ་ལས་བརྟེན་ཏེ་སྦེ་ད་ཨ་ནི་གི་ས་བཀྲ་འདི་ཚུ་ཡང་ད་ཡོདཔ་ཅིག་ཧ་ལམ་ཐག་བཅད་དེ་སྦེ། ཏེ་ད་ས་བཀྲ་ཟེརཝ་ད་ལུ་ཏེ་ང་བཅས་ཀྱིས་མར་ལས་གསར་བཞེངས་འབད་དེ་མེན་ཟེར་ཞུ་ནི་ལགས། ད་ཨ་ནཱ་ལུ་ད་ཕར་བཟུམ་ཅིག་འབད་བ་ཅིན་ང་བཅས་ཀྱི་གྱང་འདི་ཚུ་ག་ར་འགག་སྟེ་ཡར་སོ་ནུག། ཨ་ནི་ཚུ་ག་དེ་སྦེ་བཅོ་ཁ་རྐྱབ་ནི་ཨིན་ན། ད་ཕར་ལུ་བཅོ་ཁ་རྐྱབ་དགོཔ་ངོ་མ་ཁག་ཆེ་ཏོག་ཏོ་འདི་ར་ཏེ་ཡར་གྱི་ཁྱིམ་ཐོག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཁྱིམ་ཐོག་འདི་བཅོ་ཁ་རྐྱབ་ནི། དེ་ལས་གྱང་འགག་མི་འདི་ཚུ་བཅོ་ཁ་རྐྱབ་ནི། དེ་ལས་མར་ང་བཅས་ར་གི་ག་ལི་མི་གི་ཁྱིམ་གྱི་རྩ་བ་ལས་ཕར་ལུ་མི་ལམ་འདི་ཚུ་འགྱོ་ས་བཟོ་དགོ་པས། དེ་ལས་དེ་ནང་ལུ་ཏེ་མེ་འདི་ཚུ་བཙུགས་དགོ་པས། ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཡོདཔ་ཅིག་ང་བཅས་ག་ར་གིས་གྲ་སྒྲིག་ཚུད་དེ་སྦེ་ཡོད། ན་ཧིང་སྨྱོ་རྫས་དང་འབྲེལ་བའི་གི་གནད་དོན་ནང་ལུ་བཟུང་ཡོད་མི་ཚུ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་538་དེ་ཅིག་འགྲོ་སོང་བཏང་ནུག། དེ་ཡང་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་མི་ནང་གཞུང་གི་ཧོངས་ལས་སྨྱོ་རྫས་ལོག་སྤྱོད་ཀྱི་ཐད་ཁར་ལུ་ཡངས་ཆག་རྩ་ལས་མེད་པའི་སྲིད་བྱུས་ཅིག་ལག་ལེན་འཐབ་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིནམ་ད་དེ་ལུ་ག་ར་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་འབད་གནང་ཟེར་ཨིན་མས། བློན་ཆེན་གྱིས་ཧེ་མའི་ལོ་ཚུ་ནང་སྨྱོ་རྫས་དང་འབྲེལ་བའི་གནད་དོན་ཡར་སེང་འགྱོ་མི་དེ་ཡང་འགག་སྡེའི་ཧོངས་ལས་བརྩོན་ཤུགས་བསྐྱེད་དེ་ཞིབ་དཔྱད་དང་ལྟ་རྟོག་ཚུ་དམ་དམ་སྦེ་འབད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ད་རུང་བློན་ཆེན་གྱིས་གསུངས་མི་ནང་སྨྱོ་རྫས་དང་འབྲེལ་བའི་རྩོད་གཞི་དེ་ཚུ་ག་དེ་མགྱོགས་མགྱོགས་ཁྲིམས་ཁང་ནང་བསྐྱལ་ནིའི་དོན་ལས་གཞུང་གིས་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་ཁ་སླབ་སྟེ་ཡོད་ཟེར་ཨིན་མས། སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་ལས་བརྟེན་ཏེ་གིས་སྦེ་སློབ་ཕྲུག་གཞན་མི་ཚུ་ལུ་ཏེ་གནམ་མེད་ས་མེད་ཁོང་ར་གི་ཚེ་སྲོག་ཅིག་ཏེ་མི་ཚེ་ཅིག་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ད་གཞུང་གི་ཧོངས་ལས་སློབ་ཕྲུག་ཆ་མཉམ་ཅེཀ་འབད་ན་ཞིབ་དཔྱད་འབད་ན་ཊེསཊ་འབད་ན་ཨ་ནི་མནོ་བསམ་བཏང་དོ་ཟེར་ཞུ་ནི། འགོ་ཐོག་འགོ་ལས་ར་ སྨྱོ་རྫས་འདི་ལག་ལེན་མ་འཐབ་པ་ཅིན་མི་དྲག་ག་ཟེར་ང་ར་གི་ཧོངས་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། དེ་གུ་བློན་ཆེན་གྱིས་སྨྱོ་རྫས་ལུ་གདོང་ལེན་འབད་ནིའི་ལས་རིམ་ཚུ་ག་དེ་མགྱོགས་མགྱོགས་འབད་མ་ཚུགས་པ་ཅིན་བཙོན་ཁང་ཚུ་ནང་ལས་ཕར་མི་མ་ཤོང་པའི་དཀའ་ངལ་ཡང་ཐོན་པའི་ཚ་གྱང་ཡོད་ཟེར་གསུངས་ཡི། ཕུད་རྡོག་ཅིག་ཡང་ཡང་ཆ་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ཏེ་བཙོན་ཁང་ནང་ལུ་ཡང་ཏེ་ང་བཅས་ཀྱིས་སྨྱོ་རྫས་ལག་ལེན་འཐབ་མི་ཚུ་གིས་གང་ནི་མས་ཟེར་ཞུ་ནི། གངམ་ད་ལུ་དང་པ་ར་བཙོན་ཁང་འདི་རྒྱ་སྐྱེད་བཏང་དགོ་པས། ལེགས་བཅོས་འབད་དགོ་པས། དེ་ནང་དེ་ཉིད་ལས་བཙོན་ཁང་ནང་སྡོད་པའི་གི་རིང་ལུ་ང་བཅས་བཅོ་ཁ་རྐྱབ་སྟེ་གིས་སྦེ་ལག་རྩལ་དང་རིག་རྩལ་གྱི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ནང་མི་6000ལྷགཔ་ཅིག་བཟུང་ཡོདཔ་ད་དེ་ནང་ལས་མཐོ་ཤོས་ར་ཐིམ་ཕུག་དང་ཕུན་ཚོགས་གླིང་དེ་ལས་དགེ་ལེགས་ཕུག་ཚུ་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྫོང་ཁག་ལ་ལུ་ཅིག་ནང་ལུ་ཞི་གཡོགཔ་ལ་ལུ་ཅིག་ལུ་དམིགས་བསལ་གྱི་ངལ་གསོ་ཚུ་རྫོང་ཁག་གཞན་ཚུ་ནང་བཟུམ་སྦེ་བྱིན་མ་བཏུབ་པའི་གི་གནད་དོན་གྱི་ཐད་ཁར་ལུ་སྟབས་མ་བདེཝ་ཚུ་སེལ་ཐབས་ལུ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་འོང་ཟེར་ཨིན་མས། ཏེ་རྫོང་ཁག་ཚུ་ནང་ལས་ཕར་ཞི་གཡོགཔ་ཚུ་ལུ་དམིགས་བསལ་གྱི་ངལ་གསོ་བྱིན་ནི་གི་དབང་ཆ་འདི་ལས་སྡེ་ཚུ་གི་མི་སྟོབས་ཚོགས་ཆུང་ལུ་ཡོདཔ་ཨིན་མས། ཨིན་རུང་ཞི་གཡོགཔ་ལ་ལུ་ཅིག་གིས་འབད་བ་ཅིན་རྫོང་ཁག་ནང་འཁོད་ལུ་ལམ་ལུགས་འདི་ཤོང་ཚུགསཔ་སྦེ་ལག་ལེན་མི་འཐབ་དོ་ཡོདཔ་ལས་ཁོང་ལ་ལུ་ཅིག་ཐབས་ར་མེད་པར་དགོངསམ་ཞུ་དགོཔ་ཐོནམ་མས་ཟེར་ཨིན་མས། ད་ཅོག་ར་འཐདཔ་སྦེ་མ་ཐོབ་མི་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་སྦེ་ཏེ་ང་བཅས་ཀྱིས་ད་ཞི་གཡོག་ལྷན་ཚོགས་ལུ་ཏེ་ང་བཅས་ཀྱིས་སྙན་ཞུ་ཕུལ་འོང་ཟེར་ཞུ་ནི། ཞི་གཡོག་ལྷན་ཚོགས་ཀྱི་ལཱ་ཨིན། ཏེ་ཞི་གཡོག་ལྷན་ཚོགས་ལུ་ང་བཅས་ཀྱིས་སྙན་ཞུ་བསྐྱལ་འོང་ཟེར་ཞུ་ནི། བཏུབ་གོ་ཤིག། ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་མེད་པ་ཅིན་ད་ང་བཅས་ཀྱིས་གསོལ་འདེབས་ཨིན། ལོ་གཉིས་འདི་ང་བཅས་ག་ར་གིས་རྩ་འགེངས་ཏེ་ཕྱག་ཞུ་གེ་ཟེར་ཞུ་ནི། རྒྱལ་ཁབ་ནང་ལུ་ད་སྟབས་མ་བདེཝ་ལེ་ཤ་ཡོད། སེལ་ཚུགས། འཆར་གཞི་བརྩམ་དོ། ཏི་རུ་མཁོ་སྒྲུབ་འབད་དོ། ང་བཅས་ཀྱིས་གཅིག་ཁར་སྦེ་འབད་ར་འབད་ཚུགས་ཟེར་ཞུ་ནི། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཕྲལ་ཁམས་ཅིག་ཁར་སྤ་རོ་ལས་སྐྱེས་ལོ་38ལང་མི་ཕ་ཇོ་དངོས་གྲུབ་དང་འབྲེལ་བའི་གི་རྩོད་གཞི་ནང་ལུ་མི་ངོམ་48ལུ་བཙོན་ཁྲིམས་ཚུ་བཀལ་ས་ལས་མི་ངོམ་16གིས་ཧེ་མ་གི་འཁྲུན་ཆོད་དེ་ལུ་བསམ་མ་རྫོགས་པར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་བཟུམ་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡང་བཙོན་ཁྲིམས་ཕོག་མི་མི་ངོམ་གཅིག་ལུ་ཉེས་ཁྲིམས་ཁ་སྐོང་བཀལ་དགོཔ་སྦེ་མཐོ་གཏུགས་ཞུ་ནུག། ཏེ་ནང་སོ་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོད་མི་གི་གནད་དོན་ནང་ལུ་ཕ་ཇོ་དངོས་གྲུབ་ལུ་བཙོན་ཁྲིམས་ལོ་21ལྷགཔ་ཅིག་བཀལ་ཡོདཔ་མ་ཚད་རྩོད་གཞི་དེ་ནང་ལུ་འབྲེལ་བ་ཡོད་མི་གཞན་མི་48ལུ་ཡང་བཙོན་ཁྲིམས་ཚུ་བཀལ་ཡོདཔ་ཨིན། དྲང་ཁྲིམས་ལྷན་སྡེའི་གནས་སྐབས་ཅིག་གི་ཁྲིམས་ཁྲི་གིས་འཁྲུན་ཆོད་གནང་བའི་ཤུལ་ཕ་ཇོ་དངོས་གྲུབ་ཀྱིས་ཁོ་ལུ་ནང་སོ་སྤྲོད་མི་དང་གཡོ་སྒྱུ་གི་ལཱ་ངན་འབད་མི་དེ་ལས་ཡིག་ཆ་རྫུན་མ་བཟོ་ཡོདཔ་སྦེ་ཉེས་འཛུགས་བཀལ་མི་ཚུ་གི་ཐད་ཁར་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། དེ་ཡང་ཕ་ཇོ་དངོས་གྲུབ་ཀྱིས་ཁོ་ལུ་བཙོན་ཁྲིམས་བཀལ་མི་གི་ཚབ་ལུ་ཁྲིམས་ཐིག་ཕུལ་ཆོགཔ་སྦེ་མཛད་གནང་དགོ་པའི་ཞུ་བ་ཕུལ་ནུག། ད་རུང་ཕ་ཇོ་དངོས་གྲུབ་ཀྱིས་མཐོ་གཏུགས་ཞུ་ཡིག་དེ་ནང་དངུལ་ཁང་ནང་ལཱ་འབད་མི་ཚུ་ལུ་ཏི་རུ་བྱིན་མི་ཚུ་ནང་སོ་སྦེ་མེན་པར་སྐྱིན་བཅུག་བཅུགཔ་ཨིན་ཟེར་བཀོད་ནུག། དེ་བཟུམ་སྦེ་ཕུན་ཚོགས་གླིང་འབྲུག་གི་དངུལ་ཁང་ནང་ལས་སྐྱིན་འགྲུལ་ལེན་པའི་སྐབས་ས་ཡིག་རྫུན་མ་རྐྱབ་ཡོདཔ་སྦེ་ཉེས་བྱ་བཀལ་མི་དེ་གི་ཐད་ཁར་ཡང་སྒྲུབ་བྱེད་བསྐྱར་ཞིབ་གནང་དགོཔ་སྦེ་ཨིན་མས། ད་རུང་ཁོ་གིས་ས་ཡིག་རྫུན་མ་རྐྱབ་ཡོད་པའི་ཉེས་བྱ་ཕོག་མི་གི་ཐད་ཁར་ཡང་ས་ཆ་དེ་ཁོ་ར་གིས་ཉོ་ཉོཝ་ཨིནམ་མ་ཚད་ས་ཡིག་ཇོ་བདག་ཚུ་གིས་ཁོ་ལུ་ཉོགས་བཤད་ག་ནི་ཡང་བཀོད་བཀོདཔ་མེདཔ་ལས་ས་ཆ་དེ་གཏའ་མ་སྦེ་ལག་ལེན་འཐབ་ནི་གི་དབང་ཚད་ཁོ་ལུ་ཡོད་ཟེར་ཨིན་མས། དེ་གུ་ཕ་ཇོ་དངོས་གྲུབ་ཀྱིས་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཞུང་བཞེས་འབད་དེ་ཡོད་མི་སྣུམ་འཁོར་མ་ཧིན་དྲ་བླ་ཛོ་ཊརཀ་གཉིས་ཀྱི་གོང་ཚད་ལྷག་ལུས་དེ་ཡང་ཁོ་ལུ་ཐོབ་ཐང་ཡོད་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དགོ་མི་དེ་ཡང་སྣུམ་འཁོར་མ་ཧིན་དྲ་བླ་ཛོ་ཊརཀ་གཉིས་དེ་འབྱུང་ཁུངས་གསང་ནིའི་དོན་ལས་བཙོན་ཁྲིམས་ཕོག་ཡོད་མི་རྡོ་རྗེ་དབང་ཕྱུག་གི་སྤུན་ཆ་ཚུ་གི་མིང་ཐོག་གུ་རྐྱབ་སྟེ་འདུག་ཟེར་ཨིན་མས། འབྲུག་གི་དངུལ་ཁང་ནང་ལཱ་འབད་མི་རྡོ་རྗེ་དབང་ཕྱུག་ལུ་ནང་སོ་དང་ཡིག་ཚང་གི་ཚུལ་མིན་བྱ་སྤྱོད་ལུ་བརྟེན་བཙོན་ཁྲིམས་ལོ་6དང་ཟླཝ་11བཀལ་ཡོདཔ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་འབད་བ་ཅིན་ཁོ་ལུ་དངུལ་འཛོལ་གྱི་ཉེས་ཁྲིམས་ཡང་ཕོག་དགོཔ་འདུག་ཟེར་མཐོ་གཏུགས་ཞུ་ནུག། ཨིན་རུང་རྡོ་རྗེ་དབང་ཕྱུག་གིས་ཁོ་ལུ་ཏི་རུ་བྱིན་ཡོད་མི་གི་ཐད་ཁར་དངུལ་དེ་སྐྱེད་ཀ་ཨིན་པའི་ཁར་ཏི་རུ་དུམ་གྲ་ཅིག་ལོག་སྤྲོད་དེ་ཡོདཔ་སྦེ་ཞུ་བ་ཕུལ་ནུག། དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་ལས་བདེ་སྐྱིད་དང་འཆི་མེད་ལྷ་སྒྲོན་ལུ་ནང་སོ་ལེན་མི་དང་ཡིག་ཚང་གི་བྱ་སྤྱོད་ངན་པ་དེ་ལས་ཡིག་ཆ་རྫུན་མ་བཟོ་བའི་ཉེས་པ་ལུ་བཙོན་ཁྲིམས་ལོ་3ལས་5གི་བར་ན་ཕོག་ཡོདཔ་ད་ཁོང་གཉིས་ཀྱིས་ཡང་མཐོ་གཏུགས་ཞུ་སྟེ་འདུག། དེ་ཡང་བདེ་སྐྱིད་ཀྱིས་མོ་གིས་ཕ་ཇོ་དངོས་གྲུབ་ལས་ཐོབ་མི་མ་དངུལ་དེ་ནང་སོ་ལེན་ལེནམ་མེན་པར་སྐྱེད་ཀ་ཨིནམ་སྦེ་བཀོད་ཡོདཔ་ད་ཕ་ཇོ་དངོས་གྲུབ་ཀྱིས་འཛིན་དབང་གི་ཡིག་ཆ་བྱིན་མི་དེ་ཡང་ཁྲིམས་ཀྱི་བཀའ་རྒྱ་དང་དངུལ་ཁང་གི་བཀོད་རྒྱ་ཚུ་དང་འཁྲིལ་ཏེ་བྱིན་བྱིནམ་ཨིན་ཟེར་བཀོད་ནུག། དེ་བཟུམ་སྦེ་འཆི་མེད་ལྷ་སྒྲོན་གྱིས་ཡང་ཕ་ཇོ་དངོས་གྲུབ་ཀྱིས་མོ་གི་དངུལ་ཁང་གི་རྩིས་ཁྲ་ནང་ཏི་རུ་བཙུགས་མི་དེ་མོ་གིས་མ་ཤེསཔ་སྦེ་བཙུགས་ཡོདཔ་ལས་ནང་སོ་གི་གྲངས་སུ་མི་ཚུད་ཟེར་ཨིན་མས། ད་རུང་མོ་གིས་སྐྱིན་འགྲུལ་བདའ་འདེད་ཡིག་ཚང་ལས་སྙན་ཞུ་བཏོན་ནི་དེ་མོ་ལུ་དབང་ཚད་མེད་ཟེར་ཨིནམ་ད་ལག་ཁྲམ་སྤོ་སོར་དེ་ཡང་འབྲེལ་བ་ཡོད་པའི་དངུལ་ཁང་ཚུ་ལས་གནང་བ་ལེན་ཁྲོམ་སྡེ་འཛིན་སྐྱོང་ཡང་གྲལ་ཁར་བཙུགས་ཏེ་འབད་འབདཝ་ཨིན་ཟེར་བཀོད་ནུག། ཏེ་ཕུན་ཚོགས་གླིང་དྲུང་ཁག་ནང་ལས་བསོད་ནམས་རབ་རྒྱས་དང་ལྷ་མོ་སྒྲོལ་མ་གཉིས་ལུ་བཙོན་ཁྲིམས་ལོ་གཉིས་ལྷགཔ་རེ་བཀལ་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། གནས་སྐབས་ཁྲིམས་ཁྲི་གིས་ཁོང་གཉིས་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་དངུལ་ཀྲམ་20,000་རེ་གཞུང་ལུ་ལོག་བཏབ་དགོ་པའི་བཀའ་གནང་ཡོདཔ་ཨིན་མས། ཁོང་འགོ་དཔོན་གཉིས་ཀྱིས་ཕ་ཇོ་དངོས་གྲུབ་ལས་དངུལ་ཀྲམ་400,000་རེ་ལེན་ཡོདཔ་ཨིན་མས། བསོད་ནམས་རབ་རྒྱས་ཀྱིས་ཁོ་ལུ་ཏི་རུ་སྤྲོད་མི་དེ་ཡང་ཁོ་གིས་ཡིག་ཚང་གི་དུས་ཚོད་ཁར་ལཱ་འབད་ཡོད་མི་གིས་མེན་པར་ཡིག་ཚང་གི་དུས་ཚོད་མེན་མི་ནང་ལཱ་འབད་མི་དེ་གིས་ཨིནམ་སྦེ་མཐོ་གཏུགས་ཞུ་ནུག། དེ་བཟུམ་སྦེ་ལྷ་མོ་སྒྲོལ་མ་གིས་ཡང་མོ་ལུ་ཏི་རུ་བྱིན་མི་དེ་ཞལ་འདེབས་སྦེ་བྱིན་ཡོདཔ་ལས་ཁོང་དྲུང་ཁག་གི་ལཱ་འབད་མི་གཉིས་ཆ་ར་གིས་ཕ་ཇོ་དངོས་གྲུབ་དང་འབྲེལ་བའི་ལཱ་ཚུ་ལམ་ལུགས་དང་འཁྲིལ་ཏེ་ར་འབད་ཡོདཔ་ཨིན་མས། དེ་དང་གཅིག་ཁར་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་མི་ཅིག་འབྲུག་གོང་འཕེལ་དངུལ་ཁང་ནང་ལས་རྟ་མགྲིན་རྡོ་རྗེ་ཨིནམ་ད་ཁོ་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་གཉིས་དང་ཟླཝ་ལྔ་ཕོག་ནུག། ཁོ་གིས་འབད་བ་ཅིན་ཕ་ཇོ་དངོས་གྲུབ་ཀྱིས་དངུལ་ཀྲམ་འབུམ་གཅིག་ལེན་མི་དེ་ནང་སོ་སྦེ་མེན་པར་དངུལ་ལོར་གསརཔ་དང་གཅིག་ཁར་སོར་ཡོདཔ་ཨིནམ་ད་དེ་གི་དོན་ལས་སྒྲུབ་བྱེད་ཁ་སྐོང་ཡང་ཡོདཔ་ཨིན་མས། དེ་ལས་ཁྲིམས་སྲུང་འགག་པ་ཐུབ་བསྟན་ཆོས་བཟང་དང་ཀརྨ་འཕྲིན་ལས་གཉིས་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་ལོ་ཕྱེད་དང་གཉིས་ལྷགཔ་ཅིག་ལས་ལོ་ལྔ་མ་ལངམ་ཅིག་གི་བཙོན་ཁྲིམས་ཕོག་ཡོདཔ་ད་ཁོང་གཉིས་ཀྱིས་ཡང་ཆེ་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནུག། དེ་ཡང་ཐུབ་བསྟན་ཆོས་བཟང་གིས་འབད་བ་ཅིན་ཁོ་དང་ཕ་ཇོ་དངོས་གྲུབ་ཀྱི་བར་ན་ཏི་རུ་གི་འབྲེལ་བ་ཡོད་མི་དེ་ཁོ་གིས་ཕ་ཇོ་དངོས་གྲུབ་ལུ་བའིཀ་ཅིག་བཙོང་ཡོད་མི་གི་རིན་མ་གཏོགས་གཞན་མི་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ཀརྨ་འཕྲིན་ལས་ཀྱིས་ཁོ་གིས་ཕ་ཇོ་དངོས་གྲུབ་ལས་ཏི་རུ་ལེན་ཡོད་མི་དེ་ཀི་ཀིའུ་འབདཝ་ལས་ཡིག་ཚང་གི་བྱ་བྱེད་ལས་འགལ་བའི་ཉེས་པ་མེད་ཟེར་བཀོད་ནུག། དེ་ལས་འབྲུག་གི་དངུལ་ཁང་ནང་ལཱ་འབད་མི་ཀརྨ་འོད་ཟེར་ལུ་ཡིག་ཚང་གི་བྱ་བྱེད་ལས་འགལ་བའི་ཉེས་པ་ལུ་བཙོན་ཁྲིམས་ལོ་གཅིག་དང་ཟླཝ་གསུམ་ཕོག་ཡོདཔ་ད་ཁོ་གིས་མཐོ་གཏུགས་ཞུ་མི་ནང་ཁོ་ལུ་ཉེས་ཁྲིམས་བཀལ་མི་ཚུ་ཁྲིམས་ལུགས་དང་འཁྲིལ་ཏེ་མེན་པས་ཟེར་ཨིན་མས། དེ་དང་གཅིག་ཁར་ཧེ་མའི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ནང་ལཱ་འབད་མི་གནའ་རྡོ་ལུ་ནང་སོ་ལེན་མི་དང་དབང་ཚད་ལོག་སྤྱོད་འབད་བའི་ཉེས་པ་ལུ་བཙོན་ཁྲིམས་ལོ་བརྒྱད་དང་ཟླཝ་ལྔ་ཕོག་ཡོདཔ་ད་དེ་ནང་ལས་ལོ་ཕྱེད་དང་བཞི་ཉེས་ཅན་གྱི་དབྱེ་རིམ་དང་ལྷག་ལུས་དེ་ཁྲིམས་མཐུན་ཕུལ་ཆོགཔ་ཨིན་མས། ཁོ་གིས་མཐོ་གཏུགས་ཞུ་མི་དེ་ཡང་སྒྲུབ་བྱེད་ཚུ་བཏོན་ཏེ་འབད་རུང་ཏི་རུ་གི་གྱངས་ཁ་དེ་ནང་སོ་ལེན་ཡོད་མི་གི་གྲས་ལས་མ་གཏོགས་པས་ཟེར་ཨིནམ་ད་དབང་འཛིན་གྱི་ལམ་ལུགས་ནང་གནས་སྡུད་ཐོ་བཀོད་དེ་ཡང་སྣུམ་འཁོར་ཉོ་ཚོང་འཐབ་མི་ཚུ་གིས་ཡིག་ཆ་བྱིན་མི་གུ་གཞི་བཞག་སྟེ་འབད་འབདཝ་ཨིན་ཟེར་བཀོད་ནུག། དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ནང་ལཱ་འབད་མི་གནས་བརྟན་ཚེ་རིང་གིས་ཁོ་ལུ་ཉེས་འཛུགས་བཀལ་མི་ཚུ་འབད་འབདཝ་མེད་ཟེར་མཐོ་གཏུགས་ཞུ་ཡོདཔ་ད་བསོད་ནམས་དར་རྒྱས་ཀྱིས་ཁོ་གིས་སྣུམ་འཁོར་གྱི་ཉེན་བཅོལ་ཚུ་ཡིག་ཆ་དང་འཁྲིལ་ཏེ་བཙུགས་ཡོད་རུང་དེ་ལས་ཚུར་ཡིག་ཆ་བསྐྱར་གསོ་མ་འབད་ཟེར་ཨིན་མས། བཙོན་ཁྲིམས་ཕོག་མི་སྒེར་གྱི་མི་ངོམ་12ཀྱི་གྲས་ལས་ཀརྨ་བསྟན་འཛིན་དང་འཇིགས་མེད་ཀྱིས་ཡང་མཐོ་གཏུགས་ཞུ་ནུག། ཀརྨ་བསྟན་འཛིན་གྱིས་བཀོད་མི་ནང་ཁོ་གིས་སྐྱིན་འགྲུལ་གྱི་ཡིག་ཆ་ཚུ་སའིན་རྐྱབ་ཡོདཔ་ལས་རྫུན་མའི་ཉེས་འཛུགས་ཕོག་དགོཔ་མེད་ཟེར་ཨིནམ་ད་ཁོ་རའི་ཧོངས་ལས་ཁྲིམས་དོན་ལུ་ཞུ་མི་ཚུ་བདེན་པ་ཡོད་ཟེར་ཨིན་མས། དེ་ལས་འཇིགས་མེད་ཀྱིས་འབད་བ་ཅིན་ཁོ་གིས་ཡིག་ཆ་གི་ལཱ་ཚུ་ཡང་ཕ་ཇོ་དངོས་གྲུབ་ཀྱིས་སླབ་བཞིན་དུ་འབད་ཡི་ཟེར་ཨིནམ་ད་དེ་ཡང་ཁོ་གིས་ས་དེ་ཧེ་མ་ལས་ཉོ་ཚར་ནུག་ཟེར་ཨིན་མས། རྫུན་མའི་ཉེས་འཛུགས་ཕོག་མི་རྩེ་རྒྱལ་གྱིས་ཡང་མཐོ་གཏུགས་ཞུ་ཡོདཔ་ད་དེ་ཡང་ཁོ་གིས་འབད་བ་ཅིན་ཁྲིམས་ཀྱི་འདུན་ས་ལུ་ཞུ་བ་ཕུལ་མི་ཚུ་བདེན་པ་ཨིནམ་མ་ཚད་དེ་བཟུམ་རྩོད་རྙོག་ཚུ་ཡོད་པའི་སྐོར་ལས་ཤེས་ར་མ་ཤེས་ཟེར་ཨིན་མས། མཐོ་གཏུགས་ཞུ་ནིའི་ཚེས་གྲངས་མཇུག་འདི་གཟའ་སྤེནམ་གི་ཚེས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་པོའི་ཤེས་ཡོན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཡོངས་གྲགས་ལུ་ཌི་ཇི་ཨོཕ་ཟེར་སླབ་མི་སློབ་ཕྲུག་སྡེ་ཚན་ཅིག་གིས་གླ་འཁོར་བཏང་མི་ཚུ་དང་གཅིག་ཁར་ད་རེས་ཐིམ་ཕུག་ལུ་སྦེ་གླ་འཁོར་ཟེར་མི་རིམ་ལུགས་ཅིག་གཞི་བཙུགས་འབད་ནུག། ཏེ་འགྲུལ་འཕྲིན་གྱི་རིམ་ལུགས་འདི་གིས་སྦེ་གླ་འཁོར་བཏང་མི་དང་འགྲུལ་པ་ཚུ་གི་བར་ན་གླ་འཁོར་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་བྱིན་ནི་གི་རྩིས་རྐྱབ་ཨིན་མས། རིམ་ལུགས་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་འགོ་འབྱེད་མཛད་གནང་ནུག། ཏེ་རིམ་ལུགས་བཟོ་མི་ཚུ་གིས་སླབ་མི་ནང་ཕྱིའི་རྒྱལ་ཁབ་ཚུ་ནང་ཡོངས་གྲགས་ལུ་གརེབ་དང་ཨུ་བར་ཚུ་བཟུམ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། དེ་ཡང་འགྲུལ་པ་ཚུ་གིས་རིམ་ལུགས་འདི་ནང་ལས་རང་ས་གནས་ག་ཏེ་འགྱོ་ནི་ཨིན་ན་དང་དེ་གི་གླ་ག་དེམ་ཅིག་ཕོགཔ་ཨིན་ན་དེ་བཟུམ་སྦེ་ལེན་ནི་དང་སྐྱེལ་ནི་གི་གདམ་ཁ་ཚུ་རྐྱབ་ཚུགས་ནི་ཨིན་མས། དེ་བཟུམ་སྦེ་གླ་འཁོར་བཏང་མི་ཚུ་གིས་ཡང་འགྲུལ་པ་ཚུ་གིས་ཞུ་བ་འབད་མི་འདི་བལྟ་སྟེ་ངོས་ལེན་འབད་ཚུགས་ཟེར་བཤད་ཅི། ཏེ་འགྲོ་འགྲུལ་འབད་ནི་འགོ་མ་བཙུགས་པའི་ཧེ་མ་གླ་འཁོར་བཏང་མི་དང་འགྲུལ་པ་གཉིས་ཆ་ར་གིས་OTP་ཟེར་གསང་ཨང་བཙུགས་ཏེ་གཅིག་གིས་གཅིག་ངོས་འཛིན་འབད་ནི་དང་ས་གནས་ག་ཏེ་འགྱོ་ནི་ཨིན་ན་ཤེས་ཚུགས་ནི་ཨིན་མས། Real-time geolocation tracking, it tracks the passenger as well as the driver of their whereabouts. འགྲུལ་པ་དང་གླ་འཁོར་གཉིས་ཆ་ར་ས་གནས་ག་ཏེ་ཡོདཔ་ཨིན་ན་འཚོལ་ཐོབ། ཨིན་རུང་གླ་སྤྲོད་གཉིས་ཀྱི་ཐད་ཁར་དངུལ་ཁང་ཚུ་དང་གཅིག་ཁར་ལཱ་ཚུ་འབད་བའི་སྒང་ར་ཡོདཔ་ལས་ལམ་ལུགས་འདི་བཟོ་ཚར་བའི་སྒང་ལས་འགྲུལ་པ་དང་གླ་འཁོར་བཏང་མི་གི་བར་ན་ལུ་བློ་གཏོདཔ་འཇམ། ད་རུང་རིམ་ལུགས་འདི་གིས་སྦེ་རང་ཁྱིམ་ནང་དང་ཡིག་ཚང་ནང་སྡོད་དེ་འབད་རུང་གླ་འཁོར་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས། That you can book any taxi from the comfort of your home and or your office. ཨིན་རུང་ཧེ་མ་ལས་དེ་བཟུམ་གྱི་རིམ་ལུགས་གཉིས་གཞི་བཙུགས་འབད་དེ་ལེགས་ཤོམ་ཅིག་འགྱོ་མ་བཏུབ་པར་ཡོདཔ་ལས་གླ་འཁོར་བཏང་མི་ཚུ་ད་རེས་ཀྱི་རིམ་ལུགས་གསརཔ་འདི་གུ་ཡང་བསམ་འཆར་འདྲཝ་མ་འདྲཝ་བཤད་ཅི། གླ་འཁོར་གཏང་མི་འབད་རུང་འདྲ་ཏེ་འགྲོ་འགྲུལ་འབད་མི་འབད་རུང་འདྲ་དེ་ནང་ལུ་ཤེས་ཚད་ཡོད་མི་འདུག་མེད་མི་འདུག་ལགས། ཏེ་ཨ་ནི་ཚུ་ལུ་སྟབས་བདེ་ཏོག་ཅིག་ག་དེ་སྦེ་འགྱོ་ཚུགས་ག་ཟེར་མནོ་སྟེ་སྦེ་ཏེ་ཨ་ནི་གི་ཅིག། དཔེ་རང་ལུ་བཟུམ་ཅིག་ཆ་བཞག་པ་ཅིན་འདི་དཔེ་ཆ་མ་བལྟ་ཨ་ནི་འབདཝ་ད་འདི་ཨ་ཙི་ལཱ་ཁག་བཏང་ཏོག་ཏོ་འདི་དེ་འབདཝ་ད་ལྟ་མ་འགྱོ་འགྱོ་འགྱོ་ར་འདི་ཨ་ཙི་དྲག་འོང་ག་མི་ཤེས་ཟེར། ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ་འོངམ་ད་ལུ་དེ་འཕྲོ་ལས་ར་སྐྱོན་བཏགས་འདི་ལུ་དམའ་ཕབ་རྐྱབ་ཁ་བཏང་སྦེ་འབད་ནི་མེན་པར་ཞིནམ་ད་ནཱ་ལས་ཕར་བལྟ་སྟེ་ཏེ་ད་ལེགས་ཤོམ་ག་དེ་སྦེ་བཟོ་ནི་ན་ཨ་ནི་བཟུམ་མའི་གི་ཏེ་རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་བཏོན་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར་ཏེ་ཁོང་ར་གི་ཡིག་ཚང་ཅིག་ར་གཞི་བཙུགས་ཏེ་འབད་དེ་ཏེ་ད་སོཕཊ་ཝེར་ག་ཅི་ཅིག་མེདཔ་འགྱོ་སྟེ་འབད་རུང་ཨེཔསི་ནང་ལུ་ག་ཅི་ཅིག་ཨཔ་གྲེཌ་འབད་དགོ་དེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གི་དུས་གཏན་ཅན་གྱི་ལཱ་གཡོག་བཟུམ་ཅིག་སྦེ་ཏེ་ཨ་ནི་ཨེཔསི་འདི་གུ་ཕོ་ཀཱསི་འབད་དེ་གིས་སྦེ་ཏེ་འདི་གུ་འབད་ནི་ཟེརཝ་ད་ཏེ་ང་བཅས་ལུ་ད་ཏེ་འདི་ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུངམ་མེན་ན་ཟེར། ཏེ་རིམ་ལུགས་བཟོ་མི་ཚུ་དང་འཁྲིལ་བ་ཅིན་ཁོང་གིས་ཧེ་མ་ལས་གླ་འཁོར་གྱི་དོན་ལུ་རིམ་ལུགས་གཉིས་གཞི་བཙུགས་འབད་ཡོདཔ་ཨིནམ་ཤེས་ཅི་ཟེར་ཨིན་རུང་ད་རེས་ཀྱི་རིམ་ལུགས་འདི་ཕན་ཐོགས་ཡོདཔ་སྦེ་བཟོ་ཡི་ཟེར་ཨིན་མས། We have a dedicated expertise. རིམ་ལུགས་འདི་གི་དོན་ལས་ར་ལཱ་འབད་མི་མཁས་མཆོག་སོ་སོ་སྦེ་ཡོད། དེ་བཟུམ་སྦེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཚུ་ལྟ་བུ་ན་བུ་ཕུལ་ནི་དང་ཞབས་ཏོག་ལེན་མི་ཚུ་གི་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཡི་གུ་ཕར་ཚུར་བཏང་ནི་གི་AI chat གི་མཐུན་རྐྱེན་ཡང་བཙུགས་ཡི། Aggrieve their grievances ལགས། ད་རུང་རིམ་ལུགས་བཟོ་མི་དེ་གིས་ཤུལ་མའི་ཟླཝ་ཚུན་ཚོད་རིམ་ལུགས་དེ་གི་གྲུབ་འབྲས་ག་དེ་སྦེ་འདུག་ག་ལེགས་ཤོམ་སྦེ་ར་ལྟ་རྟོག་འབད་ནི་ཨིན་མས། ཏེ་རིམ་ལུགས་དེ་ཤུལ་མའི་བདུན་ཕྲག་ནང་ལས་འགྲུལ་འཕྲིན་ཚུ་ནང་ལུ་ཕབ་ལེན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གཞུང་གྲྭ་ཚང་གི་རྒྱན་གོ་ཆུང་ཤོས་དང་ལམ་དཔོན་ཚུ་བསྐོ་བཞག་གནང་ནུག། མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ལུ་འཛམ་གླིང་གསོ་བའི་ཚོགས་པའི་ལོ་མཆོད་མདོ་ཆེན་སའི་མ་ཝ་ཛིད་དང་གཅིག་ཁར་བང་ག་བན་དྷུ་ཤེག་མུཇ་བུར་རཱ་མཱན་གྱི་མཛད་རྣམ་རྫོང་ཁ་ནང་སྦེ་བྲིས་ཏེ་ཡོད་མི་དེ་གསལ་སྟོན་མཛད་གནང་ཡི། བློན་ཆེན་གྱིས་གསུངས་མི་ནང་ལུ་རྫོང་ཁག་ཚུ་ནང་ལུ་ཞི་གཡོགཔ་ལ་ལུ་ཅིག་ལུ་དམིགས་བསལ་གྱི་ངལ་གསོ་ཚུ་བྱིན་མ་བཏུབ་པའི་གི་གནད་དོན་གྱི་ཐད་ཁར་ལུ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་འོང་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་ཤར་ཕྱོགས་ཁ་ཐུག་དང་དེ་ལས་དབུས་ཕྱོགས་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་2པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS http://ims.rub.edu.bt གི་ཐོག་ལས་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 023360454དང་ 023360523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ལྗིད་ལྗིད་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 343434དང་ཐད་ཀར་ཨང་40027དེ་ལས་ 171418800དང་གློག་འཕྲིན་ཁ་བྱང་ pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ iPhone 15 Pro Max དང་ Samsung S24 Ultra དེ་ལས་ Samsung A54ཡང་ཅིན་ MB 150000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ QR code སི་ཀེན་འབད་ནི་དང་ཡང་ཅིན་ 17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ 322600ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་ རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལུ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལུའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལུའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ད་རེས་འཕྲལ་ཁམས་ཅིག་ཁར་ལུ་ང་བཅས་འབྲུག་གི་བློན་ཆེན་མཆོག་རྒྱ་གར་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ནང་ལུ་བྱོན་གནང་ཡི་ཟེར་ཞུ་ནི། དེ་ཤུལ་ལས་རྒྱ་གར་གྱི་མི་རྗེ་བློན་ཆེན་མཆོག་ང་བཅས་ར་གི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ནང་ཕེབས་གནང་ཡི་ཟེར་ཞུ་ནི་ལགས། ང་བཅས་ཁྱིམ་མཚེས་རྒྱལ་ཁབ་གཉིས་ཀྱི་གཞུང་སྐྱོང་གི་དབུ་ཁྲིདཔ་གཉིས་རྒྱལ་ཁབ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཞུང་དོན་གཟིགས་སྐོར་གྱི་མཛད་རིམ་འདི་ཚུ་མཐར་འཁྱོལ་ཅན་སྦེ་འགྱོ་བ་གིས་མ་ཚད་ཡ་མཚན་ཆེ་བའི་གི་ག་དེ་བ་རྟགས་མཚན་བཟངམ་ཚུ་ཐོན་ཏེ་གི་སྦེ་ཡོད་ཡོད་ཟེར་ཞུ་ནི། དེ་ལས་བརྟེན་ཏེ་གི་སྦེ་ད་རེས་ཀྱི་མཛད་རིམ་འདི་མཐར་འཁྱོལ་ཅན་སྦེ་འགྱོ་མི་འདི་རྒྱལ་རབས་ཅན་ཅིག་སྦེ་ང་ར་གིས་འདི་གུས་ཞབས་དང་ཡིད་ཆེས་དེ་སྦེ་ཕུལ་དོ་ཟེར་ཞུ་ནི། གནད་དོན་འདི་གུ་ལས་རིམ་འདི་གི་འདི་གུ་གཞི་བཟུང་སྦེ་ཞུ་ནི། ད་རེས་ཀྱི་ལས་རིམ་འདི་ང་བཅས་དྲི་ལན་གྱི་རིམ་པ་ཅིག་སྒྲིག་སྟེ་གི་སྦེ་ཕུལ་ནི་སྦེ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་མི་རྗེ་བློན་ཆེན་ནཱ་བཞུགས་ཏེ་གི་སྦེ་ཡོད་ཟེར། གཞུང་དོན་གྱི་ཕྱག་ལཱ་ལེ་ཤ་ཅིག་ར་ཡོད་དེ་གི་སྦེ་འབད་རུང་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་འབྲེལ་འདི་ཁག་ཆེ་བའི་གི་སྐོར་ལས་ཅིག་མི་རྗེ་གིས་གསུངས་ཏེ་བཀའ་དྲིན་བསྐྱང་གནང་ཟེར། སློབ་དཔོན་ཕུན་ཚོགས་ལོག་སྟེ་མཇལ་ནིའི་གོ་སྐབས་ཐོབ་ནི་འདི་གིས་སེམས་དགའ་ཡི། ནཱ་བྱོན་གནང་མི་བཀའ་དྲིན་ཆེ་ཟེར་ཞུ་ནི། ད་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་འབྲེལ་གྱི་སྐོར་ལས་འདི་ད་ང་བཅས་ར་འབྲུག་པའི་མི་སེར་གྱིས་ག་དེ་ཅིག་ཁག་ཆེཝ་ཨིན་ན་ག་ར་གིས་ཤེས་ཟེར་ཞུ་ནི། ཏེ་ངེའི་ཧོངས་ཏོ་ལས་འདི་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད། ཏེ་ཞུ་དགོཔ་ཟེར་རུང་མ་པ་ང་བཅས་ར་གི་རྒྱལ་ཁབ་ནང་ལུ་འཆར་གཞི་གོང་འཕེལ་གྱི་ཕྱག་ལཱ་ཨིན་ལོ་1961ལུ་འགོ་བཙུགས་པས། 1961ལས་འཆར་གཞི་དང་པམ་འདི་འགོ་བཙུགས་པའི་ནམ་དུས་ལས་ད་ལྟོ་ཚུན་ཚོད་ཏེ་ང་བཅས་རྒྱལ་ཁབ་ཀྱི་འཆར་གཞི་གི་གོང་འཕེལ་གྱི་ཕྱག་ལཱ་མཛད་འབདཝ་ད་ལུ་གྲོགས་རམ་མང་ཤོས་འབད་མི་འདི་རྒྱ་གཞུང་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་རྒྱལ་ཁབ་ཏེ་ག་ཅི་ར་འབད་རུང་གོང་འཕེལ་གྱི་ཕྱག་ལཱ་ག་ཅི་ར་འབད་རུང་ཏེ་ཁོང་གིས་རྒྱབ་སྐྱོར་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་གོང་འཕེལ་ཐད་འབདཝ་ད་ལུ་ད་ཚོང་འབྲེལ་འཐབ་ས་འདི་བརྒྱ་ཆ་ལས་འབདན་80ལྷག་ཅིག་རྒྱ་གར་ཨིན་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་དགོ་པའི་གི་ཅ་ཆས་ད་ས་སོ་ཏོ་ལས་འགོ་བཙུགས་ཏེ་གིས་སྦེ་སྣུམ་འཁོར་གྱི་མར་ཁུ་ནང་འདྲེན་འབད་ས་འདི་མང་ཤོས་རྒྱ་གར་ལས་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ནང་ལས་ཕྱིར་ཚོང་འཐབ་ས་ཡང་ད་ང་བཅས་ར་གི་ནང་གློག་ཤུགས་ཨིན་རུང་འདྲ་གློག་མེ་ཨིན་རུང་འདྲ་ད་ཀེ་བ་བཟུམ་ཨིན་རུང་འདྲ་ཚོད་བསྲེ་ཨིན་རུང་རྡོག་མ་ཨིན་རུང་ང་བཅས་ཀྱི་ཕྱིར་ཚོང་འཐབ་ས་ཡང་ཏེ་མང་ཤོས་རྒྱ་གར་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་རྒྱ་གར་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་འབྲུག་པའི་མི་དང་རྒྱ་གར་གྱི་མི་ཡང་ཏེ་ང་བཅས་འབྲེལ་བ་འདི་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་འཐབ་ནི་ཡོད་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ད་ལྟ་བཤལཔ་ཚུ་གི་གྲལ་ཁ་ལས་མང་ཤོས་རྒྱ་གར་ཨིན། ད་ལྟ་བཤལ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དཔལ་འབྱོར་དང་ལཱ་གཡོག་འོང་འབབ་ཀྱི་དོན་ལུ་ག་དེ་ཅིག་ཁག་ཆེཝ་ཨིན་ན་ཀུན་གྱིས་ཤེས་ཟེར་ཞུ་ནི། ང་བཅས་ར་ཡང་ད་གནས་སྐོར་ས་ཡང་ཏེ་རྒྱ་གར་ཨིན། དཔེ་ཆ་ལྷབ་ས་ཡང་ལེ་ཤ་ཅིག་རྒྱ་གར་ཨིན། ང་བཅས་རའི་འབྲུག་གི་ཚོང་བཏོན་ས་ལ་ལུ་གི་ལཱ་འབད་ས་ཡང་ཏེ་རྒྱ་གར་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཁྱིམ་ཚང་ཚུ་གི་གྲལ་ཁ་ལས་ཐག་ཉེ་ཤོས་དང་ཁག་ཆེ་ཤོས་འཆམ་ཤོས་འདི་རྒྱ་གར་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རྒྱ་འབྲུག་གཉིས་ཀྱི་ཏེ་ང་བཅས་ཀྱི་མཐུན་ལམ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་མི་རྗེ་ཁྱོད་ར་གིས་ཕྱི་རྒྱལ་ཁབ་ལེ་ཤ་ཡོད་པའི་གི་གྲལ་ཁ་ལས་རྒྱ་གར་རྒྱལ་ཁབ་འདི་གཞུང་དོན་གཟིགས་སྐོར་གནང་ནི་གི་གདམ་ཁ་དང་པམ་སྦེ་རྐྱབ་དགོ་མི་གི་ཁུངས་ཅིག་བཀོད་དེ་གིས་བཀའ་དྲིན་བསྐྱང་གནང་ཟེར། འདི་མ་པ་ཁུངས་ཟེར་གནམ་མེད་ས་མེད་བཀོད་དགོཔ་མེད། ད་ང་བཅས་ར་གི་རྒྱལ་ཁབ་འཛམ་བུ་གླིང་ནང་ལུ་ རྒྱལ་ཁབ་ག་ར་ཁག་ཆེ། ཆེ་བའི་གི་གྲལ་ཁ་ལས་ཁག་ཆེ་ཤོས་འཆམ་ཤོས་རྒྱབ་སྐྱོར་སྦོམ་ཤོས་འབད་མི་འདི་རྒྱ་གར་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཏེ་གཞུང་ག་བྱོན་རུང་དབུ་བརྙེསཔ་ཅིག་བློན་ཆེན་འགོ་དང་པ་གཞུང་འབྲེལ་གྱི་གཟིགས་སྐོར་འདི་རྒྱ་གར་བྱོན་ཡི་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་གཞུང་གཉིས་པ་ག་ཡང་དབྱིན་ལོ་2013ལུ་ཏེ་ང་གཞུང་འབྲེལ་གྱི་ཏེ་ལྟ་སྐོར་སྦེ་ཏེ་འགོ་དང་པ་ག་ཏེ་འགྱོ་ཡི་ག་ཟེར་བ་ཅིན་རྒྱ་གར། མདང་ཞག་ཡང་ད་ང་བཅས་གཞུང་བཞི་པ་འདི་དབུ་བརྙེསཔ་ཅིག་ད་ང་བཅས་དུས་ཚོད་ཐོབ་ཅིག་རང་འདི་དུས་ཚོད་ཏེ་ཧེ་མ་ལས་ཏེ་གྲ་སྒྲིག་འབད་ཡོད། དེ་འབདཝ་ད་ལུ་རྒྱ་གར་ལུ་ཏེ་རྒྱ་གཞུང་དུས་ཚོད་ཏེ་ཐོབ་ཅིག་ཏེ་ཁོང་གི་དོན་དག་ཏེ་བཀལ་མི་དང་འཁྲིལ་ཏེ་གིས་སྦེ་ང་ཏེ་གཞུང་འབྲེལ་གྱི་ཏེ་ལྟ་སྐོར་འདི་དང་པ་ར་ཏེ་རྒྱ་གར་ལུ་འགྱོ་མི་འདི་ཨ་ནི་ཨིན་ཟེར་ཞུ་ནི། རྒྱ་གར་རྒྱལ་ཁབ་ཁག་ཆེ། རྒྱ་འབྲུག་གཉིས་ཀྱི་མཐུན་ལམ་འདི་ལེགས་ཤོམ་ཡོད། ཡོདཔ་ད་ལུ་བདག་འཛིན་འབད་དགོ་ཟེར་ཨ་ནི་གི་བརྡ་སྟོན་བཟུམ་ཅིག་ཨིན་ཟེར་ཞུ་ནི། ལགས། ད་ཅི་ལས་རིམ་གྱི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། མི་རྗེ་མར་གཞུང་དོན་གཟིགས་སྐོར་ནང་བྱོན་པ་གིས་མ་ཚད་རྒྱ་གར་གྱི་བློན་ཆེན་ང་བཅས་ར་གི་ནང་གཞུང་དོན་གཟིགས་སྐོར་ནང་ཕེབས་གནང་ཡི་ཟེར། རྒྱ་གར་གྱི་བློན་ཆེན་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞུང་དོན་གྱི་གཟིགས་སྐོར་གནང་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་ཅིག་ག་ཅི་ར་འབྱུང་ཚུགསཔ་ག་ཟེར་མི་ཅིག། ད་རྒྱ་གར་ཟེརཝ་ད་ལུ་རྒྱལ་ཁབ་ཚུ་གི་གྲལ་ཁ་ལས་སྦོམ་ཤོས་ཅིག་ཨིན། མི་རློབས་ལས་དཔྱད་པ་ཅིན་སྦོམ་ཤོས་ར་ཨིན། དེ་ལས་དཔལ་འབྱོར་ལས་དཔྱད་རུང་ཧ་ལམ་སྦོམ་ཤོས་ཀྱི་གྲལ་ཁར་ཨིན། དེ་ལས་དཔལ་འབྱོར་འདི་ཡང་ད་གནམ་མེད་ས་མེད་མགྱོགས་དྲགས་མགྱོགས་དྲགས་སྦེ་ལོ་གཅིག་བ་གཅིག་ཏེ་ཚད་གཞི་འདི་སྦོམ་སྦེ་ཐལ་དེས་ཟེར་ཞུ་ནི། རྒྱ་གར་གྱི་དཔལ་འབྱོར། ཨ་ནི་འབདཝ་ལས་བརྟེན་ཏེ་སྦེ་ད་འཛམ་གླིང་ནང་ལུ་རྒྱལ་ཁབ་ཡོད་རིགས་ཡོད་ས་ཅིག་གིས་རྒྱ་གར་གྱི་བློན་ཆེན་རྒྱ་གར་གྱི་དབུ་ཁྲིད་ཁོང་གི་རྒྱལ་ཁབ་ནང་བྱོན་པ་ཅིན་སེམས་དགའ་ནི་མས་ཟེར་མནོ་སྟེ་ཡོད་ལགས། འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཡང་མེན། ཨིན་ཏེ་ར་འབད་ས་ཅི་རུང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་མངའ་འོག་ལུ་འབྲུག་རྒྱལ་ཁབ་ཡང་རྒྱ་གར་ལུ་གི་དོན་ལུ་ཁག་ཆེ་ཟེར་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་གིས་སྦེ་ཏེ་ནཱ་ད་གཞུང་འབྲེལ་གྱི་ཏེ་གཟིགས་སྐོར་ནང་ལུ་ཨ་ནེ་སྦེ་བྱོན་འབདཝ་ད་ལུ་ང་བཅས་ངལ་རངས་དགོ་ཟེར་ཞུ་ནི། དེ་སྒང་བློན་ཆེན་མོ་དི་གི་ཏེ་གཞུང་དང་པ་དབུ་བརྙེསཔ་ཅིག་འཛམ་གླིང་ནང་རྒྱལ་ཁབ་ག་ར་གི་གྲལ་ཁ་ལས་དང་པ་ར་གཞུང་འབྲེལ་གྱི་གཟིགས་སྐོར་འདི་ང་བཅས་འབྲུག་རྒྱལ་ཁབ་ནང་བྱོན་ཡི་ཟེར་ཞུ་ནི། གནམ་མེད་ས་མེད་དཔའ་ཉམས་བྱུང་ཡི། དབྱིན་ལོ་2014ལུ། ད་རེས་འབདཝ་ད་ལུ་ད་ཁོ་ར་གི་གཞུང་སྐྱོང་གི་གནས་ཡུན་གཉིས་པ་འདི་མཇུག་བསྡུ་ཁམས་གུ་ལྷོད་ཅི། བཙག་འཐུ་གི་རིམ་པ་ཡང་འགོ་བཙུགས་ཡི། ཨིན་རུང་མཇུག་མ་བསྡུ་བའི་གི་ཧེ་མ་ཚར་གཅིག་ནཱ་བཅར་དགོ་ཟེར། མངའ་བདག་རིན་པོ་ཆེ་གིས་དོན་དག་གནང་དོ་དང་འཁྲིལ་ཏེ་གིས་སྦེ་ཁོ་ར་ནཱ་བཅར་དགོ་ཟེར་ཐུགས་བསམ་ཨ་ནེ་སྦེ་བཞེས་ཏེ་གིས་སྦེ་ནཱ་བྱོན་འབདཝ་ད་ལུ་ང་བཅས་གནམ་མེད་ས་མེད་ངལ་རངས་ཏེ་ཡོད། ང་བཅས་ར་རྒྱལ་ཁབ་གཉིས་ཀྱི་མཐུན་འབྲེལ་ལུ་མཐུན་ལམ་ལུ་གནམ་མེད་ས་མེད་མཛའ་བཤེས་མཐུན་ལམ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། དབུ་ཁྲིད་ཁོ་བཟུམ་མ་པ་ལས་ར་ཕྱག་ལཱ་གནམ་མེད་ས་མེད་ཡོད་ས་གི་ད་བཙག་འཐུ་གི་རིམ་པ་འགོ་བཙུགས་འབདཝ་ད་ལུ་དུས་ཚོད་མེདཔ་ད་ལུ་དུས་ཚོད་བཟོ་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་འོངམ་ད་ལུ་དེ་ནང་དེ་ཉིད་ལས་མདང་ཞག་ཨིན་ཚེས་21ནང་ལུ་གནམ་གཤིས་གནས་སྟངས་འདི་ཨ་ཙི་ཅིག་མ་བཏུབ་ལས་བརྟེན་ཏེ་གིས་སྦེ་ཏེ་ནཱ་བྱོན་མ་ཚུགས། ཨིན་རུང་དེ་ནངས་པ་ར་ནཱ་བྱོན་ནི་ཨིན་ཏེ། དུས་ཚོད་བཟོ་སྟེ་གིས་སྦེ། ད་ཨ་ནི་བཟུམ་ང་བཅས་འབྲུག་རྒྱལ་ཁབ་ལུ་ག་དེ་ཅིག་ཁག་ཆེཝ་ཨིན་ན་བརྡ་སྟོན་འདི་འཛམ་གླིང་གིས་ཧ་གོ་བའི་ཁར་རྒྱ་གར་མི་སེར་ཚུ་རྒྱ་གར་གཞུང་རྒྱ་གར་གྱི་ད་བློན་པོ་ཚུ་ཞི་གཡོགཔ་ཚུ་ག་ར་གིས་ཏེ་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཁག་ཆེ་ཟེར་བའི་གི་ཏེ་གོ་བ་འདི་ཏེ་ཐོབ་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཅི་མི་རྗེ་གིས་གོང་ལས་གསུངས་གནང་དོ་བཟུམ་སྦེ་ཨིན་པས་ལགས། ལོ་ལྔ་འཆར་གཞི་དང་པ་འགོ་བཙུགསཔ་ལས་ཚུར་ད་རེས་འཆར་གཞི་13འགོ་བཤལ་ཨིན་པས་ཟེར། ད་ལྟོ་ཚུན་ཚོད་རྒྱལ་ཁབ་གོང་འཕེལ་གྱི་དོན་ལུ་རྒྱབ་སྐྱོར་སྦོམ་གནང་མི་མ་དངུལ་གྱི་ཐད་ཁར་ལས་འབད་རུང་ཚོང་ལམ་ག་ཅིའི་ཐད་ཁར་ལས་འབད་རུང་རྒྱ་གར་རྒྱལ་ཁབ་འདི་ང་བཅས་ར་གི་རྒྱལ་ཁབ་ནང་རྒྱབ་སྐྱོར་གནང་མི་གི་རྒྱལ་ཁབ་སྦོམ་ཤོས་ཅིག་སྦེ་བརྩི་དགོ་ནི་ཨིན་པས། ད་རེས་བཟུམ་ཅིག་འབད་བ་ཅིན་རྒྱ་གར་གཞུང་གིས་ཁས་ལེན་འདི་ཐེར་འབུམ་100གནང་མི་ཨིན་པས་ཟེར། དེ་གི་ཁ་གསལ་ཅིག་མི་རྗེ་གིས། ད་ང་བཅས་གཞུང་དབུ་བརྙེསཔ་ཅིག་འཆར་གཞི་13པའི་གི་ཏེ་ལཱ་འབད། དེ་ལས་ང་བཅས་ར་གི་ཆེ་མཐོ་གི་ཞི་གཡོགཔ་ཚུ་ནཱ་ལས་ཏེ་ནཱ་རྒྱ་གར་གྱི་ཏེ་འགོ་དཔོན་ཚུ་གཅིག་ཁར་བསྟུན་གྲོས་འབད་ནཱ་ལུ་འབད། དེ་ལས་ནཱ་ལས་འབད་ང་བཅས་ར་གི་འགོ་དཔོན་ཚུ་ཞི་གཡོགཔ་འགོ་དཔོན་ཚུ་ཏེ་རྒྱ་གར་ལུ་བཏང་བསྟུན་གྲོས་འབད་འབད་ཞིནམ་ལས་ཏེ་ང་ར་ཏེ་རྒྱ་གར་ལུ་འགྱོཝ་ད་ལུ་ཏེ་ང་བཅས་འཆར་གཞི་13པ་གི་དོན་ལུ་གྲོགས་རམ་ག་དེ་སྦེ་དགོཔ་ཨིན་ན་ དཔལ་འབྱོར་ལྷན་ཐབས་མ་དངུལ་གྱི་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན་ང་ར་གི་ཧོངས་ལས་ཏེ་རྒྱ་གར་བློན་ཆེན་ལུ་མ་བཏུབ་བཏུབ་སྦེ་ཞུ་བའི་ཁར་དེ་ལས་འབདན་ཏེ་ང་བཅས་ར་གི་བློན་པོ་ཚུ་ལུ་རྒྱ་གར་གྱི་བློན་པོ་ཚུ་ལུ་ཡང་མ་བཏུབ་བཏུབ་སྦེ་ཏེ་ང་བཅས་བསྟུན་གྲོས་འབད་ཚུགསཔ་ཅིག་ཟེར་ཞུ་ནི། ཏེ་རྒྱ་གར་བློན་ཆེན་ནཱ་བྱོན་འབདཝ་ད་ལུ་ཏེ་ཁོ་ར་གིས་ཁྱབ་བསྒྲགས་འབདཝ་བཞིན་དུ་ཏེ་ཏི་རུ་འབད་བ་ཅིན་ཐེར་འབུམ་100ཏེ་ང་བཅས་ལུ་གྲོགས་རམ་སྦེ་གནང་ནི་སྦེ་ཏེ་ཐག་བཅད་དེ་ཟེར་ཞུ་ནི། ད་ཨ་ནི་ཐེར་འབུམ་100གི་ནང་ལས་ཐེར་འབུམ་85འདི་འཆར་གཞི་13པ་གི་ཏེ་འཆར་གཞི་གི་གྲོགས་རམ་ཨིན་ཟེར་ཞུ་ནི། ཏེ་འདི་གི་ལྷག་མཇུག་ཐེར་འབུམ་15འདི་དཔལ་འབྱོར་ལྷན་ཐབས་མ་དངུལ་གྱི་ཨིན་ཟེར་ཞུ་ནི། ད་ཨ་ནི་ འདྲ་ཟེར་མི་ཅིག་སྤྱི་ཚོགས་གསུམ་པའི་གཞུང་གི་གནས་ཡུན་གྱི་སྐབས་ལུ་འཆར་གཞི་13པའི་གི་མ་དངུལ་བསྡུ་ལེན་བསྡུ་སྒྲུབ་འབད་དགོ་པས་མཁོ་སྒྲུབ་འབད་ནི་གི་དོན་ལུ་ཞུ་བ་རྒྱ་གར་གཞུང་ལུ་འབད་མི་དེ་གིས་ཐེར་འབུམ་100འདི་ད་རེས་རྒྱབ་སྐྱོར་སྦེ་ཐོབ་ཡི་ཟེར། མི་གི་དོགས་པ་དེ་སྦེ་ཆགསཔ་ཨིན་པས་ཟེར། ད་ལྟོ་མི་རྗེ་གིས་གསུངས་འབདཝ་ད་ལུ་ད་རེས་འཆར་གཞི་13པའི་གི་ལས་སྣ་ཚུ་འབད་ནི་འགོ་བཙུགསཔ་ད་ཅིག་ཁར་མི་རྗེ་གིས་བསྟུན་གྲོས་གནང་གནང་བའི་གི་གྲུབ་འབྲས་ཨ་ནི་བཟུམ་སྦེ་འགྱོ་འབདཝ་ད་ལུ་དོགས་པ་གཉིས་སྦེ་ཆགསཔ་ཨིན་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཅི། མ་པ་ང་གོ་ཡི་མི་སེར་ལ་ལུ་གི་དོགས་པ་འདུག་ཟེར། དོགས་པ་བཙུགས་མི་འོང་མ་ཏེ། ཏེ་དོགས་པ་ཡང་ད་རེས་ནངས་པ་བཙུགས་བཙུགསཔ་ཨིན། ད་རྒྱ་གར་གཞུང་གིས་ང་བཅས་གཞུང་ལུ་གྲོགས་རམ་ཏི་རུ་ཐེར་འབུམ་100གི་གྲོགས་རམ་འབད་ནི་ཨིན་ཟེར་ཧ་གོ་ཞིནམ་ལས་ཨ་ནི་དོགས་པ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི། སྤྱི་ཚོགས་གསུམ་པའི་སྒང་ལས་ར་གཞུང་གསུམ་པའི་སྐབས་ལས་ར་ཏེ་ཏི་རུ་ཐེར་འབུམ་100དགོ་པས་ཟེར། རྒྱ་གར་གཞུང་གིས་ཡང་ཐེར་འབུམ་100བྱིན་ནི་སྦེ་ཐག་བཅད་བཅདཔ་ཨིན་པ་ཅིན་ང་བཅས་བསྐུལ་འདེད་འབདཝ་ད་ལུ་ཨ་ནི་གི་ལོ་རྒྱུས་ཐོན་ཐོནམ་འོང་ཟེར་ཞུ་ནི། མི་སེར་ག་ར་གི་སེམས་དགའ་དགོ་འོང་། ཡ་ལ་མ་འཆར་གཞི་13པའི་གི་དོན་ལུ་ཏི་རུ་ཐེར་འབུམ་100ཐོབ་ནི་མས། ང་བཅས་བཏུབ་པས་མས་ཟེར་དགའ་ཡི་ཟེར་བློ་བདེ་པག་པ་ཡོད་ཟེར། དེ་སྒང་ཏི་རུ་ཐེར་འབུམ་100གི་ལོ་རྒྱུས་ར་མ་ཐོན་ཟེར་ཞུ་ནི། ལོ་རྒྱུས་ག་ཅི་ཐོན་ག་ཟེར་བ་ཅིན་ཏི་རུ་ཐེར་འབུམ་15ཅིག་དཔལ་འབྱོར་ལྷན་ཐབས་མ་དངུལ་འདི་ང་བཅས་ཀྱིས་ད་ཨ་ནི་མཁོ་སྒྲུབ་འབད་ནི་ཨིན་ཟེརཝ་ད་ལུ་འགོ་བཙུགས་ཟེརཝ་ད་ལུ་ག་ར་དོགས་པ་ཆགས་ཏེ་གི་སྦེ་ག་དེ་སྦེ་འགོ་བཙུགས་ནི་ཨིན་ཟེར། དཔལ་འབྱོར་ལྷན་ཐབས་མ་དངུལ་འདི་ད་ང་བཅས་ལོ་ལྔའི་ནང་འཁོད་ནང་མར་དུས་ཐོག་ལས་ར་ག་ར་ད་ཨ་ནི་ཐེར་འབུམ་15འདི་ཏེ་ང་བཅས་ཀྱི་ལག་པར་ཐོབ་སྟེ་གི་སྦེ་ཏེ་ཨ་ནི་ལག་ལེན་འཐབ་ཚུགས་ནི་འདི་གིས་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ང་བཅས་གཞུང་དབུ་བརྙེས་ཞིནམ་ལས་འཆར་གཞི་13པའི་གི་ལཱ་འབདཝ་ད་འབདན་ཐེར་འབུམ་100ཁ་གསལ་ཏེ་ཟེར་ང་ལུ་འདི་ག་གིས་ཡང་མ་སླབ། ཞི་གཡོགཔ་ཚུ་གིས་ག་དེ་སྦེ་སླབ་མས་ག་ཟེར་བ་ཅིན་རེ་བ་འདི་ཨ་ནེམ་ཅིག་འོང་། དེ་འབདཝ་ད་ལུ་རང་འདི་ག་དེ་སྦེ་བལྟ་ད་རུང་ཐེར་འབུམ་70ཐོབ་པ་ཅིན་གནམ་མེད་ས་མེད་དགའ་ནི་མས་ཟེར། ཐེར་འབུམ་70ཐོབ་པ་ཅིན་འདི་འབདན་ཏེ་ང་བཅས་ལཱ་འབད་ཚུགས་ནི་མས་ཟེར་ཞི་གཡོགཔ་ཚུ་གིས་ང་ལུ་ཨ་ནེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན། ད་ང་བཅས་བསྟུན་གྲོས་འབད། རྒྱ་གར་གཞུང་དང་གཅིག་ཁར་བསྟུན་གྲོས་འབད། ང་བཅས་ར་གི་ད་འཆར་གཞི་13པ་གི་དོན་ལུ་ག་དེ་ཅིག་དགོཔ་ཨིན་ན་ཨ་ནི་ཚུ་ལེགས་ཤོམ་སྦེ་བསྟུན་གྲོས་འབད་དེ་གི་སྦེ་འབདཝ་ད་ལུ་འཆར་གཞི་12པ་ནང་ལུ་ཐེར་འབུམ་45ཏེ་ཐོབ་མི་འདི་འཆར་གཞི་12པ་ནང་ལུ་ཐེར་འབུམ་45ཐོབ་མི་འདི་ད་རེས་འཆར་གཞི་13པ་ནང་ལུ་ང་བཅས་ཐེར་འབུམ་85ཧ་ལམ་ལོག་ལྟབ་སྦེ་ཐོབ་ཚུགསཔ་སྦེ་བཟོ་ཡི་ཟེར་ཞུ་ནི། དེ་གུ་ད་རུང་དཔལ་འབྱོར་ལྷན་ཐབས་མ་དངུལ་འདི་ཏི་རུ་ཐེར་འབུམ་15ཐོབ་སྟེ་ཡོད་ཟེར་ཞུ་ནི། བསྡོམས་ཏེ་འབད་བ་ཅིན་ཏི་རུ་ཐེར་འབུམ་100། ཨ་ནི་གིས་སྦེ་ད་ང་བཅས་ར་གི་དཔལ་འབྱོར་འདི་ད་རེས་ཨ་ཙི་ཅིག་ཏེ་ད་ལྟོ་ཡང་ཏེ་ང་བཅས་ཀྱིས་ལེགས་ཤོམ་སྦེ་དཔལ་འབྱོར་འདི་ཡང་ལྷོད་མ་ཚུགས། ད་འབདན་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15ཐོབ་འབད་ཞིནམ་ལས་འབདན་དེ་ལས་འབདན་ང་བཅས་ར་གི་མི་སེར་ཚུ་ཡང་ད་གནམ་མེད་ས་མེད་ས་ས་དི་དི་སྦེ་ར་ད་ལཱ་འབད་ཆོག་ཆོག་སྦེ་ར་ཏེ་ཨ་ནེ་སྦེ་འོང་མནོ་བའི་གི་རེ་བ་ཡོད། དེ་ལས་འབདན་ང་བཅས་ཏེ་ང་བཅས་དཔལ་འབྱོར་འདི་ཡང་ལྷོད། དེ་ལས་བཅོ་ཁ་རྐྱབ། དེ་འདི་བཟོ། དེ་ལས་ང་བཅས་ར་གི་རྒྱལ་ཁབ་གོང་འཕེལ་ཏེ་ཐད་ར་ཐད་ཚུགས་ཟེར་ཞུ་ནི། ལགས། ད་རུང་འདི་གུ་འཕྲོ་ནེམ་འདི་གིས་སྦེ་ར་དོགས་སེལ་ཅིག་ཞུ་དགོ་ནི་མས་ཟེར། ད་རེས་རྒྱ་གར་རྒྱལ་ཁབ་ནང་ལུ་བཙག་འཐུ་གི་རིམ་པ་ཚུ་འགོ་བཙུགསཔ་ཨིན་པས་ཟེར། ད་རྒྱ་གར་གཞུང་གིས་ད་རེས་ཐེར་འབུམ་100ཁས་ལེན་གནང་མི་འདི་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15དེ་གུ་འཆར་གཞི་13པའི་གི་ལྷན་ཐབས་སྦེ་85འདི་ཏན་ཏན་ཅིག་འོང་ག་ཟེར་འགྱུར་བ་མེདཔ་ཅིག་འོང་ག་ཟེར་མི་ཅིག། འདི་ཐེ་ཚོམ་ཆ་དགོཔ་ར་མེད། ག་ཅི་སྨོ་ཟེར་བ་ཅིན་ད་གཞུང་གཅིག་གིས་ད་ཁ་ཟེར་མི་འདི་འདི་གི་འཕྲོ་མཐུད་དེ་གཞུང་ག་འོང་རུང་འཕྲོ་མཐུད་དེ་ར་ད་ཨ་ནི་དང་འཁྲིལ་ཏེ་ར་ཏེ་ཁོང་གིས་ལཱ་འབད་འོང་ཟེར་ཞུ་ནི། ད་ཐེར་འབུམ་100འདི་ཏེ་ག་དེ་འབད་རུང་ཐོབ། དེ་ནང་དེ་གཉིས་ལས་ཐེར་འབུམ་15འདི་དུས་ཐོག་ལས་ཐོབ་ཟེར་ཞུ་ནི། ད་ཐེར་འབུམ་15ག་ར་དུས་ཐོག་ལས་མ་ཐོབ་རུང་མང་ཤོས་ཐོབ། ཏེ་དེ་ལས་ད་ང་བཅས་ལོ་གཅིག་གི་ནང་འཁོད་ནང་ལུ་ཏེ་ཐེར་འབུམ་15སྦེ་ར་ཏེ་ཐོབ་ཚུགས་ཟེར་ཞུ་ནི། ད་མགྱོགས་པ་ར་ད་ཐེར་འབུམ་5ཐོབ་ག་10ཐོབ་ག་ང་སླབ་མི་ཤེས། ད་ཨ་ནི་གིས་སྦེ་ལཱ་འགོ་བཙུགས་འབད་ཞིནམ་ལས་ད་ཨ་ནི་མཇུག་མ་བསྡུ་བའི་སྒང་ལས་ར་ཏེ་ལྷག་མཇུག་ཚུ་ག་ར་ཐོབ་ཚུགསཔ་སྦེ་ར་ཁོང་ཁ་ཟེར་ཏེ་ཡོད་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་ཨིན། ད་ཤུལ་མ་གི་གཞུང་ག་འོང་རུང་ད་ལྟོ་གི་གཞུང་གིས་ཏེ་ཁས་ལེན་འབདཝ་ལས་བརྟེན་ཏེ་གིས་སྦེ་ཏེ་རང་བཞིན་གྱིས་སྦེ་ར་ཏེ་ཐོབ་འོང་ཟེར་ཞུ་ནི། ཏེ་ད་མ་པ་འདི་རོགས་རྒྱ་གར་ཁོང་ར་ཏེ་རྒྱ་གར་རྒྱལ་ཁབ་སྦོམ་ཤོས་དེམ་ཅིག་ནང་ལུ་བཙག་འཐུ་ཡང་གནམ་མེད་ས་མེད་འཛམ་བུ་གླིང་ནང་ལུ་བཙག་འཐུ་གི་གྲལ་ཁ་ལས་སྦོམ་ཤོས་འདི་རྒྱ་གར་རྒྱལ་ཁབ་ཨིན། ཏེ་གཞུང་ག་བྱོན་འོང་ག་ད་ལྟོ་ག་གིས་ཡང་ཏེ་སླབ་མི་ཤེས། ཨིན་ཏེ་ར་འབད་ཟེར་ཅི་རུང་མི་མང་ཤོས་ཀྱིས་ད་ལྟོ་གི་གཞུང་བི་ཇེ་པི་གཞུང་གིས་ར་རྒྱལ་ཁ་ཐོབ་ནི་མས། ཐོབ་པ་གིས་མ་ཚད་གླིང་སྦེ་ར་རྒྱལ་ཁ་ཐོབ་ནི་མས་ཟེར་ག་ར་གིས་ཨ་ནི་སྦེ་ཏེ་ཕོ་མཐོང་ས་ནུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་པ་གཞུང་བཟོ་རུང་ང་བཅས་ཐོབ། ཏེ་མི་སེར་གྱིས་ཏེ་ད་ལྟོ་ཞིབ་འཚོལ་པ་ཚུ་གིས་འབད་བ་ཅིན་ཏེ་ད་རེས་ཀྱི་གཞུང་བི་ཇེ་པི་གཞུང་བློན་ཆེན་མོ་དི་གི་གཞུང་གིས་འཕྲོ་མཐུད་དེ་ར་མཛད་ནི་མས་ཟེར་ཏེ་ཨ་ནི་སྦེ་སླབ་མི་ཙང་ཙང་ཨིན་མས་ཟེར་ཞུ་ནི། ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི། བཀའ་དྲིན་ཆེ་ལགས། མི་ཆེ་དོགས་པ་ཧིང་སངས་ས་སེལ་ཡི་ཟེར། ད་ཅི་འདི་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་མ་བཙག་འཐུ་གི་རིམ་པ་ཚུ་ནང་ལུ་དེ་འཕྲོ་ལས་ལག་ལེན་འཐབ་ནི་གི་ཁས་ལེན་ཚུ་ཡང་གནང་། དེ་ཚུ་ང་བཅས་དཔལ་འབྱོར་ཡར་ལྷོང་ནི་གི་དོན་ལུ་ལེགས་བཅོས་འབད་ཚུགས་པའི་གི་ཐབས་ལམ་འབྲིང་ཤོས་ཅིག་དེ་སྦེ་ཆ་བཞགཔ་ཨིན་པས་ཟེར། དེ་ནམ་དེ་ཅིག་ཁར་ལྷོད་འོང་ག་ཟེར་མི་ཅིག་མི་ཅིག་གིས་མགྱོགས་པ་ར་ལྷོད་འོང་ཟེར་གསུངས་གནང་སྟེ་ལག་ལེན་གྱི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་བཀོད་ཚོགས་ཅིག་མི་རྗེ་ཁྱོད་ར་གིས་དབུ་ཁྲིད་གནང་སྟེ་གིས་སྦེ་འདུག་ཟེར། དེ་ག་ཏེ་ལས་ཕར་བཏང་ནི་ཨིན་ན་གི་གསུང་གྲོས་ཅིག་ག་དེ་སྦེ་ར་བྱུང་དོ་ག་ཅིག། དཔལ་འབྱོར་གོང་འཕེལ་བཀོད་ཚོགས་ཀྱི་འགན་ཁུར་འདི་ཕྱིའི་མ་རྩ་གཞི་བཙུགས་རྒྱབ་སྐྱོར་འབད་ནི་གི་དོན་ལུ་ཨིན། ད་དཔལ་འབྱོར་ལྷན་ཐབས་མ་དངུལ་ལག་ལེན་འཐབ་ནི་འདི་སོ་སོ་སྦེ་འཐབ་འོང་ཟེར་ཞུ་ནི། ཏེ་ང་བཅས་ཀྱིས་ད་དཔལ་འབྱོར་ལྷན་ཐབས་མ་དངུལ་ཟེར་དེ་གི་ཚོགས་ཆུང་ཅིག་བཟོ་སྟེ་གིས་སྦེ་ད་ཨ་ནི་མ་དངུལ་འདི་ག་དེ་སྦེ་ལག་ལེན་འཐབ་ན་ཏེ་ཁོང་གིས་ཏེ་རིམ་པ་ཚུ་ག་ར་བཟོ་སྟེ་སྦེ་ཡོད་ཟེར་ཞུ་ནི། ཏེ་ནཱ་ལུ་ཕྲང་སྟེ་ཞུ་དགོ་པས། ད་ང་བཅས་ཀྱིས་ད་ལྟོ་ཏི་རུ་ཐེར་འབུམ་15འདི་ནཱ་མ་ལྷོད། ཨིན་ཏེ་ར་འབད་ཟེར་ཅི་རུང་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ད་ང་བཅས་ཏི་རུ་ཐེར་འབུམ་གཉིས་འདི་ཏེ་གཞོན་ཁ་ལས་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ཧེ་མ་ལས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་གནས་སྐབས་གུ་བཀལ་ཏེ་གིས་སྦེ་ད་ཨ་ནི་གིས་སྦེ་ཏེ་ལཱ་འབད་ནི་ཨ་ཙི་ཅིག་འགོ་བཙུགས་ཡི། ད་འབདན་གནམ་མེད་ས་མེད་ཤུགས་བཏོན་ཏེ་ར་འགོ་བཙུགས་ཚུགས་ཟེར་ཞུ་ནི། ལགས། ད་ཅི་འདི་གཞུང་གིས་ཉིནམ་དང་པའི་གི་ནང་ལས་ར་ཕྱག་ལཱ་མ་ཧོན་བཟོ་ཅིག་འགོ་བཙུགས་གནང་ཡི་ལགས། འགོ་བཙུགས་གནང་མི་ཚུ་གུ་གཞི་བཞག་ས་ཅིག་འདི་གཞུང་སྐྱོང་གི་བཀའ་རྒྱ་གནང་མི་དང་ཡིག་ཚང་གི་བཀའ་རྒྱ་13དེ་ཅིག་བཏོན་པའི་ཞོར་དེ་ཚུ་ག་ར་ལཱ་གི་གནས་ཚད་ཅིག་གྲུབ་འབྲས་ཀྱི་གནས་ཚད་ཅིག་ག་ཏེ་ལྷོད་ཅི་ག་ཟེར་ག་ར་ས་ལང་སྟེ་གིས་སྦེ་འདུག་ཟེར་དེ་ཅིག་མི་ཅིག་གིས། ད་ང་བཅས་ཀྱི་ཧོངས་ལས་བཀོད་རྒྱ་ཡིག་ཚང་གི་བཀོད་རྒྱ་13ཉིནམ་དང་པམ་ལས་ར་བཏང་ཡི། ཏེ་བཀོད་རྒྱ་བཏངམ་བཞིན་དུ་འབྲེལ་བ་ཡོད་པའི་གི་ལྷན་ཁག་ཚུ་ལས་ཁུངས་ཚུ་ལཱ་འབད་དེ་གིས་སྦེ་ད་ཨ་ནི་ལཱ་འབད་དེ་གིས་སྦེ་དེ་གི་ལན་ཡང་སྙན་ཞུ་ཚུ་ང་བཅས་ལུ་ལོག་ལྷོད་ཅི་ཟེར་ཞུ་ནི། ཏེ་ད་རེས་ང་བཅས་དྲི་བ་དྲིས་ལན་གྱི་ལས་རིམ་མཇུག་བསྡུ་ཅིག་ང་ལྷན་རྒྱས་གཞུང་ཚོགས་ནང་ལུ་འགྱོ་དོ། ཏེ་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་ནང་ལུ་ད་འདི་ཚུ་གི་སྐོར་ལས་ཨ་ཙི་ཅིག་གསུང་གྲོས་གནང་ནི་ཟེར་ཞུ་ནི། ག་ར་གསུང་གྲོས་གནང་མི་ཚུགས་པས། ང་བཅས་འབྲུག་པའི་རེ་རེ་རེ་སྦེ་གསུང་གྲོས་གནང་ནི་ཟེར་ཞུ་ནི། ཏེ་ད་རེས་འབད་བའི་སྒང་ལས་ད་རེས་འདི་ཨིན་ཟེར་འབད་བ་ཅིན་28ཨིན། ནངས་པ་ལས་འབདན་ཏེ་ཟླཝ་ང་བཅས་ད་རེས་ལས་གཞུང་དབུ་བརྙེས་ཏེ་གིས་སྦེ་ཟླཝ་གཉིས་ཏིག་ཏིག་ལངམ་ཨིན་ཟེར་ཞུ་ནི། ནངས་པ་ལས་འབདན་ཏེ་ཟླཝ་གསུམ་པམ་འདི་གི་ཉིནམ་དང་པམ་འདི་ནངས་པ་ལས་འགོ་བཙུགས་དོ་ཟེར་ཞུ་ནི། ཏེ་ངེ་གི་རེ་བ་འདི་ཟླཝ་གསུམ་པམ་གྱི་ནང་འཁོད་ནང་ལུ་ད་ཨ་ནི་ང་བཅས་ཀྱི་ཡིག་ཚང་གི་ཧོངས་ལས་ཡིག་ཚང་གི་བཀོད་རྒྱ་ཏེ་13ཏེ་འདི་དང་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཞི་གཡོགཔ་ཚུ་གིས་ཞིབ་འཚོལ་འབད་དེ་གིས་སྦེ་གྲོས་བསྡུར་འབད་མི་ཚུ་ད་ཨ་ནི་ཚུ་ཐག་བཅད་ཅིག་ར་ད་ནི་ཟེར་ཞུ་ནི། ལགས། ད་ལོགས་ཅིག་ཁ་ལས་ཚོགས་ཆུང་འདི་ཚུ་གཞི་བཙུགས་སྦེ་ཚོགས་ཆུང་གིས་ཕུལ་མི་གྲོས་འདེབས་དང་དེ་ནང་ལུ་བཅའ་མར་གཏོགས་མི་མང་ཆེ་ཤོས་ཅིག་གཞུང་གཡོགཔ་ཨིན་པས་ཟེར། ཨ་ནི་འབདཝ་ད་གཞུང་གཡོགཔ་གིས་ཕུལ་མི་གི་གྲོས་འདེབས་གུ་གཞི་བཞག་སྟེ་གིས་སྦེ་གྲུབ་འབྲས་ཐོན་འོང་ག། ཡང་ཅིན་གཞུང་གིས་གནང་མི་ཁས་བླངས་གུ་སྦེ་གཞི་བཞག་སྟེ་གིས་སྦེ་གྲུབ་འབྲས་ཐོན་འོང་ག་གི་རེ་བ་རེ་ཆེ་ཆེ་ག་དེ་སྦེ་བསྐྱེད་དོ་ག་ཟེར། ད་ང་བཅས་ཀྱིས་ཁས་བླངས་འབད་མི་ཚུ་ཡང་ཁག་ཆེ་ཏོག་ཏོ་འདུག་ཟེར་ཞིབ་འཚོལ་འབད་དེ་གིས་སྦེ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ཁས་བླངས་འབདཝ་ཨིན། ད་གནས་ཚུལ་དང་འདྲཝ་སྦེ་ཞུ་བ་ཅིན་ཁས་བླངས་འབད་མི་ཚུ་གི་གནད་དོན་ཚུ་ཁས་བླངས་ཚུ་མང་ཤོས་ད་ཞི་གཡོགཔ་ཚུ་གི་ཧོངས་ལས་ཡང་མ་པ་ལས་ར་ཁག་ཆེཝ་སྦེ་བརྩི་སྟེ་འདུག་ཟེར་ཞུ་ནི། མ་པ་ལས་ར་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྟགས་ཐོན་པས་ཟེར་ཞུ་ནི། དེ་གིས་མ་ཚད་ང་བཅས་ཀྱིས་ཁས་བླངས་ཏེ་དེ་སྒང་བརྩམ་མི་སྒང་དམ་བཅའ་ཟེར་ར་ཞུ་ཡི། ཨ་ནི་ཚུ་བརྩམ་མི་སྒང་འབདན་ཏེ་ང་བཅས་ཞི་གཡོགཔ་དང་བསྟུན་ཏེ་སྦེ་དེ་སྒང་གི་འཆར་གཞི་13པ་གི་ཟིན་བྲིས་ཡང་ང་བཅས་ཀྱིས་ཏེ་མཇལ་ཡི། དེ་གིས་མ་ཚད་སྒེར་པ་ཚུ་དང་གཅིག་ཁར་ས་གནས་གཞུང་ཚུ་དང་གཅིག་ཁར་ བསྟུན་གྲོས་འབད་དེ་གིས་སྦེ་བཟོ་བཟོ་གི་ཁས་བླངས་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་གཞུང་ཞི་གཡོགཔ་དང་ད་རེས་གཞུང་རྐྱངམ་ཅིག་སྦེ་མེན་པར་ད་ང་བཅས་ཀྱི་སྒེར་དང་དེ་ལས་ས་གནས་གཞུང་ཨ་ནི་འབྲེལ་བ་ཡོད་པའི་གི་གཙུག་སྡེ་དང་གཅིག་ཁར་ཡང་འབྲེལ་བ་འཐབ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་འོས་འབབ་ཡོད་ཟེར་ཞུ་ནི། ཉིནམ་དང་པམ་གྱི་ཏེ་ང་བཅས་ཀྱི་ཁས་བླངས་དང་འཁྲིལ་ཏེ་གིས་སྦེ་ཡིག་ཚང་གི་བཀོད་རྒྱ་ཏེ་ང་བཅས་ཀྱིས་གནང་མི་འདི་ནང་ལུ་ཡང་ཚོགས་ཆུང་ལེ་ཤ་བཟོ་བཟོ་ཡོད། ཚོགས་ཆུང་ནང་ལུ་ལཱ་འབད་མི་འཐུས་མི་ག་ར་ཞི་གཡོགཔ་ཙང་ཙང་མེན་ཟེར་ཞུ་ནི། ད་ཨ་ནི་ནང་ལུ་ཡང་ཏེ་སྒེར་པ་ཏེ་ཚོང་པ་ཨ་ནི་ཚུ་ཡང་ཚུད་དེ་ཡོད་ཟེར་ཞུ་ནི། ཏེ་ཁོང་ཆ་ཁྱབ་ཀྱིས་ཞིབ་འཚོལ་འབད་དེ་གིས་སྦེ་ད་འབདན་ཏེ་ཁོང་གི་སྙན་ཞུ་འདི་ག་ར་ལྷོད་ཅི་ཟེར་ཞུ་ནི། ད་སྙན་ཞུ་ལྷོད་ཅི་ཟེརཝ་ད་ལུ་སྙན་ཞུ་འདི་དབྱིན་ཟླ་3པའི་གི་དབྱིན་ཚེས་31ལས་མི་རྗེ་བློན་ཆེན་གྱི་ཕྱག་ལུ་གཞུང་ལྷན་རྒྱས་གཞུང་ཚོགས་ཀྱི་ཕྱག་ལུ་ཕུལ་དགོ་པའི་གི་བཀའ་རྒྱ་གནང་ཡི་ལགས། ཨ་ནི་འབདཝ་ད་ལུ་ད་རེས་དཔལ་འབྱོར་འདི་ཡར་ལྷོང་དགོ་པ་ཅིན་དཔལ་འབྱོར་འདི་ལེགས་བཅོས་འབད་དགོ་པ་ཅིན་ལོག་ཅི་སྒེར་སྡེ་གི་ཚོང་ལམ་འདི་ར་ལེགས་བཅོས་འབད་དགོ་པས་ཟེར། སྒེར་སྡེ་གི་ཁ་ཐུག་ལས་དང་ཞི་གཡོགཔ་འདི་ཚུ་གི་མཉམ་འབྲེལ་གྱི་ཐོག་ལས་འོང་མི་གི་གྲོས་འདེབས་འདི་ཚུ་ལུ་བློ་གཏད་དང་ཡིད་ཆེས་འདྲོངས་ཚུགསཔ་ཅིག་འོང་ཡི་ཅིག་ག། ང་གིས་མཇལ་འབདཝ་ད་ལུ་གྲོས་འདེབས་ཚུ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ཏེ་ལྟ་བཤལ་དུས་ཚོད་ལས་ལྟ་བཤལ་གོང་འཕེལ་གཏང་དགོ་པས། ད་ཨ་ནི་ག་དེ་སྦེ་གཏང་དགོཔ་ཨིན་ན། ཏེ་གྲོས་འདེབས་རྣམ་པ་སྣ་ཚོགས་འདུག། གཅིག་བ་གཅིག་ཁག་ཆེ། རྒྱལ་ཁབ་ལུ་ཕན་ཐོགས་ནི་མས། ད་ཨ་ནི་ལག་ལེན་འཐབ་ནི་གི་གནམ་མེད་ས་མེད་ས་ལང་སྟེ་ཡོད་ཟེར་ཞུ་ནི། ཤེས་རིག་གོང་འཕེལ་གཏང་དགོ་པས། དེ་ཚུ་གི་ཡང་ཏེ་གྲོས་འདེབས་ཚུ་གནམ་མེད་ས་མེད་ལེགས་ཤོམ་ཏེ་ང་བཅས་ལུ་ཕུལ་ཏེ་ཡོད། དེ་ཚུ་ཡང་ང་བཅས་ཀྱིས་ད་ཞིབ་འཚོལ་འབད་དེ་གིས་སྦེ་ཏེ་ལག་ལེན་འཐབ་ཆོག་ཆོག་ཡོད་ཟེར་ཞུ་ནི། མ་པ་ལག་ལེན་འཐབ་ཆོག་ཆོག་ཡོད་ཟེརཝ་ད་ལུ་ད་ལྷན་རྒྱས་གཞུང་ཚོགས་ནང་ལུ་གསུང་གྲོས་གནང་དགོ་པས། མཉམ་རོགས་བློན་པོ་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་དེ་ལས་ང་བཅས་ཀྱིས་ཐུགས་ཐག་བཅད་ཚུགས་པ་ཅིན་དུས་ཚོད་ལས་ར་ཏེ་ང་བཅས་ཀྱིས་ལག་ལེན་འཐབ་ནི་ཟེར་ཞུ་ནི། ཚོང་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་འབདན་ཁག་ཆེ་ཤོས་ཅིག་དཔལ་འབྱོར་ལྷན་ཐབས་མ་དངུལ་འདི་དེ་གི་གཙོ་རིམ་འདི་ག་དེ་སྦེ་ཡོདཔ་ཨིན་ན། ལག་ལེན་ག་དེ་སྦེ་འཐབ་ནི་ཨིན་ན། ཏེ་རྒྱབ་སྐྱོར་ག་དང་ག་ལུ་བྱིན་དགོཔ་ཨིན་ན། ཨ་ནི་ཚུ་ཏེ་ག་ར་གྲོས་འདེབས་ལེགས་ཤོམ་སྦེ་བཟོ་དོ་ནུག། ད་ཨ་ནི་གྲོས་འདེབས་ང་བཅས་ལུ་ཕུལ་མི་དང་འཁྲིལ་ཏེ་གིས་སྦེ་ད་ང་བཅས་དཔལ་འབྱོར་ལྷན་ཐབས་མ་དངུལ་ལས་ཏེ་གྲུབ་སྟེ་བཟོ་སྟེ་ཡོད། ཏི་རུ་ཐོབ་སྟེ་ཡོད། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་སྟེ་གིས་སྦེ་ང་བཅས་དཔལ་འབྱོར་ལྷོང་ནི་འདི་གནམ་མེད་ས་མེད་བློ་སྟོབས་ཡོད་པའི་ཁར་གནམ་མེད་ས་མེད་ས་ལང་སྟེ་ཡོད་ཟེར་ཞུ་ནི། ལགས། ད་ང་ར་གིས་དྲི་བ་ཞུ་དགོ་ཏེ་རྣམ་རྟོག་འདི་ལེ་ཤ་ཆགསཔ་ཨིན་པས་ཟེར། ཨིན་རུང་མི་རྗེ་གིས་བཅུད་བསྡུ་ཞིནམ་ལས་ངེའི་དྲི་བ་ནང་མ་ཚུདཔ་ཏེ་མི་སེར་གྱིས་ཉན་དགོཔ་མི་སེར་གྱིས་མཁྱེན་དགོཔ་ལེ་ཤ་འོང་ལགས། མི་རྗེ་མཇུག་ཅིག་གོ་སྐབས་ཕུལ་གེ་ཟེར། གཞན་ག་ར་ནཱ་གི་ཏེ་དྲི་བ་ར་ལེགས་ཤོམ་སྦེ་གསུངས་གནང་ཡི། ཐེབས་ཅིག་ག་ནི་ཏེ་ཞུ་དགོཔ་མ་ཐོན་ཟེར་ཞུ་ནི། ཏེ་མ་པ་ཟླཝ་གཉིས་ཀྱི་ལྷགཔ་མ་ལང་པས། ཨ་ནི་གི་ནང་འཁོད་ནང་ལུ་ལཱ་འདི་གནམ་མེད་ས་མེད་འབད་ཚུགསཔ་ཅིག། བཅུད་འདི་དུས་ཚོད་ལས་བཏོན་མི་ཚུགས་པས། ཨིན་རུང་ལཱ་འདི་གནམ་མེད་ས་མེད་འབད་ཚུགསཔ་ཅིག། ཏེ་ལཱ་གནམ་མེད་ས་མེད་འབད་ཚུགས་མི་འདི་ཞི་གཡོགཔ་ཚུ་གིས་གནམ་མེད་ས་མེད་རྒྱབ་སྐྱོར་འབདཝ་མས། ཁོང་ཡང་ལཱ་འབདཝ་མས། འཚེར་བ་མིན་འདུག་ར། ཉམས་མ་འཚེར་བར་ལཱ་འབདཝ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁོང་ག་ར་ལུ་ངེ་གི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི། ཨ་ནི་བཟུམ་སྦེ་སྒེར་པ་ཚུ་དང་གཅིག་ཁར་ཁ་སླབ་རུང་འདྲ། དར་དཀར་གསུམ་གྱི་དམག་མི་ཚུ་དང་གཅིག་ཁར་ཁ་སླབ་རུང་འདྲ། ས་གནས་གཞུང་ཚུ་དང་གཅིག་ཁར་གནམ་མེད་ས་མེད་འབྲེལ་བ་འདི་ཐད་ཀར་དུ་འབད་མ་ཚུགས། དེ་འབདཝ་ད་བརྒྱུད་འཕྲིན་གྱི་ཐོག་ལས་སྦེ་བསྟུན་གྲོས་འབད་འབདཝ་ད་ལུ་གནམ་མེད་ས་མེད་རྒྱབ་སྐྱོར་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་འདས་པའི་གི་ཟླཝ་གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནེ་སྦེ་ལཱ་འབད་ཚུགས་མི་འདི་ནཱ་བུ་གིས་རྒྱབ་སྐྱོར་འབདཝ་ལས་བརྟེན་ཏེ་ཨིན། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་ཕར་ད་ཚུར་འབད་དེ་ར་འབད་ཟེར་ཅི་རུང་དེ་བ་ལྷག་སྦེ་ཏེ་ལཱ་འབད་ནི་གི་ཕྱག་ཞུ་ནི་གི་སེམས་ཤུགས་ཐོབ་སྟེ་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ང་ར་མར་རྒྱ་གར་ལུ་འགྱོ་འབདཝ་ད་ལུ་གྲུབ་འབྲས་གནམ་མེད་ས་མེད་ལེགས་ཤོམ་ཐོན་ཡི། དེ་གིས་མ་ཚད་རྒྱ་གར་གྱི་བློན་ཆེན་ཁོ་ར་ནཱ་བྱོན་འབདཝ་ད་ལུ་ཏེ་དེ་ཡང་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ཨ་ནི་གྲུབ་འབྲས་ལེགས་ཤོམ་ཐོན་དགོ་མི་འདི་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཁོ་ར་གིས་ར་གཟིགས་གནང་སྟེ་གིས་སྦེ་ཕྱག་ཕྱིད་བརྩམས་གནང་སྟེ་གིས་སྦེ་བཀའ་སློབ་དང་ལམ་སྟོན་གནངམ་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཐོནམ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཏེ་རྒྱ་གར་གྱི་བློན་ཆེན་ཏེ་བློན་ཆེན་མོ་དི་ནཱ་བྱོན་འབདཝ་ད་ལུ་ང་བཅས་ར་གིས་ཏེ་འདི་བཅའ་སྒྲིག་རྐྱབ་ནི་གི་དོན་ལུ་ད་ཞི་གཡོགཔ་ཚུ་དམག་མི་ཚུ་བདེ་སྲུངཔ་སློབ་དཔོན་སློབ་ཕྲུག་དམངས་གཙོ་སྡེབ་གཅིག་གིས་གནམ་མེད་ས་མེད་ལཱ་འབད་ཡི། ག་ར་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ང་བཅས་ར་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཨ་ནེ་སྦེ་ཏེ་ཕྱག་ལཱ་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་ཡང་གཞན་དང་མ་འདྲ་བའི་གི་གྲུབ་འབྲས་ཐོན་ཡི་ཟེར་ཞུ་ནི། ཏེ་དཀའཝ་སྤྱད་ཡི། དཀའཝ་སྤྱད་རུང་ཏེ་ཁོང་ག་ར་ལུ་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཏེ་ཞུ་བའི་ཁར་གྲུབ་འབྲས་འདི་ ཨ་ནེ་སྦེ་ཐོནམ་ད་འབདན་བཏུབ་ར་བཏུབ་པས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས་མི་རྗེ། ད་རེས་གཞུང་དོན་གྱི་ཕྱག་ལཱ་ལེ་ཤ་ཡོད་དེ་གིས་སྦེ་འབད་རུང་དུས་ཚོད་བཏོན་གོ་སྐབས་གནང་བ་གིས་མ་ཚད་གནས་ཚུལ་བཟངམ་ལེ་ཤ་ཅིག་ནཱ་ལས་མར་གསུངས་གནང་མི་འབད་བཀའ་དྲིན་ཆེ་ཟེར། ད་རེས་སྤྱི་ཚོགས་བཞི་པའི་གི་གཞུང་གི་གནས་ཡུན་གྱི་སྐབས་ལུ་མི་རྗེ་ཁྱོད་ར་གི་དབུ་ཁྲིད་བཟང་པོའི་གི་འོག་ལུ་ག་ཅི་ར་འབད་རུང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ལགས། ག་དེམ་ཅིག་སྦེ་ཐང་ཐད་རེ་ཤོར་བར་ན་ལས་སྟབས་བདེཝ་མ་བདེཝ་སྦེ་ཐོན་འབད་བ་ཅིན་དྲན་གསོ་ཕུལ་ནི་གི་གོ་སྐབས་སྦེ་ལོག་ཞུ་དགོ་ཟེར། བཀའ་དྲིན་ཆེ་ལགས་མི་རྗེ། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་དང་ཤ་མི་རྗེ་ཁོ་ར་གིས་ར་ཞལ་གྱིས་བཞེས་གནང་གནངམ་ཨིན་ལགས། གྲུབ་འབྲས་ཀྱི་སྙན་ཞུ་ཚུ་དུས་ཚོད་ཁར་ཕུལ་ནི་གི་འགན་ཁུར་འདི་མི་རྗེ་ཁོ་ར་གིས་བསྣམ་དགོ་ཟེར། དེ་ལས་བརྟེན་ཏེ་གིས་སྦེ་ད་རེས་གོ་སྐབས་ཞུ་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ RUBIMS་http://ims.rub.edu.bt གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་233654དང་ཀླད་ཀོར་233623ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30 དང་25འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་ HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་26 གི་ཉིནམ་ཆུ་ཚོད་12 ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 དང་སྐར་མ་30 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434 དང་ཐད་ཀར་ཨང་4-27 དེ་ལས་1714188 དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25 ལས་སྤྱི་ཟླ་བཞི་པའི་སྤྱི་ཚེས་5 ཚུན་ཉུང་མཐའ་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7 ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15 པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54 ཡང་ཅིན་ཨེམ་བི་150,000 གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7 ལས་ཕྱི་རུ་ཆུ་ཚོད་9 ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300 གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19 གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27 ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200 ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ རྒེད་འོག་བདག་སྐྱོང་ཡང་ན་77765361 དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu, in the headlines. Dorji Lavi comforts Dah to new རྒན་འགོཔ་ཆུང་ཤོས in Lamphu. Her Royal Highness Princess Dechen Yangzom Wangchuck graces launch of Dzongkha version of Bangabandhu's autobiography. And government vows to address discrepancies in EOL approval of civil servants. The Dorji Lavi of the Central Monastic Body comfort Dah to the newly appointed རྒན་འགོཔ་ཆུང་ཤོས and Lamphu of Zhung Trasa in Punakha Dzong today. 40-year-old Jigme from Dangchu in Wangdue Phodrang is conferred Dah as the new རྒན་འགོཔ་ཆུང་ཤོས. It refers to a teacher in the Zhung Bude, which is a unit under the Central Monastic Body. Prior to his present post, he served as the Lamphu in the Zhung Trasa. He joined monkhood at the age of 11 and completed his 3-year retreat from Chizhi Gemba in Thimphu. Similarly, 43-year-old Rinche from Tsento in Paro is appointed as the new Lamphu in the Zhung Trasa. Lamphu is the coordinator of the Zhung Tsetup, the traditional migration of the Central Monastic Body between Thimphu and Punakha. Prior to his present post, he served in the Zhung Bude as a teacher. He started monastic education at the age of 7 and completed his 3-year retreat at the Pangkar Pu Namgay Choling Drupde in Punakha. For Changa Dorji in Punakha, Karma Samten Wangda, BBS News. Her Royal Highness Princess Dechen Yangzom Wangchuck, along with Saima Wazed, WHO's Regional Director for Southeast Asia, launched the Dzongkha version of Bangabandhu Sheikh Mujibur Rahman's autobiography in Thimphu today. He is widely regarded as the father of the nation of Bangladesh. Saima Wazed is also the granddaughter of Bangabandhu. This is the first ever Bangladeshi book to be translated into Dzongkha. The translation was carried out by the Center for Bhutan and GNH Studies and the Bangladeshi Embassy in Bhutan. The book aims to strengthen cultural ties between Bhutan and Bangladesh. The government, during the Meet the Press session on Friday, said it has almost secured a fund of 17.6 million ngultrum for the renovation of Changzhipum Galem's ancestral house in Punakha. The amount will be provided by a former German diplomat. The house is reportedly on the verge of collapse. Along with it, the government has so far listed 16 unique traditional structures which require renovation. ཏེ་ད་ཕར་གྱི་ག་ལེམ་གྱི་ཁྱིམ་འདི་ཁག་ཆེ་བ་ལས་བརྟེན་ཏེ་སྦེ་ད་ཨ་ནི་གི་ས་བཀྲ་འདི་ཚུ། As Galem's house is historically important, we have almost finalized the design of the house. When we say design, it's not that we're going to build it from the base. It's renovating cracks on the walls. ཅོག་ཁུ་རྐྱབ་ཨིན་ན། ད་ཕར་ལུ་ཅོག་ཁུ་རྐྱབ་དགོཔ་ངོ་མ་ཁག་ཆེ་ཏོག་ཏོ་འདི་ར་ཏེ་ཡར་གྱི་ཁྱིམ་ཐོག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཁྱིམ་Most importantly, we need to renovate the roofing, fix the cracks, and also come up with footpath outside the house and install street lights. These are almost ready. ལས་དེ་ནང་ལུ་ཏེ་མེ་འདི་ཚུ་བཙུགས་དགོ་པའི་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཡོདཔ་ཅིག་ང་བཅས་ག་ར་གིས་གྲ་སྒྲིག་ཚུད་དེ་སྦེ་ཡོད། The government spent about 538 million ngultrum on individuals apprehended in drug-related cases last year. This was shared by the Prime Minister during the Meet the Press session on Friday. The Prime Minister said that the government is committed to implementing and enforcing a zero-tolerance policy on drug abuse. He called for collective efforts to fight drug-related cases. The Prime Minister attributed the increase in drug-related cases over the years to the heightened efforts by the police. He added that the government has discussed with the Office of the Attorney General to expedite the handling of drug-related cases in courts. སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་ལས་བརྟེན་ཏེ་གིས་སྦེ། When students use drugs, it not only harms them but also other students. This can potentially ruin lives. Therefore, the government is considering implementing drug tests for all students nationwide. So everyone, especially students, need to avoid using drugs. If teachers, parents, the community, government, police, the Pema Secretariat, hospitals and prisons all work together, we can tackle this pressing concern, which is one of His Majesty's biggest concerns. ཟེར་ང་ར་གི་ཧོང་ཏོ་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། In addition, the Prime Minister expressed concerns about potential prison overcrowding if the country does not accelerate efforts to combat drugs. ཕུད་རྡོག་ཅིག་ཡང་ཡང་ཆ་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ཏེ་བཙོན་ཁང་ If we do not exempt any individuals in drug-related cases without consideration, our prisons will be filled with drug abusers. So we have to expand and refurbish the prisons. and also provide skill development opportunities to the inmates. And it's the responsibility of the authorities concerned. གི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། Over 6,000 individuals were arrested in drug-related cases last year, with the highest numbers reported in Thimphu, Phuentsholing and Gelephu. Kinzang Lhaden, BBS News. And during the same press conference, the Prime Minister said that the government will coordinate with the RCSC to address issues faced by some civil servants in certain districts who are not being granted extraordinary leave or EOL like in other districts. The authority to approve EOL for civil servants in districts lies with the respective HR committees. However, some civil servants claim that this is not being implemented uniformly across districts, leaving some of them to resign without any option. ད་ཅོག་ར་འཐདཔ་སྦེ་མ་ཐོབ་མི་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་ If there are civil servants who are not granted EOL, please let the government know about it. We will inform the RCSC about it. However, if there are no major reasons to avail the EOL, I would like to plead with all of you to serve the country for the next 2 years. The country is facing many challenges, but we can tackle them. We are planning and gathering funds so we can really overcome the current challenges. ཏི་རུ་མཁོ་སྒྲུབ་འབད་དོ། ང་བཅས་ཀྱིས་གཅིག་ཁར་སྦེ་འབད་ར་འབད་ཚུགས་ཟེར་ཞུ་ནི། Phajo Nidup has appealed to the High Court along with 15 others implicated in connection with his cases. The Office of the Attorney General, on the other hand, has also appealed the March 15 verdict demanding heavier punishment for one of the culprits. Besides the 21-year imprisonment for 30-year-old Phajo Nidup, the special bench of the judiciary gave prison terms to another 48 individuals. Phajo Nidup has appealed against his sentences for bribery, forgery, solicitation, and tampering with documents. He is asking for compoundable imprisonments or the provision to pay thrimthi for all the charges. He argues that the money he gave to a bank employee was not bribery but was lent to the person. He is asking to review evidences regarding the conviction for forging a signature while availing a loan from the Bank of Bhutan in Phuentsholing. He claims that he has the authority to use the land as a mortgage since he purchased the land and the landowner did not file any complaint against him. Further, Phajo Nidup claims entitlement to the remaining cost of two Mahindra Blazo trucks seized by the ACC. The Office of the Attorney General appealed to the High Court, stating that the two Mahindra Blazo trucks were registered in the name of relatives of Dorji Wangchuk, who is one of the culprits, to conceal the origin of the trucks. Dorji Wangchuk, an employee of Bank of Bhutan, was sentenced to 6 years, 11 months for bribery and official misconduct. However, the OAG is now appealing that Dorji Wangchuk should also be convicted for money laundering. Dorji Wangchuk also made his appeal, stating that the amount involved was borrowed, for which he already made partial payment. Deki and Chimi Lhaden, working with the Phuentsholing Thromde, sentenced to prison terms ranging from 3 to 5 years for bribery, abuse of functions, and tampering with documents, also appealed to the court. Deki's ground of appeals was that the amount she received from Phajo Nidup was borrowed money, and the lien noting that she issued to Phajo Nidup was executed in accordance with both the court order and the bank's directives. Chimi Lhaden appealed that the alleged act does not constitute bribery, as she was unaware if Phajo deposited the money into her account. She also claimed that generating Credit Information Bureau report was not within her purview as per standard practice, and Lhaktram transfer was executed with approvals from the relevant bank and involvement of the Thromde management. Two officials of Phuentsholing Dungkhag, Sonam Rabgye and Lhamo Dema, who were sentenced to more than 2 years respectively, also appealed to the High Court. The time-bound bench ordered them to restitute 20,000 ngultrum each to the state for bribery and abuse of functions. The two officials received 40,000 each from Phajo Nidup. Sonam Rabgye appealed, stating that the amount involved was paid to him as charges for services provided at off hours. Then Lhamo Dema appealed, stating that the amount involved was given as a donation, and both the officials said the lien noting were done as per the procedure and upon production of the required documents. Meanwhile, employee of Bhutan Development Bank Limited, Tandin Dorji, who was sentenced to 2 years 5 months for bribery and abuse of functions, also appealed to the High Court. He claimed that the amount of 100,000 ngultrum was paid as an exchange for fresh notes and that he has additional evidence to prove his innocence. Two police officials, Thupten Chozang and Karma Thinley, who were given prison terms ranging between 2 to 5 years for bribery and abuse of functions, among others, have also appealed the judgment. Thupten Chozang appealed, stating that the amount involved was paid for a bike which he sold to Phajo Ngodup and that there is no question for other related offences. Karma Thinley appealed, stating that the amount involved was borrowed amount from Phajo Ngodup and the alleged act does not constitute abuse of functions. Likewise, another employee of Bank of Bhutan, Karma Yoezer, who was sentenced to 1 year and 3 months for official misconduct, appealed, claiming that he is entitled to benefit of doubt, yet it is given in favor of the state. He also claims that the charges and sentencing are irrelevant and that the violation of credit manual is not punishable under the Penal Code of Bhutan and the ACC Act. An official of the erstwhile Road Safety and Transport Authority implicated, Nado, was sentenced to more than 8 years, of which 3.5 years is a felony and the rest will be subject to trimthi. He was convicted of bribery and abuse of functions. However, Nado appealed, stating that the amount not being deducted from the total bribery amount, even after providing evidence, and the data entry into the RSTA system was done as per the documents provided by the vehicle dealers. Two employees of the Royal Insurance Corporation of Bhutan, Neten Tshering and Sonam Dargay, were sentenced to 1 year and 1.5 years respectively for abuse of functions. Neten Tshering appealed, claiming he did not commit the alleged offence, while Sonam Dargay appealed, stating that he did the insurance of the vehicles as per the valid documents and did not renew thereafter. Out of the 12 private individuals implicated, two individuals, namely Karma Tenzin and Jigme, also appealed to the High Court. Karma Tenzin stated that he should not be convicted of perjury as he signed the loan documents and what he stated before the court is true. And Jigme appealed, claiming that he processed the documents in accordance with the instruction of Phajo Ngodup as he already purchased the land. An individual named Tsege, who was convicted for perjury, appealed, asserting that what he stated before the court is true and that he was not aware of the existence of such cases. The petition period of 10 working days ended on Friday. Kinzang Lhaden, BBS News. Now, a group of students of the Gyalpozhing College of Information Technology, known as DigiOps, in collaboration with local taxi operators, launched a new ride-hailing app named Lakhor in Thimphu today. With hopes to emulate the success of popular mobility platforms like Grab or Uber, Lakhor aims to bridge the gap between taxi operators and passengers while offering convenience and efficiency. The developers said that the app functions similarly to popular platforms like Grab or Uber, where users simply input their destination, review available vehicles and prices, select their preferred option, and confirm the pickup. Drivers can see and accept ride requests. Before commencing the trip, both driver and rider can verify each other's identities and destination through an OTP. Real-time geolocation tracking, it tracks the passenger as well as the driver of their whereabouts, and we can easily track where the driver or the passenger is. And P2P payment system, we are working with the bank to integrate payment system so that there will be easy payment transactions between the passengers and the drivers. And easy ride booking, we have convenient booking solutions that you can book any taxi from the comfort of your home and or your office. However, with two ride-hailing apps being launched in the past and not gaining traction, taxi drivers had mixed reactions on the new app. Whether it's a passenger or drivers, there are people who are literate and there are those who are not. It might be difficult for them. I feel like it will be a little difficult at first for someone illiterate like me. But if people keep using the app, I'm sure they will get the hang of it and benefit everyone in the long run. ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ། When these youth come up with ideas, it is important for us to support them. Instead of criticizing their work, we have to give them useful feedback and suggestions. It would also benefit them if the government could support them financially, even if it's not a lot of money. བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར། The app developers say that they will work full time, even planning to set up a proper office to manage the app. ཨཔ་གྲེཌ་འབད་དགོ་དེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གིས། When they say they will be dedicated to improving the app and fixing issues, I feel like it is going to be better this time. ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། The app developers said that they are aware of the ride-hailing applications that were introduced in the past and that they have their own approach to make it a success. We have a dedicated expertise working on this app, la. So we have full 24/7 live support, and we will be implementing AI chatbots as well, la. So we will be helping customers 24/7 in order to aggrieve their grievances, la. The developers plan to closely monitor the app's performance during its initial phase before a full-scale launch next month. The app will be available on both iOS and Android devices from next week. Karma Samten Wangda, BBS News. A reminder of the headlines now. Dorji Lopen confers dhar to new Gyalsung Chungshog and Lampoe. Her Royal Highness Princess Dechen Yangzom Wangchuck graces launch of Dzongkha version of Bangabandhu's autobiography. And government vows to address discrepancies in EOL approval of civil servants. Now in the weather forecast from the NCHM, mostly cloudy to cloudy weather with isolated light rain is expected over the country towards evening or night hours during the next three days. Gusty wind accompanied by thunderstorms is likely over the northern, western, eastern and isolated places of central and southern parts of the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching Bhutan This Week, our weekly news magazine program with me, Sherab Dorji. These are our top stories from the past 7 days. His Majesty the King presents Order of the Druk Gyalpo to Prime Minister Modi. Their Majesties grace Bangladesh's Independence Day celebrations in Dhaka. And Prime Minister Modi announces 100 billion assistance for Bhutan's 13th Five-Year Plan. In a ceremony held at the Tendrethang on the 22nd of March, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔྱེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིནམ་ཨིན་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त की हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। Kade rinche, tashi delek. The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. His Majesty the King, Her Majesty the Gyaltsuen joined Bangladesh President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Banga Bhavan, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His late Majesty's support and friendship for Bangladesh's independence and sovereignty. For Tshering Zam in Dhaka, this is Kipchu for BBS News. During the state visit, four memoranda of understanding were signed between Bangladesh and Bhutan on Monday. Further, Bangladesh has increased the annual intake of Bhutanese students for MBBS studies. Bhutan and Bangladesh also agreed to emphasize strengthening cooperation on capacity building between the government officials of the two countries. The four memoranda of understanding signed during the visit include the establishment of a burn and plastic surgery unit in Thimphu and health cooperation, the establishment of a Bhutanese special economic zone in Kurigram in Bangladesh, and a memorandum of understanding between the Directorate of National Consumers' Right Protection of Bangladesh and the Competition and Consumer Affairs Authority of Bhutan. An agreement between Bangladesh and Bhutan on cultural cooperation was also renewed. The annual intake of Bhutanese students for admission to MBBS in public medical colleges of Bangladesh has been increased from 22 to 30. To strengthen the cooperation of capacity building of public servants of the two countries, Bangladesh offered two seats to the Bhutanese Foreign Service officers every year at the Foreign Service Academy of Bangladesh, the Diplomatic Training Institute for Capacity Building. The Foreign Service Academy also extended necessary assistance to Bhutan in setting up a diplomatic training institute in Bhutan for diplomats. Bangladesh also offered special training to three batches of 7 to 10 Bhutanese officials in the Bangladesh Agriculture Research Council annually. Showcasing its development in the tech industry, made in Bangladesh laptops and tablets were gifted for the use of Bhutanese public servants. For Tshering Zam in Dhaka, this is Sangay Chezom for BBS News. During his two-day state visit to Bhutan, Prime Minister Narendra Modi announced that the Government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next five-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। On the first day of his two-day visit to Bhutan, Prime Minister Narendra Modi and his counterpart, Prime Minister Tshering Tobgay, witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the memorandum of understanding on pairing agreement between two countries and a joint plan of action on space cooperation. Karma Samten Wangda, BBS News. Now, marking a significant milestone in healthcare partnership between Bhutan and India, Prime Minister Tshering Tobgay, together with Prime Minister Narendra Modi, inaugurated the 150-bed Gyaltsuen Jetsun Pema Wangchuck Mother and Child Hospital in the capital last Saturday. The hospital was constructed spending 1.5 billion ngultrum, which was fully funded by the Government of India. The construction of the Gyaltsuen Jetsun Pema Wangchuck Mother and Child Hospital, which was carried out in two phases, began in 2017 and was completed in March this year. The newly constructed hospital would add value to the quality of mother and child health services in the country and also decongest the National Referral Hospital. The hospital will provide high-end facilities for pediatrics, gynecology, neonatal intensive care, and pediatric intensive care, among others. Her Majesty the Gyaltsuen graced the hospital's groundbreaking ceremony in 2015. This is Sonam Yuden for BBS News. In a joint vision statement on the Bhutan-India Energy Partnership issued on Prime Minister Modi's state visit to Bhutan, the two Prime Ministers agreed that Bhutan-India Energy Partnership has the potential to benefit both countries. According to the joint vision statement, this can be achieved by enhancing energy security, strengthening the economies, generating employment, enhancing export earnings, and contributing to further development of industrial and financial capacities. The two sides also agreed that there are unprecedented opportunities to further strengthen this mutually beneficial bilateral clean energy partnership, including through the development of new energy projects and trade in electricity. According to the joint vision statement, the two prime ministers agreed to engage in the development of new energy projects in the fields of hydropower, solar, and green hydrogen, including through the participation of Indian entities as strategic partners. Among other discussions, the two prime ministers also agreed that the government of India will facilitate necessary access to financing from financial institutions in India, as well as the market for power sale for new and upcoming hydropower projects in Bhutan. In addition, the two sides agreed that power exchange between the two countries shall continue to play an important role in ensuring energy security in the region. In this regard, market access to Bhutanese power producers will be facilitated following applicable domestic regulations and procedures through mutually agreed arrangements and delivery points. The joint vision statement also highlights that, given the evolving energy markets, the two sides will hold regular consultations to enable investments in energy projects of Bhutan and to ensure seamless cross-border trade in electricity. Besides agreeing to work towards greater sub-regional energy cooperation for increased interlinkages between the economies, the two sides also agreed to strengthen energy cooperation in the field of energy efficiency and energy conservation through capacity development, information exchange on policies and technologies, and research and development on energy efficient technologies. Both prime ministers agreed to expedite the movement on projects and initiatives based on the joint vision statement for mutual benefit. According to the joint vision statement, building on the success of the 720 megawatts Mangdechhu hydroelectric project, the two leaders look forward to commissioning the 1020 megawatts Punatsangchhu 2 hydroelectric project this year. In addition, both sides have welcomed the positive expert-level discussions on a technically sound and cost-effective way forward for the 1200 megawatts Punatsangchhu 1 hydroelectric project. This is Deki Lhazom for BBS News. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by the Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzur Phuntsho from Yelchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, the Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Congratulations to Eden Lucky Tshomo and all the other participants. Whether it is people residing in the capital or farmers in a rural village, most Bhutanese are facing unreliable television cable connection. While people in remote pockets of the country complain about inadequate cable services, city dwellers see frequent signal interruptions and disruptions. These issues have left people dissatisfied and deprived of news and entertainment. From missing important events like the Indian Prime Minister Narendra Modi's visit to remaining cut off from happenings around the world, residents in various districts have been grappling with unreliable cable television services. ཀེ་བཱལ་མེད་པར་ང་བཅས་ཊི་བི་ལའིན་མེད་པར་ཊུ་ཡར་ཅིག་འགྱོ་ཡི་ད་ལྟོ། ཊུ་ཡར་འགྱོ་ཡི། It's been around 2 years since the cable stopped working. We have requested the service providers time and again to fix the issue, but they did not come once till date. There have been rumors that we are not paying on time, but it's not true. ང་བཅས་ཀྱིས་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་ཨིན་ལགས། ད་ཟེར་ཟེར། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་། The cable connection was very bad, and when we called the service providers, they would not pick up. After some time, they did not even come to collect the fees. We are not able to watch the news. It has been around a year since we have been facing such problems. Recently, with the installation of set-top box, we have been getting a better connection. བཙུགས་སྦེ་ཏེ་ད་ནཱ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། In the capital, although every household has cable connection, it is often the poor signal quality and frequent outages that people are frustrated with. People say it is not fair when they have to pay 300 ngultrum every month for poor services. ཊི་བི་གི་བཟུམ་ཅིག་འབད་བ་ཅིན་ཏེ་སྐབས་ཏེ་ཨ་ནི་སིག་ནཱལ་འདི་ཚུ་ཅིག་མེད། The signal is poor, the pictures are not very clear, and it does not work sometimes. They cut the money from our account before the month ends. It is hard to understand. ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། The cable operators in the country are members of Netcom Bhutan Limited. Netcom Bhutan is a multi-service operator licensed by Bhutan Infocomm and Media Authority to provide digital cable TV signals to the local cable operators. According to Netcom Bhutan, the local cable operators are unable to provide the services in rural areas primarily due to scattered settlements which incur high costs. Due to weather conditions, especially in the south, southern Bhutan, we have issues during summer season. There are a lot of fiber breakages and then a lot of, I mean, cut off of our fiber. We have prioritized that, and then now I guess it has been very minimum over the years. He says cable rates in the country have remained at 300 ngultrum for decades. He says the amount collected from the customers is not enough to meet the expenses such as paying taxes, renewal charges, and pole sharing charges, among others. He also says Netcom Bhutan does not have all dielectric self-supporting or ADSS optical fiber cables, which compromises service quality. We are trying to reach out with regard to ADSS fiber to the government. Recently, we have upgraded our servers also. If we name them also, cache and SMS server. So we have brought two servers from India just recently, and we have completed the data migrations also. There are about 100 cable operators across the country. According to Information, Communication and Media Act of Bhutan 2018, Bhutan Infocomm and Media Authority, BICMA, shall regulate ICT and media facilities and services, which includes broadcasting distribution such as cable television. As per the BICMA's quarterly report on cable television service, from October to December last year, the authority received 27 complaints, which mostly comprises of line issues. However, BICMA refused to comment. For Tsheyang Tsogyal, this is Samten Dolkar, BBS News. Well, that's all we have in this week's edition of the Bhutan This Week. Until next time, this is Sherab Dorji saying goodbye. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu, in the headlines. Dorji Lopen confers dhar to new Kenkup Chunshog and Lampoe. Her Royal Highness Princess Dechen Yangzom Wangchuck graces launch of Dzongkha version of Bangabandhu's autobiography. And government vows to address discrepancies in EOL approval of civil servants. The Dorji Lopen of the Central Monastic Body conferred dhar to the newly appointed Kenkup Chunshog and Lampoe of Zhung Dratshang in Punakha Dzong today. 40-year-old Jigme from Dangchu in Wangdue Phodrang is conferred dhar as the new Kenkup Chunshog. It refers to a teacher in the Zhung Bude, which is a unit under the Central Monastic Body. Prior to his present post, he served as the Lampoe in the Zhung Dratshang. He joined monkhood at the age of 11 and completed his 3-year retreat from Chizhi Goenpa in Thimphu. Similarly, 43-year-old Rinche from Tsento in Paro is appointed as the new Lampoe in the Zhung Dratshang. Lampoe is the coordinator of the Zhung Tsetup, the traditional migration of the central monastic body between Thimphu and Punakha. Prior to his present post, he served in the Zhung Bude as a teacher. He started monastic education at the age of 7 and completed his 3-year retreat at the Pang Karpo Namgyal Choling Drupde in Punakha. For Changa Dorji in Punakha, Karma Samten Wangda, BBS News. Her Royal Highness Princess Dechen Yangzom Wangchuck, along with Saima Wazed, WHO's Regional Director for Southeast Asia, launched the Dzongkha version of Bangabandhu Sheikh Mujibur Rahman's autobiography in Thimphu today. He is widely regarded as the father of the nation of Bangladesh. Saima Wazed is also the granddaughter of Bangabandhu. This is the first ever Bangladeshi book to be translated into Dzongkha. The translation was carried out by the Center for Bhutan and GNH Studies and the Bangladeshi Embassy in Bhutan. The book aims to strengthen cultural ties between Bhutan and Bangladesh. The government, during the Meet the Press session on Friday, said it has almost secured a fund of 17.6 million ngultrum for the renovation of Changyurpung Galem's ancestral house in Punakha. The amount will be provided by a former German diplomat. The house is reportedly on the verge of collapse. Along with it, the government has so far listed 16 unique traditional structures which require renovation. ཏེ་ད་ཕར་གྱི་ག་ལེམ་གྱི་ཁྱིམ་འདི་ཁག་ཆེ་བ་ལས་བརྟེན་ཏེ་སྦེ་ད་ཨ་ནི་གི་ས་བཀྲ་འདི་ཚུ། As Galem's house is historically important, we have almost finalized the design of the house. When we say design, it's not that we're going to build it from the base. It's renovating cracks on the walls. ཅོག་ཁུ་རྐྱབ་ནི་ཨིན་ན། ད་ཕར་ལུ་ཅོག་ཁུ་རྐྱབ་དགོཔ་ངོ་མ་ཁག་ཆེ་ཏོག་ཏོ་འདི་ར་ཏེ་ཡར་གྱི་ཁྱིམ་ཐོག་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཁྱིམ་Most importantly, we need to renovate the roofing, fix the cracks, and also come up with footpath outside the house and install street lights. These are almost ready. ལས་དེ་ནང་ལུ་ཏེ་མེ་འདི་ཚུ་བཙུགས་དགོ་པས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཡོདཔ་ཅིག་ང་བཅས་ག་ར་གིས་གྲ་སྒྲིག་ཚུད་དེ་སྦེ་ཡོད། The government spent about 538 million ngultrum on individuals apprehended in drug-related cases last year. This was shared by the Prime Minister during the Meet the Press session on Friday. The Prime Minister said that the government is committed to implementing and enforcing a zero-tolerance policy on drug abuse. He called for collective efforts to fight drug-related cases. The Prime Minister attributed the increase in drug-related cases over the years to the heightened efforts by the police. He added that the government has discussed with the Office of the Attorney General to expedite the handling of drug-related cases in courts. སློབ་ཕྲུག་རེ་རེ་གཉིས་གཉིས་ཀྱིས་སྨྱོ་རྫས་ལག་ལེན་འཐབ་ལས་བརྟེན་ཏེ་གིས་སྦེ། When students use drugs, it not only harms them but also other students. This can potentially ruin lives. Therefore, the government is considering implementing drug tests for all students nationwide. So everyone, especially students, need to avoid using drugs. If teachers, parents, the community, government, police, the Pema Secretariat, hospitals and prisons all work together, we can tackle this pressing concern, which is one of His Majesty's biggest concerns. ཟེར་ང་ར་གི་ཧོངས་ལས་ཏེ་གསོལ་འདེབས་ཞུ་ནི་ཟེར་ཞུ་ནི། In addition, the Prime Minister expressed concerns about potential prison overcrowding if the country does not accelerate efforts to combat drugs. ཕུད་རྡོག་ཅིག་ཡང་ཡངས་ཆག་མ་བཏང་པར་ང་བཅས་ཀྱིས་ཏེ་གདོང་ལེན་འབད་བ་ཅིན་ If we do not exempt any individuals in drug-related cases without consideration, our prisons will be filled with drug abusers. So we have to expand and refurbish the prisons and also provide skill development opportunities to the inmates. And it's the responsibility of the authorities concerned. གི་གོ་སྐབས་སྦྱང་བ་འབད་ནི་གི་གོ་སྐབས་ཡང་བྱིན་དགོ་པས་ཟེར་ཞུ་ནི། Over 6,000 individuals were arrested in drug-related cases last year, with the highest numbers reported in Thimphu, Phuentsholing and Gelephu. Kinzang Lhaden, BBS News. And during the same press conference, the Prime Minister said that the government will coordinate with the RCSC to address issues faced by some civil servants in certain districts who are not being granted extraordinary leave or EOL like in other districts. The authority to approve EOL for civil servants in districts lies with the respective HR committees. However, some civil servants claim that this is not being implemented uniformly across districts, leaving some of them to resign without any option. ད་ཅོག་ར་འཐདཔ་སྦེ་མ་ཐོབ་མི་ཡོད་པ་ཅིན་ང་བཅས་ལུ་གསུང་བཀའ་དྲིན་བསྐྱང་གནང་། ང་བཅས་ཀྱིས་ If there are civil servants who are not granted EOL, please let the government know about it. We will inform the RCSC about it. However, if there are no major reasons to avail the EOL, I would like to plead with all of you to serve the country for the next 2 years. The country is facing many challenges, but we can tackle them. We are planning and gathering funds so we can really overcome the current challenges. ཏི་རུ་མཁོ་སྒྲུབ་འབད་དོ། ང་བཅས་ཀྱིས་གཅིག་ཁར་སྦེ་འབད་ར་འབད་ཚུགས་ཟེར་ཞུ་ནི། Phajo Nidup has appealed to the High Court along with 15 others implicated in connection with his cases. The Office of the Attorney General, on the other hand, has also appealed the March 15 verdict demanding heavier punishment for one of the culprits. Besides the 21-year imprisonment for 30-year-old Phajo Nidup, the special bench of the judiciary gave prison terms to another 48 individuals. Phajo Nidup has appealed against his sentences for bribery, forgery, solicitation, and tampering with documents. He is asking for compoundable imprisonments or the provision to pay trimthi for all the charges. He argues that the money he gave to a bank employee was not bribery but was lent to the person. He is asking to review evidences regarding the conviction for forging a signature while availing a loan from the Bank of Bhutan in Phuentsholing. He claims that he has the authority to use the land as a mortgage since he purchased the land and the landowner did not file any complaint against him. Further, Phajo Nidup claims entitlement to the remaining cost of two Mahindra Blazo trucks seized by the ACC. The Office of the Attorney General appealed to the High Court, stating that the two Mahindra Blazo trucks were registered in the name of relatives of Dorji Wangchuk, who is one of the culprits, to conceal the origin of the trucks. Dorji Wangchuk, an employee of Bank of Bhutan, was sentenced to 6 years 11 months for bribery and official misconduct. However, the OAG is now appealing that Dorji Wangchuk should also be convicted for money laundering. Dorji Wangchuk also made his appeal, stating that the amount involved was borrowed, for which he already made partial payment. Deki and Chimi Lhaden, working with the Phuentsholing Thromde, sentenced to prison terms ranging from 3 to 5 years for bribery, abuse of functions, and tampering with documents, also appealed to the court. Deki's ground of appeals was that the amount she received from Phajo Nidup was borrowed money, and the lien noting that she issued to Phajo Nidup was executed in accordance with both the court order and the bank's directives. Chimi Lhaden appealed that the alleged act does not constitute bribery, as she was unaware if Phajo deposited the money into her account. She also claimed that generating Credit Information Bureau report was not within her purview as per standard practice, and Lhaktram transfer was executed with approvals from the relevant bank and involvement of the Thromde management. Two officials of Phuentsholing Dungkhag, Sonam Rabgye and Lhamo Dema, who were sentenced to more than 2 years respectively, also appealed to the High Court. The time-bound bench ordered them to restitute 20,000 ngultrum each to the state for bribery and abuse of functions. The two officials received 40,000 each from Phajo Nidup. Sonam Rabgye appealed, stating that the amount involved was paid to him as charges for services provided at off hours. Then Lhamo Dema appealed, stating that the amount involved was given as a donation, and both the officials said the lien noting were done as per the procedure and upon production of the required documents. Meanwhile, employee of Bhutan Development Bank Limited, Tandin Dorji, who was sentenced to 2 years 5 months for bribery and abuse of functions, also appealed to the High Court. He claimed that the amount of 100,000 ngultrum was paid as an exchange for fresh notes and that he has additional evidence to prove his innocence. Two police officials, Thupten Chozang and Karma Thinley, who were given prison terms ranging between 2 to 5 years for bribery and abuse of functions, among others, have also appealed the judgment. Thupten Chozang appealed, stating that the amount involved was paid for a bike which he sold to Phajo Nidup and that there is no question for other related offences. Karma Thinley appealed, stating that the amount involved was borrowed amount from Phajo Nidup and the alleged act does not constitute abuse of functions. Likewise, another employee of Bank of Bhutan, Karma Yoezer, who was sentenced to 1 year and 3 months for official misconduct, appealed, claiming that he is entitled to benefit of doubt, yet it is given in favor of the state. He also claims that the charges and sentencing are irrelevant and that the violation of credit manual is not punishable under the Penal Code of Bhutan and the ACC Act. An official of the erstwhile Road Safety and Transport Authority implicated, Nado, was sentenced to more than 8 years, of which 3.5 years is a felony and the rest will be subject to trimthi. He was convicted of bribery and abuse of functions. However, Nado appealed, stating that the amount not being deducted from the total bribery amount, even after providing evidence and the data entry into the RSTA system, was done as per the documents provided by the vehicle dealers. Two employees of the Royal Insurance Corporation of Bhutan, Neten Tshering and Sonam Dargye, were sentenced to 1 year and 1.5 years respectively for abuse of functions. Neten Tshering appealed, claiming he did not commit the alleged offence, while Sonam Dargye appealed, stating that he did the insurance of the vehicles as per the valid documents and did not renew thereafter. Out of the 12 private individuals implicated, two individuals, namely Karma Tenzin and Jigme, also appealed to the High Court. Karma Tenzin stated that he should not be convicted of perjury as he signed the loan documents and what he stated before the court is true. And Jigme appealed, claiming that he processed the documents in accordance with the instruction of Phajo Nidup as he already purchased the land. An individual named Tsege, who was convicted for perjury, appealed, asserting that what he stated before the court is true and that he was not aware of the existence of such cases. The petition period of 10 working days ended on Friday. Kinzang Lhaden, BBS News. Now, a group of students of the Gyalpozhing College of Information Technology, known as DigiOps, in collaboration with local taxi operators, launched a new ride-hailing app named Lakhor in Thimphu today. With hopes to emulate the success of popular mobility platforms like Grab or Uber, Lakhor aims to bridge the gap between taxi operators and passengers while offering convenience and efficiency. The developers said that the app functions similarly to popular platforms like Grab or Uber, where users simply input their destination, review available vehicles and prices, select their preferred option, and confirm the pickup. Drivers can see and accept ride requests. Before commencing the trip, both driver and rider can verify each other's identities and destination through an OTP. Real-time geolocation tracking, it tracks the passenger as well as the driver of their whereabouts, and we can easily track where the driver or the passenger is, la. And P2P payment system, we are working with the bank to integrate payment system so that there will be easy payment transactions between the passengers and the drivers, la. And easy ride booking, we have convenient booking solutions that you can book any taxi from the comfort of your home and or your office, la. However, with two ride-hailing apps being launched in the past and not gaining traction, taxi drivers had mixed reactions on the new app. Whether it's a passenger or drivers, there are people who are literate and there are those who are not. It might be difficult for them. དཔེ་རང་ལུ་བཟུམ་ཅིག་ཆ་བཞག་པ་ཅིན་འདི་དཔེ་ཆ། I feel like it will be a little difficult at first for someone illiterate like me. But if people keep using the app, I'm sure they will get the hang of it and benefit everyone in the long run. ད་ན་གཞོན་ཚུ་གིས་ཨ་ནི་བཟུམ་ཅིག་བཟོ་འོང་། When these youth come up with ideas, it is important for us to support them. Instead of criticizing their work, we have to give them useful feedback and suggestions. It would also benefit them if the government could support them financially, even if it's not a lot of money. བཀའ་དྲིན་ཆེ་ནི་མས་ཟེར་ལགས། ང་བཅས་མི་སེར་ཁ་ཐུག་ལས། སློབ་ཕྲུག་སྡེ་ཚན་ཅིག་གིས་འབད་ཞིན་ན་ཏེ་ཁོང་ཏེ་གླ་འཁོར་འདི་གི་ཨེཔསི་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཡུན་རིངམོ་སྦེ་ར། The app developers say that they will work full time, even planning to set up a proper office to manage the app. ཨཔ་གྲེཌ་འབད་དགོ་དེ་ཡོད་དེ་འབད་རུང་ཡང་ག་ར་ཏེ་ཁོང་ར་གི་ཊིམ་སྦེ་ར་ཏེ་ཁོང་གིས། When they say they will be dedicated to improving the app and fixing issues, I feel like it is going to be better this time. ཏེ་ཧེང་སྐལ་ར་འདི་གིས་འདི་ཕན་ཐོགས་ཅིག་འབྱུང་མེན་ན་ཟེར། The app developers said that they are aware of the ride-hailing applications that were introduced in the past and that they have their own approach to make it a success. We have a dedicated expertise working on this app, la. So we have full 24/7 live support, and we will be implementing AI chatbots as well, la. So we will be helping customers 24/7 in order to aggrieve their grievances, la. The developers plan to closely monitor the app's performance during its initial phase before a full-scale launch next month. The app will be available on both iOS and Android devices from next week. Karma Samten Wangda, BBS News. A reminder of the headlines now. Dorji Lopen confers dhad to new Kenkup Chuncho and Lampe. Her Royal Highness Princess Dechen Yangzom Wangchuck graces launch of Dzongkha version of Bangabandhu's autobiography. And government vows to address discrepancies in EOL approval of civil servants. Now, in the weather forecast from the NCHM, mostly cloudy to cloudy weather with isolated light rain is expected over the country towards evening or night hours during the next 3 days. Gusty wind accompanied by thunderstorms is likely over the northern, western, eastern and isolated places of central and southern parts of the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching Bhutan This Week, our weekly news magazine program with me, Sherab Dorji. These are our top stories from the past 7 days. His Majesty the King presents Order of the Druk Gyalpo to Prime Minister Modi. Their Majesties grace Bangladesh's Independence Day celebrations in Dhaka. And Prime Minister Modi announces 100 billion assistance for Bhutan's 13th five-year plan. In a ceremony held at the Tendrethang on the 22nd of March, His Majesty the King presented the Order of the Druk Gyalpo, Bhutan's highest civilian award, to Prime Minister Narendra Modi of India. Presenting the medal, which was conferred to Prime Minister of India on National Day in 2021, His Majesty the King said that Prime Minister Modi is an exceptional leader and a true friend of Bhutan. ད་འབྲུག་ལུ་ཁག་ཆེ་ཤོས་འདི་ནམ་ར་འབད་རུང་དུས་གཏན་འཇགས་ར་ཁྱིམ་ཚང་རྒྱལ་ཁབ་ཚུ་ཨིན་ལགས། དེ་ནང་འདི་གཉིས་ལས་ཨིན་ཌི་ཡ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ར་ཁག་ཆེ། དེ་དཔེ་སྟོན་གྱི་མཐུན་ལམ། ངལ་རངས་ཀྱི་མཐུན་ལམ། ཁྱད་དུ་འཕགས་པའི་གི་མཐུན་ལམ། བློ་གཏད་ཚུགས་པའི་གི་གཞན་དང་མ་འདྲཝ་གི་མཐུན་ལམ་ཅིག་ཨིན་ལགས། ཏེ་ང་ར་གིས་ཨ་ནེ་སྦེ་བལྟཝ་ད་ཁྱད་དུ་འཕགས་པའི་གི་དབུ་ཁྲིད་བཟངམ་ཅིག་པྲའིམ་མི་ནིསི་ཊར་མོ་དི་ཨིན་པས་ཟེར་སླབ་མི་ར་འདི་ཨིན་ལགས། བསམ་པ་སེམས་བསྐྱེད་རོགས་རྒྱལ་ཁབ་ལུ་ཤ་ཚ་མི་གི་དབུ་ཁྲིད་ཅིག་ཨིན་པས། ལྕོགས་གྲུབ་འདི་འདུག་ར་འདུག། སྲིད་བྱུས་བརྩམ་ནི་ནང་གནམ་མེད་ས་མེད་མཁས་དྲགས་མས། དབང་ཚད་ཡོད། དབང་ཚད་ཡོད་དགོ་མི་འདི་རོགས་ཁོ་ར་གི་མི་སེར་གྱིས་ཁོ་ལུ་ཡིད་འཇོག་དང་རྒྱབ་སྐྱོར་ཕུལཝ་མས་ལགས། ད་རིས་ང་བཅས་ར་ག་ར་ནཱ་འཛོམས་དགོ་མི་འདི་དང་པ་རྒྱ་གར་གཞུང་གཉིས་པ་ཁྱིམ་ཚང་རྒྱལ་ཁབ་ཀྱི་མི་སེར་ཏེ་མཇུག་ར་རོགས་བློན་ཆེན་མོ་དི་ཁོ་ར་གི་ཁ་ཐུག་ལས་ང་བཅས་འབྲུག་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་བྱིན་ནི་འདི་གིས་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་གྱི་ཚུལ་ཅིག་སྦེ་ཏེ་འབྲུག་གི་རྟགས་མ་སྦོམ་ཤོས་འདི་ཏེ་ཁོ་ལུ་བྱིན་མི་ཨིན་ལགས། Prime Minister Modi, accepting the award, said that it is a unique honor to be recognized in such a manner by another nation and shows that Bhutan-India relations are destined to flourish. मैं इस अवसर पर सभी भारतवासियों की ओर से His Majesty the Fourth King का विशेष आभार व्यक्त करता हूं। मुझे विश्वास है कि आने वाले समय में आपके सहयोग और मार्गदर्शन से हम नई ऊंचाइयों को छुएंगे। मैं his majesty का भी, उन्होंने अपने भाषण में जिस प्रकार से अपनी भावनाएं व्यक्त की हैं, मुझे जो सम्मान और गरिमा दी है, आपने सेनेटर्स में भी अवार्ड के साथ आपने एक एक शब्द जो लिखा है, मैं नहीं जानता हूं कि मेरी योग्यता कितनी है, लेकिन आपने जो कुछ भी लिखा है, आपने जो कुछ भी कहा है, हो सकता है उन मुद्दों को लेकर के, उन भावनाओं को लेकर के मैं अपने जीवन को भी ढालूं, अपने कार्यों को भी आगे बढ़ाऊं, ताकि आपकी जो मनोकामना है, आपने जो भाव व्यक्त किए हैं, उसको मैं भविष्य में साकार करके भारत भूटान को, इन संबंधों को नई ऊंचाई पर ले जाने में निमित्त बन सकूं। इसी भाव के साथ एक बार फिर आपके इस प्यार और सम्मान के लिए मैं बहुत बहुत आभारी हूं। Kha་trin che, tashi delek. The ceremony to present the Order of Druk Gyalpo was graced by His Majesty the Fourth Druk Gyalpo, Her Majesty the Gyaltsuen and royal family members. The Prime Minister, senior officials and guests, which included thousands of students, took part in the event. An entertainment program showcasing Bhutan's cultural heritage, along with special performances in Hindi and Gujarati in honor of the Indian Prime Minister, was presented at the event. This is Kipchu for BBS News. His Majesty the King, Her Majesty the Gyaltsuen joined Bangladesh President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Banga Bhavan, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His late Majesty's support and friendship for Bangladesh's independence and sovereignty. For Tsinzam in Dhaka, this is Kipchu for BBS News. During the state visit, four memoranda of understanding were signed between Bangladesh and Bhutan on Monday. Further, Bangladesh has increased the annual intake of Bhutanese students for MBBS studies. Bhutan and Bangladesh also agreed to emphasize strengthening cooperation on capacity building between the government officials of the two countries. The four memoranda of understanding signed during the visit include the establishment of a burn and plastic surgery unit in Thimphu and health cooperation, the establishment of a Bhutanese special economic zone in Kurigram in Bangladesh, and a memorandum of understanding between the Directorate of National Consumers' Right Protection of Bangladesh and the Competition and Consumer Affairs Authority of Bhutan. An agreement between Bangladesh and Bhutan on cultural cooperation was also renewed. The annual intake of Bhutanese students for admission to MBBS in public medical colleges of Bangladesh has been increased from 22 to 30. To strengthen the cooperation of capacity building of public servants of the two countries, Bangladesh offered two seats to the Bhutanese Foreign Service officers every year at the Foreign Service Academy of Bangladesh, the Diplomatic Training Institute for Capacity Building. The Foreign Service Academy also extended necessary assistance to Bhutan in setting up a diplomatic training institute in Bhutan for diplomats. Bangladesh also offered special training to three batches of 7 to 10 Bhutanese officials in the Bangladesh Agriculture Research Council annually. Showcasing its development in the tech industry, made in Bangladesh laptops and tablets were gifted for the use of Bhutanese public servants. For Tshering Zam in Dhaka, this is Sangay Chezom for BBS News. During his two-day state visit to Bhutan, Prime Minister Narendra Modi announced that the government of India will provide 100 billion rupees for Bhutan's 13th five-year plan. He also emphasized India's commitment to support Bhutan's vision of becoming a high-income country by 2034. He said Bhutan and India will strengthen collaboration in connectivity through air, water and railway, and also in infrastructure and energy sectors. हमेशा की तरह भूटान सरकार की 13वीं पंचवर्षीय योजना के लिए भी हमारा पूरा सहयोग और समर्थन रहेगा। As always, we will fully support the 13th five-year plan of the Bhutanese government. I want to announce to the brothers and sisters of Bhutan that for the next five-year plan, the government of India will provide 100 billion. My friends, our relationship is not only B2B but also P2P. B2B means Bharat to Bhutan, and P2P as in the connection between people to people of India and Bhutan. It is not only land and water we are collaborating on, but Bhutan is also a partner in space. अब स्पेस में भी भारत का पार्टनर है। On the first day of his two-day visit to Bhutan, Prime Minister Narendra Modi and his counterpart, Prime Minister Tshering Tobgay, witnessed the exchange of a series of memoranda of understanding. The two foreign secretaries of India and Bhutan exchanged MOUs, which are for establishing railway links, cooperation in sports and youth, agriculture and livestock, among others. One of the memoranda of understanding was on the establishment of railway links between Bhutan and India. Additionally, an MOU between the two countries on cooperation in sports and youth was also exchanged. In the fields of agriculture, livestock and allied sectors, the two countries exchanged a memorandum of understanding on technical cooperation. The other memoranda of understanding include cooperation in the field of energy efficiency and energy conservation measures, and general supply of petroleum, oil, lubricants and related products from India to Bhutan. In the field of food and drug regulation, the two countries exchanged the agreement of recognition of official control exercised by the Bhutan Food and Drug Authority by the Food Safety and Standards Authority of India, and a memorandum of understanding on cooperation concerning sharing reference standard, pharmacopoeia, vigilance and testing of medical products. The other include the memorandum of understanding on peering agreement between two countries and a joint plan of action on space cooperation. Karma Samten Wangda, BBS News. Now, marking a significant milestone in healthcare partnership between Bhutan and India, Prime Minister Tshering Tobgay, together with Prime Minister Narendra Modi, inaugurated the 150-bed Gyaltsuen Jetsun Pema Wangchuck Mother and Child Hospital in the capital last Saturday. The hospital was constructed spending 1.5 billion ngultrum, which was fully funded by the Government of India. The construction of the Gyaltsuen Jetsun Pema Wangchuck Mother and Child Hospital, which was carried out in two phases, began in 2017 and was completed in March this year. The newly constructed hospital would add value to the quality of mother and child health services in the country and also decongest the National Referral Hospital. The hospital will provide high-end facilities for pediatrics, gynecology, neonatal intensive care, and pediatric intensive care, among others. Her Majesty the Gyaltsuen graced the hospital's groundbreaking ceremony in 2015. This is Sonam Yuden for BBS News. In a joint vision statement on the Bhutan-India Energy Partnership issued on Prime Minister Modi's state visit to Bhutan, the two prime ministers agreed that Bhutan-India Energy Partnership has the potential to benefit both countries. According to the joint vision statement, this can be achieved by enhancing energy security, strengthening the economies, generating employment, enhancing export earnings and contributing to further development of industrial and financial capacities. The two sides also agreed that there are unprecedented opportunities to further strengthen this mutually beneficial bilateral clean energy partnership, including through the development of new energy projects and trade in electricity. According to the joint vision statement, the two prime ministers agreed to engage in the development of new energy projects in the fields of hydropower, solar and green hydrogen, including through the participation of Indian entities as strategic partners. Among other discussions, the two prime ministers also agreed that the Government of India will facilitate necessary access to financing from financial institutions in India, as well as the market for power sale for new and upcoming hydropower projects in Bhutan. In addition, the two sides agreed that power exchange between the two countries shall continue to play an important role in ensuring energy security in the region. In this regard, market access to Bhutanese power producers will be facilitated following applicable domestic regulations and procedures through mutually agreed arrangements and delivery points. The joint vision statement also highlights that, given the evolving energy markets, the two sides will hold regular consultations to enable investments in energy projects of Bhutan and to ensure seamless cross-border trade in electricity. Besides agreeing to work towards greater sub-regional energy cooperation for increased interlinkages between the economies, the two sides also agreed to strengthen energy cooperation in the field of energy efficiency and energy conservation through capacity development, information exchange on policies and technologies, and research and development on energy efficient technologies. Both prime ministers agreed to expedite the movement on projects and initiatives based on the joint vision statement for mutual benefit. According to the joint vision statement, building on the success of the 720 megawatts Mangdechhu hydroelectric project, the two leaders look forward to commissioning the 1020 megawatts Punatsangchhu 2 hydroelectric project this year. In addition, both sides have welcomed the positive expert-level discussions on a technically sound and cost-effective way forward for the 1200 megawatts Punatsangchhu 1 hydroelectric project. This is Deki Lhazom for BBS News. Eden Lucky Tshomo, a student from Ugyen Academy in Punakha, emerged as the winner of the 16th Golden Youth Award 2024. She stood out among 80 participants from 20 districts. She will now receive a scholarship to pursue studies abroad. The final event of the award was attended by the Prime Minister Tshering Tobgay along with other ministers. More than 80 students selected from 20 districts gather in Thimphu to participate in the Golden Youth Award annually. The participants are assessed based on academic competencies, extracurricular activities, innovation, talent, and communication skills. Special congratulations to this year's Golden Youth Award winner, Eden Lucky Tshomo. Eden Lucky Tshomo won the Golden Youth Award this year. She said that she was overwhelmed by the final result. I did not even think that I stood a chance because I could see that every other nominees were equally competent, and I could see the atmosphere being very tense. There were different kinds of categories, and I was sure that, no, I think I'll just take back participation certificate. I did not even think about winning, but then today, after being declared as the winner, I think it's a great opportunity for me to enhance my, you know, experiences. I'm looking forward to greater opportunities in the future. Meanwhile, Pelden Dorji from Tang Central School in Bumthang, Thinley Yuzir Phuntsho from Yalchen Central School in Pema Gatshel, and Thechok Lodey from Nangkor Central School in Pema Gatshel were declared as first, second, and third runners-up respectively. Started in 2005 as a Golden Youth Award camp and formally organized in 2008, The Golden Youth Award is a platform created to inspire and motivate the youth to excel holistically and portray excellence beyond academics. This is Sonam Yuden for BBS News. Congratulations to Eden Lucky Tshomo and all the other participants. Whether it is people residing in the capital or farmers in a rural village, most Bhutanese are facing unreliable television cable connection. While people in remote pockets of the country complain about inadequate cable services, city dwellers see frequent signal interruptions and disruptions. These issues have left people dissatisfied and deprived of news and entertainment. From missing important events like the Indian Prime Minister Narendra Modi's visit to remaining cut off from happenings around the world, residents in various districts have been grappling with unreliable cable television services. ཀེ་བཱལ་མེད་པར་ང་བཅས་ཊི་ཝི་ལའིན་མེད་པར་2 ཡར་ཅིག་འགྱོ་ཡི་ད་ལྟོ། 2 ཡར་འགྱོ་ཡི། It's been around 2 years since the cable stopped working. We have requested the service providers time and again to fix the issue, but they did not come once till date. There have been rumors that we are not paying on time, but it's not true. ང་བཅས་ཀྱི་པེ་མེནཊ་འདི་ཀྲིག་ཀྲིག་སྦེ་འབད་དེ་ཡོད་ཟེར་སླབ་ནི་སྦེ་ལགས། ད་ཟེར་ཟེར། བར་སྐབས་ཅིག་ལས་ཏེ་དེ་ལས་ཁོང་གིས་བརྒྱུད་ལམ་ཡང་ལེགས་ཤོམ་མེད། ཏེ་བརྒྱུད་འཕྲིན་བཏང་རུང་ The cable connection was very bad, and when we called the service providers, they would not pick up. After some time, they did not even come to collect the fees. We are not able to watch the news. It has been around a year since we have been facing such problems. Recently, with the installation of set-top box, we have been getting a better connection. བཙུགས་སྦེ་སྦེ་ཏེ་ད་ད་ནཱ་འབད་བ་ཅིན་ཨ་ཙི་བརྒྱུད་ལམ་འདི་ཚུ་ཨ་ཙི་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། In the capital, although every household has cable connection, it is often the poor signal quality and frequent outages that people are frustrated with. People say it is not fair when they have to pay 300 ngultrum every month for poor services. ཊི་ཝི་གི་བཟུམ་ཅིག་འབད་བ་ཅིན་ཏེ་ཏེ་སྐབས་ཏེ་ཏེ་ཨ་ནི་སིག་ནཱལ་འདི་ཚུ་ཅིག་མེད། The signal is poor, the pictures are not very clear, and it does not work sometimes. They cut the money from our account before the month ends. It is hard to understand. ཏེ་ལེགས་ཤོམ་སྦེ་ཨ་ནི་སྦེ་གོ་མི་ཚུགས་པས་ཟེར་ཞུ་ནི་ཨིན་ལགས། The cable operators in the country are members of Netcom Bhutan Limited. Netcom Bhutan is a multi-service operator licensed by Bhutan Infocomm and Media Authority to provide digital cable TV signals to the local cable operators. According to Netcom Bhutan, the local cable operators are unable to provide the services in rural areas primarily due to scattered settlements which incur high costs. Due to weather conditions, especially in the south, southern Bhutan, we have issues during summer season. There are a lot of fiber breakages and then a lot of, I mean, cut off of our fiber. We have prioritized that, and then now I guess it has been very minimum over the years. He says cable rates in the country have remained at 300 ngultrum for decades. He says the amount collected from the customers is not enough to meet the expenses such as paying taxes, renewal charges, and pole sharing charges, among others. He also says Netcom Bhutan does not have all dielectric self-supporting or ADSS optical fiber cables, which compromises service quality. We are trying to reach out with regard to ADSS fiber to the government. Recently, we have upgraded our servers also. If we name them also, CAS and SMS server. So we have brought two servers from India just recently, and we have completed the data migrations also. There are about 100 cable operators across the country. According to Information, Communication and Media Act of Bhutan 2018, Bhutan Infocomm and Media Authority, BICMA, shall regulate ICT and media facilities and services, which includes broadcasting distribution such as cable television. As per the BICMA's quarterly report on cable television service, from October to December last year, the authority received 27 complaints, which mostly comprises of line issues. However, BICMA refused to comment. For Tsheyang Tsogyal, this is Samten Dolkar, BBS News. Well, that's all we have in this week's edition of the Bhutan This Week. Until next time, this is Sherab Dorji saying goodbye. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ཁ་ལུ་དཀའཝ་སྤྱད་དེ་ལཱ་འབད་དེ་ནི་